Convention Hall in Thimphu. The dialogue will be on the theme From Never Eat Alone to Leading Without Authority, A Journey of Awakening Leadership. Never Eat Alone and Leading Without Authority are among the top-selling books Keith Ferrazzi has written. Therefore, interested individuals to attend the event are invited to register online at www.rix.bt or through their Facebook page. To commemorate our National Day, celebrate the closing of our fruitful year 2023 by welcoming an exciting new year 2024, the Big Mart Hejo is hosting a massive discount from 10% up to 45% on wide range of household items. This offer has begun and will go on till the end of 2023. For further queries, please call 77778175 or 77809988. Or you can also visit our social media portals in Facebook, Instagram, TikTok at The Big Mart 2023. The Drukair Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Drukair's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. འབྲུག་རྒྱང་བསྒྲགས་ལས་འཛིན་གྱི་སྐྱིད་ཚོར་དང་འཛིན་སྐྱོང་ལྷག་པར་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལཱ་འབད་མི་རེ་རེ་བཞིན་དུ་གི་ཁ་ཐུག་ལས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་ལུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལྷ་ཡི་ཡུལ་དང་དབྱེ་བ་མེདཔ་བཟོ་གནང་མི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ནཱ་ལས་ཕར་འབད་རུང་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན། གཞན་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་ཏེ་འབད་ནི་ཟེར་ཞུ་ནི་དང་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་དཔལ་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱི་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་བྷུ་ཊཱན་རྟེན་འབྲེལ་ཚོགས་པའི་སྲིད་འཛིན་དང་འཐུས་མི་རྫོང་ཁག་དང་རྒེད་འོག་ཁག་གི་འགོ་འདྲེན་པ་དེ་ལས་སྤྱི་འོག་ཁག་གི་རྒྱབ་སྐྱོར་པ་ཡོངས་ཀྱི་ཁ་ཐུག་ལས་ང་བཅས་རའི་རྒྱལ་ཁབ་འདི་ལྷ་ཡི་ཡུལ་དང་དབྱེ་བ་ག་ནི་ཡང་མེདཔ་བཟོ་གནང་མི་ལུ་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཉིནམ་ཁྱད་པར་ཅན་འདི་ཁར་ལུ་ཚོགས་པའི་ཧོངས་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གི་ལས་སྡེ་ཚུ་གི་ཁ་ཐུག་ལས་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་མཛད་བྱ་བཟང་པོ་ཚུ་ལུ་བརྟེན་ང་བཅས་རའི་རྒྱལ་ཁབ་ཀྱི་མི་སེར་ཚུ་དགའ་སྐྱིད་ཚད་མེད་ཀྱི་དཔལ་ལུ་ལོངས་སྤྱོད་ནི་གི་གོ་སྐབས་གནང་མི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་དཔང་ལུ་བཙུགས་ཏེ་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་པོ་རིམ་བྱོན་ཚུ་གི་མངའ་ཐང་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་འདེབས་ཚུ་ཞུ་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། པདྨ་དགའ་ཚལ་རྫོང་ཁག་གི་རབ་སྡེ་དང་ཞི་གཡོགཔ་ཚོང་པའི་འཐུས་མི་དེ་ལས་སློབ་ཕྲུག་དང་མི་སེར་ག་རའི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གིས་དབུ་ཁྲིད་བཟང་པོའི་མངའ་འོག་ལུ་ང་བཅས་རའི་རྒྱལ་ཁབ་འདི་དུས་ཀྱི་འཕོ་འགྱུར་དང་བསྟུན་ཏེ་གོང་འཕེལ་མཛད་གནང་མི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུཝ་ཨིན་མས། སྤྱི་ལོ་2023སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་116པ་རྗེས་དྲན་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་སོ་ནམ་དང་སྒོ་ནོར་ལྷན་ཁག་གིས་བཀྲ་ཤིས་བདེ་ལེགས་ཞུ་ནི་དང་དཔལ་ལྡན་འབྲུག་པའི་རྒྱལ་ཁབ་འདི་དཔལ་མི་དབང་མངའ་བདག་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མངའ་འོག་ལུ་སྔར་བ་ལྷག་པའི་རྩ་བརྟན་དང་གོང་འཕེལ་འགྱོ་བཅུག་ཟེར་བའི་བཀྲ་ཤིས་སྨོན་འདེབས་ཕུལཝ་ཨིན་མས། དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་ཞུཝ་དང་འབྲེལ་ལྷན་ཁག་གིས་རྒྱལ་ཁབ་ཀྱི་སོ་ནམ་ཞིང་ལས་ཐོན་འབྲས་འདི་དུས་རྒྱུན་དུ་ཡར་དྲག་བཏང་སྟེ་རྩ་བ་གསུམ་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱི་ཞབས་ཏོག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྒྱུད་འཕྲིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་སྐུ་དྲིན་ལས་རྒྱལ་ཁབ་ནང་གི་མི་སེར་ག་ར་དགའ་སྐྱིད་དཔལ་ལུ་ལོངས་སྤྱོད་ནི་གི་གོ་སྐབས་གནང་མི་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། གཞན་ཡང་མ་འོངས་ནམ་ར་འབད་རུང་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་ཏེ་ར་སྡོད་བཅུག་ཟེར་བའི་སྨོན་འདེབས་ཕུལ་ནི་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱི་ག་འདྲ་ཞུ་ནི་ཟེར་བའི་ཁས་བླངས་ཚུ་ཕུལཝ་ཨིན་མས། The GovTech Agency, Thimphu, invites bids from eligible bidders for the annual maintenance contract of G2C services. Bids can be obtained online from GovTech's website, https://tech.gov.bt. Tender documents must be submitted within 25th of December 2023 before 3 p.m. and it will be opened on the same day at 3:30 p.m. The Bhutan Telecom Limited invites e-tender from eligible firms for the supply of BT paper, BT staff uniform, BT cartridges and toner, BT vehicle tires and tubes, and supply of BT office stationery. E-tender must be submitted online on 15th of January 2024 before 5 p.m. and it will be opened on 16th of January 2024 at 2 p.m. EMD must be submitted in hard copy to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. To commemorate our National Day, celebrate the closing of our fruitful year 2023 by welcoming an exciting new year 2024. The Big Mart Hejo is hosting a massive discount from 10% up to 45% on wide range of household items. This offer has begun and will go on till the end of 2023. For further queries, please call 77778175 or 77809988. Or you can also visit our social media portals in Facebook, Instagram, TikTok at The Big Mart 2023. The Drukair Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Druk Air's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཤོག་གུ་དང་སྒྲིག་གོ། Cartridges and toner, tyres and tube དེ་ལས་ཡིག་ཚང་ཡིག་འབྲི་མཁོ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡང་ཡོངས་འབྲེལ་ཐོག་ལུ་སྤྱི་ཟླ་དང་པའི་གི་སྤྱི་ཚེས་15ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་16ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt ཡང་ན་17930055དང་17113756གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་དང་དེ་བཟུམ་སྦེ་སྤྱི་ལོ་2023ལེགས་ཤོམ་སྦེ་ར་མཇུག་བསྡུ་སྤྱི་ལོ་2024གསར་ཚེས་དགའ་སྟོན་ལུ་ཐིམ་ཕུག་ཧེ་ཇུ་ལུ་ཡོད་པའི་བིག་མཱརཊ་གིས་ཁྱིམ་ནང་གི་མཁོ་ཆས་ཚུ་དམིགས་བསལ་གྱི་གོང་ཚད་བརྒྱ་ཆ་10ལས་45ཚུན་མར་ཕབ་སྦེ་བཙོང་ནི་ཟེར་མས། གོང་ཚད་མར་ཕབ་ཀྱི་ཞབས་ཏོག་འདི་ཡང་དུས་ཅི་ལོ་མཇུག་མ་བསྡུ་ཚུན་ཨིནམ་ད་ཁ་གསལ་གྱི་དོན་ལུ་77778175དང་778009988གི་ནང་ལུ་འབྲེལ་བ་འཐབ་གནང་ཟེར་མས། དུས་ནམ་ར་འབད་རུང་གློག་ཆས་ཀྱི་རིགས་ཨེབ་ད་གློག་མེ་མདོས་རྫ་གློག་མེ་བཀྲམ་སྤེལ་འབྱོར་ལེབ་ལ་སོགས་པ་ཚུ་མ་ཤེས་པ་ཅིན་བཅོ་ཁ་རྐྱབ་ནི་མི་འོང་། ཡ་ཨ་མ་ཨ་ལོ་ཨ་ནཱ་བཞག། མ་ངུ་ཟེར་ཤེས་རབ། ཨ་དོན་ཅིག་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་བཏངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མང་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གཟིར་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ཉལ་སྒོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགས་ཚུ་དང་གཅིག་ཁར་འབྲེལ་གཅོད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གཟིར་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅ་ཅོ་འདི་ཕངས་མི་ཕངས། Save the Children. འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཏེ་ཀུ་ཝེཊ་གི་མི་དབང་རྒྱལཔོ་གཤགས་མི་གི་ཏེ་རྗེས་དྲན་ལུ་དཀར་མེ་སྟོང་མཆོད་ཕུལ་གནང་ཡི། ཁ་ཙ་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ལས་རྒྱལ་ཡོངས་ལུ་གསུང་བཤད་གནང་མི་དེ་གིས་ཏེ་ཕྱི་རྒྱལ་ལས་ཕར་ཡོད་མི་འབྲུགཔ་ཆ་ཁྱབ་སེམས་འཁྲུལ་སྣང་ལངས་ཏེ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ཏེ་དེ་ལས་མི་དབང་སྐུ་འཁོར་ཚུ་དང་འབྲུག་ལུ་ཀུ་ཝེཊ་གི་སྐུ་ཚབ་ཏེ་དེ་བཟུམ་སྦེ་གནས་སྐབས་གཞུང་དང་དེ་ལས་གཞུང་གི་ཆེ་མཐོའི་དཔོན་ཁག་དང་ཏེ་རྒྱལ་སྤྱིའི་འགོ་དཔོན་ཚུ་གིས་ཀུ་ཝེཊ་གི་མི་དབང་རྒྱལཔོ་ཤེག་ནཱ་ཝཱཕ་ཨལ་ཨ་མེད་ཨལ་ཇཱ་བེར་ཨལ་སཱ་བཱ་མཆོག་གཤགས་མི་གི་རྗེས་དྲན་ལུ་དཀར་མེ་སྟོང་མཆོད་ཚུ་ཕུལ་གནང་ཡོདཔ་ཨིན། ཀུ་ཝེཊ་གི་མི་དབང་རྒྱལཔོ་ཤེག་ནཱ་ཝཱཕ་མཆོག་སྤྱི་ཟླ་འདི་གི་སྤྱི་ཚེས་16གི་ཚེ་གཤགས་ཡོདཔ་ཨིན་མས། ཏེ་འབྲུག་དང་ཀུ་ཝེཊ་གི་མི་དབང་སྐུ་འཁོར་ཚུ་གི་མངའ་འོག་ལུ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་ལམ་དམ་ཟབ་སྦེ་ཡོདཔ་ཨིན། འབྲུག་དང་ཀུ་ཝེཊ་གི་བར་ན་དོན་གཅོད་ཀྱི་མཐུན་ལམ་ཚུ་སྤྱི་ལོ་1983ལུ་གཞི་བཙུགས་འབད་ཡོདཔ་ད་རྒྱལ་ཁབ་གཉིས་ཀྱི་རྒྱལ་ས་ལྟེ་བ་ཚུ་ནང་ལུ་སྐུ་ཚབ་ཡིག་ཚང་ཚུ་ཡང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2011དང་2023ལུ་ཀུ་ཝེཊ་ལུ་གཟིགས་སྐོར་ཚར་གཉིས་གནང་མི་དང་འབྲུག་གི་མི་དབང་སྐུ་འཁོར་ཚུ་གིས་ཀུ་ཝེཊ་ལུ་གཟིགས་ཞིབ་གནང་ཡོད་མི་དེ་ལས་ཀུ་ཝེཊ་གི་མི་དབང་རྒྱལཔོ་ཤེག་ནཱ་སིར་སཱ་བཱ་ཨལ་ཨ་མད་ཨལ་ཇཱ་བར་ཨལ་སཱ་བཱ་གིས་སྤྱི་ལོ་2014ལུ་འབྲུག་ལུ་གཟིགས་སྐོར་གནང་མི་བརྩིས་ཏེ་མི་དབང་སྐུ་འཁོར་ཚུ་འབྲུག་ལུ་བྱོན་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དེ་ཧེང་སྐལ་ར་དམ་ཟབ་བཟོ་གནང་ཡོདཔ་ཨིན། ཏེ་སྤྱི་ལོ་2015ལས་ཚུར་འབྲུགཔ་བརྒྱ་ལས་བཅད་དེ་ཀུ་ཝེཊ་ལུ་ལཱ་འབད་དེ་སྡོད་མི་ཡོདཔ་ལས་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་ལམ་དེ་ཧེང་སྐལ་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཨོསི་ཊྲེ་ལི་ཡ་གི་རྒྱལ་ས་ཀེན་བེ་ར་ལུ་ཏེ་ནེ་ཤ་ནཱལ་ཛུ་ཨེནཌ་ཨེ་ཀུ་རི་ཡམ་ཟེར་ས་ལུ་ཏེ་སྐྱེས་ལོ་29ལང་མི་འབྲུག་པའི་ཨམ་སྲུ་ཅིག་ཤི་ཡོདཔ་སྦེ་མཐོང་ནུག། ཏེ་ཀེན་བེ་ར་ལུ་ཡོད་པའི་འབྲུག་མི་ཚོགས་པའི་ཁྲི་འཛིན་དང་འཁྲིལ་བ་ཅིན་རྐྱེན་ངན་དེ་ཀེན་བེ་ར་ལུ་ཏེ་ཉིན་མ་ཆུ་ཚོད་11དེ་ཅིག་ཁར་ལུ་བྱུང་ནུག་ཟེར་ཨིན་པས། ཏེ་ཁྲི་འཛིན་གྱིས་སླབ་མི་ནང་ཨམ་སྲུ་དེ་གུ་ལུ་གྱི་སོབ་སོབ་བཟུམ་ཅིག་འདུག་ཟེར་ཨིན་རུང་དེ་གི་སྐོར་ལས་ཏེ་ཏན་ཏན་སྦེ་ཤེས་མ་ཚུགས་ཟེར་ཨིན་པས། གནད་དོན་དེ་གི་སྐོར་ལས་ཨོསི་ཊྲེ་ལི་ཡ་གི་ཁྲིམས་སྲུང་འགག་པ་གིས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་འབྲུག་ལུ་རྐྱངམ་ཅིག་མེན་པར་འབྲུག་མི་ཕྱི་རྒྱལ་ལས་ཕར་སྡོད་མི་ཚུ་གིས་ཡང་བརྩི་སྲུང་ཞུ་ཡོདཔ་ཨིན་པས། ཏེ་འབྲུག་མི་ཧ་ལམ་ཡོད་མི་ཨོསི་ཊྲེ་ལི་ཡ་ལུ་འབད་བ་ཅིན་ཏེ་ཉིནམ་བརྩི་སྲུང་འདི་ ཁྲོམ་ཚོགས་པརཐ་ལུ་ཡོད་པའི་ཏེ་ལེང་ལི་གླིང་ག་གི་ས་གོ་ནང་ལུ་བརྩི་སྲུང་ཞུ་ནུག། རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུ་ནི་གི་དོན་ལུ་པརཐ་ཀྱི་ས་གོ་ཚུ་ནང་ལས་མི་ཚུ་གཅིག་ཁར་འཛོམས་ཏེ་འཆམ་དང་ཞབས་ཁྲ་དེ་ལས་རྩེད་རིགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནུག། དེ་གིས་སྦེ་ཉིནམ་འདི་འབྲུག་མི་ཚུ་གི་དོན་ལས་ལཱ་གཡོག་ཚུ་རྒྱབ་ཁར་བཞག་སྟེ་ཆ་རོགས་དང་བཟའ་ཚང་ཚུ་དང་གཅིག་ཁར་འཛོམས་ནི་གི་དུས་ཚོད་ཅིག་སྦེ་ཐོན་ཏེ་འདུག། ཏེ་མ་ཉིནམ་ང་བཅས་ར་འབྲུགཔ་ཅིག་ཅིག་ག་དེམ་ཅིག་ར་ཡོད་ཟེར་སླབ་རུང་ཨ་ནི་ས་གོ་ནང་ལུ་འཛོམས་ཚུགས་པ་ལཱ་ཁག་འདུག་ལགས། ག་ར་རང་རང་སོ་སོ་གི་ཕྱག་ལཱ་གིས་སྦེ་ལ་ལུ་ཅིག་དྲོ་པ་འགྱོཝ་ད་ལ་ལུ་ཅིག་ཕྱི་རུ་འགྱོ་དགོ་པས། ལ་ལུ་ཅིག་ཕྱི་རུ་འགྱོཝ་ད་ལ་ལུ་ཅིག་ཉིནམ་འགྱོ་དགོ་པས། ཨ་ནི་འབད་ནི་དེ་གིས་ཕྱད་ཚུགས་པ་ལཱ་ཁག་འདུག་ལགས། ཏེ་ད་རེས་འདི་ཏེ་ད་ང་རའི་གི་སེམས་ཁ་ལུ་ཏེ་ད་རྒྱལ་ཡོངས་དུས་ཆེན་གྱི་ཉིནམ་ཨིན་ཟེར་སླབ་པའི་སྒང་ལས་ཏེ་ཁ་ཙ་ཕྱི་རུ་ལས་ར་ཏེ་གནམ་མེད་ས་མེད་ས་ས་དི་དི་སྦེ་སྡོད་ཡི་ལགས། ཨིན་ན་པརཐ་ནང་ལུ་རྒྱལ་ཡོངས་དུས་ཆེན་འདི་ད་ཨ་ནི་གི་འབདཝ་ད་ང་གིས་ད་རེས་འབདཝ་ད་ཚར་གསུམ་བཅའ་མར་གཏོགས་པས་ཟེར་ཞུ་ནི་ལགས། ཏེ་དེ་ནང་ཐ་སྙད་ལགས་ང་ར་གིས་ནཱ་ང་བཅས་ར་ཕམ་རྒན་ཤོས་འདི་ཚུ་གིས་ཏེ་འགོ་འདྲེན་ཅིག་འཐབ་ལགས། ནཱ་ཕམ་འདི་ཚུ་ག་ར་གདོང་ཁར་བཙུགས་ཨ་ནི་འབདཝ་ད་གནམ་མེད་ས་མེད་སེམས་དགའ་ཡི། ཏེ་སྤྲོ་བ་ཆེ་ཏོག་ཏོ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་དེ་ནང་ལུ་འབྲུགཔ་ད་ག་ར་འཛོམས་ནི་ཟེར་ཞུ་ནི་མེད། དེ་འབདཝ་ད་ཧ་ལམ་བརྒྱ་ཆ་ལས་འབད་བ་ཅིན་80་90་དེ་ཅིག་ག་ར་འཛོམས་སྦེ་ཏེ་བསམ་ཚུལ་ཅིག་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་གཅིག་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན། གཉིས་པ་འདི་ང་བཅས་ཕྱི་རྒྱལ་ཁབ་ནང་སྡོད་མི་ཚུ་ས་ས་དི་དི་སྦེ་ལས་རིམ་གཞན་དང་མ་འདྲཝ་ཅིག་ར་ཏེ་བརྩི་སྲུང་ཞུ་ནི་གི་དོན་ལུ་ས་ས་དི་དི་སྦེ་སྒུག་སྟེ་ར་བཞུགས་པས་ལགས། དེ་འབདཝ་ལས་ཏེ་ད་རེས་ཏེ་ང་བཅས་ཡར་འབྲུག་ལུ་ལྷོད་པའི་གི་མངའ་བདག་རིན་པོ་ཆེ་གི་གསུང་བཤད་འདི་ཚུ་ཉན་འབདཝ་ད་ལུ་ཏེ་སེམས་ཁ་ལུ་ཡང་གནམ་མེད་ས་མེད་གཞན་དང་མ་འདྲཝ་གི་ཚོར་བ་བྱུང་། དེ་ལས་ནཱ་ཞབས་ཁྲ་གི་ལས་རིམ་དང་འདི་ཚུ་དེ་ལས་ཏེ་མི་འདི་ཚུ་འཛོམས་སྦེ་འབདཝ་ད་ང་བཅས་ར་ཡར་ལྷོད་དོ་བཟུམ་མའི་གི་སྣང་བ་ར་ཤར་ཡི་ཟེར་ཞུ་ནི་ལགས། ཏེ་ང་བཅས་འབྲུག་རྒྱལ་ཁབ་ལྷོདཔ་བཟུམ་སྦེ་གོ་ལ་འདི་ཚུ་འབད་རུང་གོ་དང་ཀི་རེ་སི་ཤུ་ངོ་ཤོམ་ཀི་ཤི་ཐ་རེ་གྱོན་ག་ར་དགའ་ཏོག་ཏོ་སྐྱིད་ཏོང་ཏོ། ཨ་ནི་འབད་ནི་འདི་ང་བཅས་དང་ཕུ་གི་མནོ་བསམ་གནམ་མེད་ས་མེད་བཏངམ་མས། ང་བཅས་དང་ཕུ་གི་ལམ་ལུགས་སྲོལ་འདི་འདི་ཉམས་ར་མ་ཉམས་པས་མས། ང་བཅས་འབྲུགཔ་འདི་ཚུ་ཨ་ནི་འབད་བ་ཅིན་འདི་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། དེ་བཟུམ་སྦེ་སྐྱེས་ལོ་70་ལང་མི་སེང་གེ་སྒྲོལམ་གྱི་དོན་ལས་དུས་སྟོན་འདི་རྒྱལ་ཡོངས་ཀྱི་རྒྱན་ཆས་ཚུ་གྱོན་ཏེ་འབྲུག་མི་ཚུ་དང་གཅིག་ཁར་འཛོམས་ཚུགས་ཏེ་ཡོདཔ་ལས་དཔའ་ཉམས་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། Happy National Day! དཔལ་ལྡན་འབྲུག་པ་རྒྱལ་ལོ། ཁ་ཙ་ག་ནི་བ་རྩ་ཆེ་བའི་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་འདི་ཁར་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ལས་རྒྱལ་ཡོངས་ལུ་གསུང་བཤད་གནང་མི་འདི་གིས་ཕྱི་རྒྱལ་ལས་ཕར་ཡོད་མི་ཏེ་འབྲུགཔ་ཆ་ཁྱབ་སེམས་འཁྲུལ་སྣང་ལངས་ཏེ་ཡོདཔ་ཨིན་པས། ཏེ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཁྲོམ་ཆགས་དགོ་པའི་ཁུངས་དང་དགོས་པ་ཚུ་གསུང་གནང་བའི་གི་སྐབས་ལུ་ཏེ་འབྲུག་མི་ཕྱི་རྒྱལ་ལུ་ཡོད་མི་ཚུ་ཡང་གཞན་དང་མ་འདྲ་བའི་གི་ཏེ་འདུ་ཤེས་ཀྱི་ཚོར་བ་བྱུང་ཡོདཔ་ཨིན་པས། ད་ད་ལྟོ་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་ར་ཁ་ཐུག་ལས་ལོགས་སུ་སྦེ་འབྲུགཔ་ཕར་ཕྱི་རྒྱལ་ཁབ་སྡོད་མི་ཚུ་ལུ་ཚིག་དེ་ཅིག་ཨིན་ཅིག་སླབ་དགོ་པས་ལགས། ནམ་ར་འབད་རུང་ཁྱེད་ག་ར་ག་ཏེ་ར་ཡོད་རུང་ངེ་གི་སེམས་ཁར་དྲན་ཏེ་སྦེ་ཡོད་ལགས། ད་རེས་ཀྱི་དགེ་ལེགས་ཕུག་གི་ལས་འགུལ་ཟེར་སྲིད་བྱུས་གསརཔ་བརྩམས་མི་དེ་ཅ་ཅི་འདི་ཁྱེད་ཀྱི་དོན་དག་ལས་སྦེ་བརྩམས་བརྩམསམ་ཨིན། ཁྱེད་སེམས་ཁར་བཞག་སྟེ་སྦེ་བརྩམས་བརྩམསམ་ཨིན། ཁྱེད་ར་ཕར་ཕྱི་རྒྱལ་ཁབ་ལྷོད་སོང་རུང་སེམས་ནང་ལུས་ནུག་ལགས། རང་གི་ཕམ་སྤུན་ཆ་དྲན་མས་ལགས། རང་གི་ཨ་ལུ་བུ་ཚུ་དྲན་མས། རང་གི་རྒྱལ་ཁབ་དྲན་མས་ལགས། གོ་སྐབས་ཐོབ་པ་ཅིན་འདི་ག་དེ་མགྱོགས་མགྱོགས་རང་གི་གཡུས་ཁར་ལོག་དགོ་མནོ་མི་ཙང་ཙང་ཨིན་ལགས། ཏེ་ག་བ་དྲག་པས་ང་གིས་ཤེས་ལགས། ཏེ་ད་རེས་ཀྱི་ཕྱག་ལཱ་གསརཔ་འགོ་བཙུགས་མི་དེ་ཁྱེད་རང་གི་རྒྱལ་ཁབ་ནང་ལོག་ཚུགསཔ་བཟོ་བའི་གི་ཐབས་ཤེས་གནས་སྐབས་སྟོནམ་ཨིན་ལགས། ཏེ་ད་ལྟོ་བར་སྐབས་ཅིག་འདི་ཁྱེད་ར་ཕར་ཕྱི་རྒྱལ་ཁབ་སྡོདཔ་ད་ནང་མ་ཤེས་མ་མཐོང་མི་དེ་ཕར་མཐོང་པས་ལགས། ཧ་གོ་ཡི་ལགས། གནས་སྐབས་གསརཔ་དང་རིག་པ་གསརཔ་ཉམས་མྱོང་དང་དེ་དང་འབྲེལ་བའི་གི་ཡོན་ཏན་ཚུ་ལེགས་ཤོམ་སྦེ་སྒྲུབ། ཤུལ་མ་ཁྱེད་ར་ནང་རྒྱལ་ཁབ་ནང་ལོག་ང་དང་གཅིག་ཁར་ལགཔ་མཐུད་དེ་སྦེ་ང་བཅས་རྒྱལ་ཁབ་སྒྲིང་སྒྲི་བཟོ་ཐབས་ཀྱི་དོན་དག་ལས་ཕྱག་འདྲ་འདྲ་སྦེ་ཞུཝ་ད་ད་རེས་ཐོབ་མི་གི་ཁྱེད་ཀྱི་ཡོན་ཏན་འདི་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ར་མཐོང་ལགས། རྒྱལ་ཡོངས་དུས་ཆེན་གྱི་རྫོང་ཁག་20་གི་མི་སེར་རྒྱང་མཐོང་ནང་ལུ་མཇལ་མི་ལ་ལུ་ཨིན་ཊར་ནེཊ་གི་ཐོག་ལས་སྦེ་ཕར་ཕྱི་རྒྱལ་ཁབ་སྡོད་མི་ག་ར་འབྲུགཔ་ཚུ་ཏེ་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་བརྩི་སྲུང་ཞུ་ནི་གི་དོན་ལུ་གཅིག་ཁར་འཛོམས་ཏེ་སྦེ་འདུག། ཁྱེད་ག་ར་ང་གི་སེམས་ཁར་དྲན་ཏེ་སྦེ་ཡོད། ཏེ་ག་ར་ལུ་བཀྲ་ཤིས་བདེ་ལེགས། ཅ་ཅི་འདི་ཁྱེད་ཀྱི་དོན་དག་ལས་སྦེ་བརྩམས་བརྩམསམ་ཨིན། གསུང་བཤད་འདི་གནང་པའི་སྐབས་འབྲུག་མི་ཕྱི་རྒྱལ་ལས་ཕར་ཡོད་མི་ཚུ་སེམས་འཁྲུལ་སྣང་ལངས་ཏེ་རང་དབང་མེད་པར་མིག་ཆུ་ཤོར་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གི་ཐུགས་ཁ་ལུ་དྲནམ་དྲནམ་ས་ར་ཡོད་ཟེར་དེ་སྦེ་གསུངམ་ད་ ཏེ་རང་གི་སེམས་ཁ་ལུ་ཚོར་སྣང་མ་འདྲཝ་ཅིག་སྦེ་ར་བྱུང་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཧེང་སྐལ་ར་ལཱ་འདི་ཚུ་ཡང་རྩ་འགེངས་སྦེ་འབད་ནི་གི་སྙིང་སྟོབས་ཅིག་དེ་སྦེ་བྱུང་མས་ཟེར་ཞུ་ནི་སྦེ་ཨིན་ལགས། དང་པ་འཛོལཝ་ད་གནམ་མེད་ས་མེད་སེམས་དགའ་ཡི་ལགས། གཉིས་པ་འཛོལཝ་ད་ཁྲི་ནང་ལངམ་སྦེ་མིག་ལས་མིག་ཆུ་ཡང་ཐོན་ཡི་ལགས། ག་ཅི་སྦེ་ཟེར་བ་ཅིན་ང་བཅས་འབྲུག་མི་ག་ཏེ་ར་འགྱོ་སྟེ་འབད་རུང་དགའ་ནི་འདི་རང་གི་རྒྱལ་ཁབ་འབྲུག་རྒྱལ་ཁབ་ར་དགའ་བས་ཟེར་ཞུ་ནི་ལགས། ལཱ་རྩ་འགེངས་འབད་སྦེ་མགྱོགས་པ་ར་ཕར་འབྲུག་རྒྱལ་ཁབ་ནང་འོང་སྦེ་རང་གི་ཞབས་མི་སེར་གཞུང་ལུ་ག་དེ་དྲག་དྲག་ཕྱག་ཞུ་ནི་གི་རེ་བ་དང་སྨོན་ལམ་སྦོམ་སྦེ་ཡོད་ཟེར་ཞུ་ནི་ལགས། ང་བཅས་མནོ་བསམ་ཐེབས་བཏང་དགོཔ་བྱུང་ཡི་ཟེར་ཞུ་ནི་ཨིན་ལགས། དེ་མ་ཚད་ད་ལྟོའི་དུས་སྐབས་ལུ་ང་བཅས་རའི་རྒྱལ་ཡོངས་དུས་ཆེན་བརྩི་སྲུང་འབད་ཐོབ་མི་འདི་ལུ་གནམ་མེད་ས་མེད་སེམས་ཁར་དཔའ་ཉམས་བྱུང་ཡི་ཟེར་ཞུ་ནི། ད་ཅི་ཁར་མི་དབང་མཆོག་གི་བཀའ་སློབ་འདི་སེམས་ཁ་ལས་མི་བརྗེད་ཟེར་ཞུ་ནི་ཨིན་ལགས། ཁ་ཙ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ནང་ལུ་ང་བཅས་ཕྱི་རྒྱལ་ཁབ་སྡོད་མི་ཚུ་གི་དོན་ལུ་བཀའ་སློབ་བཟང་པོ་གནང་མི་འདི་ལུ་ངེའི་སེམས་ཀྱི་གཏིང་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨ་ནི་བཀའ་སློབ་ཚུ་ཉན་ཞིནམ་ལས་ང་ར་ལཱ་དང་བྱ་བ་ག་ཅི་འབད་རུང་ད་རེས་བ་ལྷགཔ་སྦེ་བརྩོན་ཤུགས་བསྐྱེད་དེ་འབད་ནི་གི་སེམས་ཡོད་ལགས། མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་དོ་བཟུམ་སྦེ་རྒྱལ་ཡོངས་དུས་ཆེན་ཐེངས་116པ་འདི་དགའ་སྟོན་བརྩི་སྲུང་བ་ལྷགཔ་སྦེ་མཇུག་ཡོདཔ་ཨིན། དེ་ཡང་རྒྱལ་ཁབ་ནང་ན་ཡོད་མི་དང་ཕྱི་རྒྱལ་ལས་ཕར་ཡོད་མི་ཚུ་གི་བར་ན་ཐ་དམ་ཚིག་དང་འདུ་ཤེས་ཀྱི་ཚོར་བ་ཚུ་སེམས་ཀྱི་གཏིང་ལས་འབྱུང་ཚུགས་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཀུ་ཝེཊ་གི་ཏེ་མི་དབང་རྒྱལཔོ་གཤགས་མི་གི་རྗེས་དྲན་ལུ་དཀར་མེ་སྟོང་མཆོད་ཕུལ་གནང་ཡི། ཁ་ཙ་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ལས་ཏེ་རྒྱལ་ཡོངས་ལུ་གསུང་བཤད་གནང་མི་དེ་གིས་ཕྱི་རྒྱལ་ལས་ཕར་ཡོད་མི་འབྲུགཔ་ཆ་ཁྱབ་སེམས་འཁྲུལ་སྣང་ལངས་ཏེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་དུམ་གྲ་རེ་སྤུངས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་ཚེས་7གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཚུན་ཚོད་ལུ་ཏེ་བཟང་རུང་ཉིནམ་ལས་ཏེ་ཉིན་ནག་ངན་པ་དགུ་འཛོམས་ཡང་ཕོགཔ་ལས་བརྟེན་ཏེ་སྦེ་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཞིང་ཁར་སོན་བཏབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཏེ་དྲོ་པ་ཆུ་ཚོད་11དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དགོངསམ་མ་ཁྲེལ། ཏེ་དེ་བཟུམ་སྦེ་ཏེ་གནངས་ཚེ་རང་ཟླ་11པའི་གི་ཏེ་ཚེས་8ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ཉིནམ་ཆུ་ཚོད་1དང་སྐར་མ་12ཚུན་ཚོད་ལུ་ཏེ་བཟངམ་ལས་བརྟེན་ཏེ་སྦེ་ལྷ་ཚུ་གསོལ་ནི་དང་ཕྱྭ་འགུགས་གཡང་འགུགས་འབད་ནི་ཏེ་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་བཤད་གྲྭ་གསརཔ་འགོ་བཙུགས་ནི་དགེ་སློང་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བཏབ་ནི་ཏེ་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ལུ་དང་དྲོ་པ་ཆུ་ཚོད་8དང་སྐར་མ་49ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་གི་ཤུལ་ལུ་ཏེ་ཁ་ཙ་ག་ནི་བ་རྩ་ཆེ་བའི་གི་ཏེ་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་འདི་ཁར་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གནང་མི་གསུང་བཤད་དེ་ལོག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། མདང་ཕྱི་རུ་ང་མར་ཡིག་ཚང་ནང་ལཱ་འབད་དེ་སྦེ་སྡོད་སྡོདཔ་ཨིན། ཆུ་ཚོད་9དང་10དེ་ཅིག་ལས་བརྒལ་ང་ལཱ་མཇུག་མ་བསྡུ། ལཱ་འབད་བའི་སྐབས་ལུ་ཁོང་གིས་གནས་ཚུལ་ཕབ་སྟེ་དེ་སྒང་ལས་ནཱ་ལྕང་གླིང་མི་ཐང་ལུ་ཏེ་གནམ་དགུན་ག་ནི་བ་བྱང་སྟེ་ར་འབད་རུང་ར་ཏེ་ཁྱེད་ག་ར་ནཱ་འཛོམས་ནི་འགོ་བཙུགས་ནུག་ཟེར། ཕྱི་རུ་ནུབ་ཅིག་ར་ནཱ་སྡོད་ནུག་ལགས། ད་ལྟོ་ཚུན་ཚོད་ཀྱི་བར་ན། ཏེ་གཅིག་ལས་བལྟ་བ་ཅིན་ང་མདང་ཕྱི་རུ་ཚ་གྱང་ལང་ཡི། ཕངས་ཡང་ཕངས་ཡི། ཏེ་དོ་རུང་གཅིག་ལས་བལྟ་བ་ཅིན་ང་ཧ་ལས་ཡི་ལགས། ངལ་རངས་པས་ལགས། ད་འབྲུགཔ་ཟེར་ག་ལས་ཏེ་འདི་འབྲུག་པའི་མི་སེར་གྱི་མཛད་བྱ་ལུ་བལྟ་སྟེ་ཏེ་ཐུན་མོང་མ་ཡིན་པའི་གི་དམ་ཚིག་ཡོད་པའི་གི་རྟགས་ཨིན་ལགས། རྒྱལ་ཁབ་ལུ་ཤ་ཚ་བའི་རྟགས་ང་བཅས་འབྲུགཔ་ཨིན་ཟེར་ངལ་རངས་པའི་གི་རྟགས་མཚན་སྦོམ་ཅིག་ཏེ་སྟོནམ་མས་ལགས། ཏེ་ང་བཅས་ད་རིས་ནཱ་ལྕང་གླིང་མི་ཐང་འཛོམས་སྡོད་མི་མི་སེར་ཡོངས་ལུ་ངེའི་ཁ་ཐུག་ལས་ངལ་རངས་དང་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ཏེ་དེ་ནང་དེ་ཉིད་ལས་ལོ་ལྟར་བཞིན་དུ་རྒྱལ་ཡོངས་དུས་ཆེན་གྱི་སྐབས་ལུ་དྲིན་ཅན་གྱི་ཕམ་ང་བཅས་ར་ལུང་བསྟན་གྱི་རྒྱལཔོ་འབྲུག་རྒྱལ་བཞི་པ་མཆོག་ཏེ་ཨ་རྟག་ར་ཞབས་བཅགས་གནང་ང་བཅས་མི་སེར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་འབད་ནི་དེ་གིས་ཏེ་དགའ་ར་འབད་ལགས། ཏེ་ད་རིས་ཕྱག་ཞུ་སྟེ་ཡུམ་ཚུ་ཡང་ནཱ་བྱོན་གནང་ཡི། ཏེ་དེ་གུ་ལུ་ ཡང་ཁྱེད་མི་སེར་གྱི་གྲལ་ཁར་ཡུམ་སྐལ་བཟང་ཏེ་དགུང་ལོ་93བཞེས་རུང་ར་ཏེ་ད་རིས་ནཱ་བྱོན་ཏེ་སྦེ་ཞབས་བཅགས་གནང་ཡི་ལགས། ཏེ་ང་ར་གོ་ཡི་ཡུམ་གྱིས་གསུངས་དེས་ཟེར། ད་རིས་ཀྱི་རྒྱལ་ཡོངས་དུས་ཆེན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་ང་ར་མར་ཏེ་ཚར་གཅིག་ཏེ་རྒྱབ་སྐྱོར་ཕུལ་བར་འགྱོ་ར་འགྱོ་དགོ་ཟེར་གསུངས་ཏེ་གིས་ཡུམ་སྐལ་བཟང་ལུ་ང་བཅས་ག་ར་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ལགས། ཏེ་ད་རིས་ཀྱི་ལས་རིམ་འགོ་མ་བཙུགས་པའི་གི་ཧེ་མ་རྟེན་འབྲེལ་གྱི་ཐོག་ལས་སྦེ་ང་ར་ཁ་ཐུག་ལས་ཏེ་འབྲུག་རྒྱལ་བཞི་པ་ལུ་གུས་བཏུད་ཅིག་ཞུ་དགོ་ལགས། ད་མི་སེར་ཚུ་གིས་དགེ་ལེགས་ཕུག་ཁྲོམ་ཆགས་ནི་ཨིན་པས་ཟེར་གོ་ཡི་ག་ལགས། ག་ཅི་ང་མ་གོ་ས། ཏེ་ང་ར་སེམས་དགའ་ཡི། ཏེ་ད་ལོ་ལྷགཔ་ཅིག་ར་ག་ཏེ་ར་འགྱོ་རུང་ཞལ་འཛོམས་མང་ཡང་སྒྲིག་ཅིག་གནང་ཡི། ཏེ་ཁྱེད་ཀྱི་མི་སེར་གྱི་སྣང་བ་ལུ་ལྷོད་ལྷོདཔ་མས་ཟེར་འདི་གིས་ཏེ་གྲུབ་འབྲས་ཐོན་མི་གི་རྟགས་ཨིན། ཏེ་ང་ར་བསམ་རྫོགས་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རིས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཨིན་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཨིན་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རིས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཨིན་ཟེར་དེའི་སྐོར་ལས་གནས་ཚུལ་ཕབ་ནི། ཏེ་དེ་གི་ཧེ་མ་ཁག་ཆེ་ཤོས་འདི་ར་ང་བཅས་ར་མི་སེར་གྱིས་ད་རིས་ནངས་པ་དུས་དང་བསྟུནམ་ད་ལུ་ད་ཨ་རྟག་དང་མ་འདྲ་བའི་གི་ཕྱག་ལཱ་གསརཔ་ཅིག་ག་ཅི་སྦེ་འགོ་བཙུགསཔ་ཨིན་ན་ཨ་ནི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ནི་འདི་གལ་ཆེ་ལགས། ད་ག་ཅི་སྦེ་འགོ་བཙུགསཔ་སྨོ་ལགས། ཏེ་འདི་ཁྱད་དུ་འཕགས་པའི་གི་གོ་སྐབས་བཟངམ་ཅིག་ཐོན་ནི་འདི་གིས་ཨིན་ལགས། ནཱ་ལྷོ་ཨེ་ཤི་ཡ་ཟེར་སའུཐ་ཨེ་ཤི་ཡ་ལགས། ཁྱིམ་ཚང་རྒྱལ་ཁབ་འབད་བ་ཅིན་ཨིན་ཌི་ཡ་དེ་གི་ཉེ་འདབས་ནང་ལུ་རྒྱལ་ཁབ་དག་ཅིག་ཡོད་ལགས། མི་རློབས་ལས་ཅིག་བལྟ་བ་ཅིན་མི་ཐེར་འབུམ་གཉིས་ལྷགཔ་ཅིག་ཨིན་ལགས། Around 2 billion people in South Asia ལགས། ད་ནཱ་ལྷོ་ཨེ་ཤི་ཡ་ལས་འགོ་བཙུགས་ཏེ་སྦེ་དཔལ་འབྱོར་གྱི་ལེགས་བསྒྱུར་འདི་རྒྱ་ཆེ་ས་ལས་སྦེ་ཐོན་དོ་ལགས། Economic transformation. It's a period of awakening for South Asia ལགས། A period of growth and a period of immense opportunities ལགས། ཏེ་ནཱ་ལྷོ་ཨེ་ཤི་ཡ་ལས་འགོ་བཙུགས་མི་འདི་གིས་ཕར་སའུཐ་ཨིསཊ་ཨེ་ཤི་ཡ་ཚུན་ཚོད་ར་ཚོང་ལམ་ཅིག་སྒྲིང་སྒྲི་སྦེ་ཆགས་འོང་ལགས། An economic corridor ལགས། སའུཐ་ཨིསཊ་ཨེ་ཤི་ཡ་འདི་ག་རི་ནང་འཛུལ་འགྱོ་བ་ཅིན་ང་བཅས་དགེ་ལེགས་ཕུག་འབད་རུང་བསམ་རྫོང་ཁ་ལས་འབད་རུང་མར་ཨ་སམ་ལས་སྦེ་ཐོན་ནོརཐ་ཨིསཊ། ནོརཐ་ཨིསཊ་ནང་ལས་ཕར་མྱན་མར་ཕྲང་སྟེ་སྦེ་ཕར་ཝེཊ་ནམ་ཚུན་ཚོད་ལྷོད། དོ་རུང་འཕྲོ་མཐུད་དེ་སྦེ་འགྱོ་བ་ཅིན་མར་ཐའི་ལེནཌ། དེ་གི་ཉེ་འདབས་ནང་ལུ་ཀམ་བོ་ཌི་ཡ་དང་ལའོསི། དོ་རུང་ནཱ་ལས་སྦེ་ག་རི་ནང་ར་འཛུལ་འགྱོ་བ་ཅིན་མར་མ་ལེ་ཤི་ཡ་དང་སིང་ག་པོར་ཚུན་ཚོད་ལྷོད་པས་ལགས། ད་སའུཐ་ཨེ་ཤི་ཡ་དང་སའུཐ་ཨིསཊ་ཨེ་ཤི་ཡ་གི་བར་ན་ལུ་ཚོང་ལམ་འདི་ཐོན་མི་སྐབས་འབྲུག་རྒྱལ་ཁབ་འདི་ག་ཏེ་སྨོ་ལགས། འབྲུག་རྒྱལ་ཁབ་འདི་ཨ་ནི་ལམ་འདི་གི་སྦུག་ན་ར་ཕོག་ལགས། ཡར་བྱང་ཁ་ཐུག་འདི་གི་ས་མཚམས་ཁར་ཨིན་པས་ལགས། ཏེ་ད་རེས་ཀྱི་སྲིད་བྱུས་གསརཔ་འདི་ང་བཅས་གོ་སྐབས་བཟུང་ནི་གི་ཨིན་ལགས། ད་ལྟོ་ལས་ར་ང་བཅས་ཐབས་ལམ་སྟོན་ཏེ་སྦེ་ལཱ་བརྩོན་ཤུགས་བསྐྱེད་དུས་ཚོད་ཁར་ལུ་ཚུད་པ་ཅིན་དེ་གི་ཁེ་ཕན་འདི་འབྲུག་པའི་མི་སེར་ལུ་བསམ་གྱིས་མ་ཁྱབ་སྦེ་ཐོན་འོང་ལགས། ཏེ་ད་བར་བར་ཅིག་རེ་མི་ཚུ་གིས་ང་ལུ་སླབ་མས་ལགས། ད་དཔྱེ་འབད་བ་ཅིན་བུམ་ཐང་ཧ་ནི་བཟུམ་ཅིག་ཕར་ཀ་ཊར་དང་དུ་བཱའི་ལུ་བཙོང་ཚུགས་པ་ཅིན་གོང་ལོག་ལྟབ་གསུམ་ལྟབ་ཀྱིས་ཕར་དྲག་ཟེར། ཤིང་འབྲས་ཀྱི་རིགས་འབད་རུང་སྒྲོམ་སྒྲིག་སྟེ་སྦེ་འབད་ཞིནམ་ད་ཕར་སིང་ག་པོར་དང་ཐའི་ལེནཌ་ལུ་བསྐྱལ་ཚུགས་པ་ཅིན་ཕན་ཐོགས་འོང་ཟེར། ཤ་མོ་ར་འབད་རུང་ཐེབས་ཅིག་ར་ཡར་ཇ་པཱན་ལུ་བཙུགས་དགོཔ་ཅིག་ཡོད་ཟེར། ཏེ་དེ་ལེགས་ཤོམ་ཨིན་པས་ལགས། མི་སེར་ལུ་འདི་ཕན་ཐོགས་ར་ཐོགས། ཨིན་ཏེ་ར་འབད་རུང་དེ་གཅིག་ལས་བརྟེན་ཏེ་སྦེ་ང་བཅས་མི་སེར་ཕྱུགཔོ་བཟོ་ཚུགས་ཟེར་བ་ཅིན་དེ་ང་བདེན་འཛིན་རེ་ར་མི་རིག་ལགས། ཏེ་ད་ན་གཞོན་ཚུ་ལུ་བལྟ་སྟེ་ཕངས་པས་ལགས། ཨ་ལུ་བུ་ཚུ་ཚུ་ཕོ་རྒྱབ་འགྱོ། ད་ད་རིས་ནངས་པ་གི་ན་གཞོན་ཚུ་ཆོས་ཡོན་ཏན་ལེགས་ཤོམ་སྦེ་ ཐོབ་ཚོར་གྱི་རྒྱབ་ལས་ལམ་ཁ་བརྗེ་ཁ་ལུ་ལྷོད་དེ་སྦེ་ལགས། ཏེ་ཁོང་ར་ཐག་བཅད་དགོ་པས་ལགས། ད་ལཱ་འབད་དེ་སྦེ་རང་གི་རྒྱལ་ཁབ་ནང་ར་སྡོད་ན། ཡང་ཅིན་དཀའཝ་སྤྱད་རུང་འཚེར་རུང་འདྲོག་རུང་ཕར་ཕྱིའི་རྒྱལ་ཁབ་འགྱོ་སྟེ་སྦེ་ལཱ་ཅིག་འབད་སྦེ་ཏི་རུ་ཅིག་བཟོ་དགོ་འདྲས་ཟེར། ཏེ་རང་བཞིན་གྱིས་སྦེ་སེམས་སྡུག་མས་ལགས། ང་བཅས་འབྲུགཔ་འབད་ག་ལས་ག་ཏེ་འགྱོ་དགོ་མནོཝ་མེད་ལགས། ག་ཏེ་བ་ལྷག་རང་གི་རྒྱལ་ཁབ་ནང་ར་དགའ། ཏེ་ཨིན་དེ་ར་འབད་རུང་གནས་སྟངས་དང་འཁྲིལ་བའི་སྒང་ལས་ད་ན་གཞོན་ཕར་བཞག་ནཱ་ཞི་གཡོགཔ་ཚུ་བལྟ་སྟེ་ར་འབད་རུང་ག་ནི་བ་ཁག་ཆེ་བའི་གི་སྨན་ཁང་ནང་གི་ཌོག་ཊར་དང་ནརསི། སློབ་གྲྭ་ནང་གི་སྐུལ་ཊི་ཅར། ལོ་ཡར། ཨར་ཀི་ཊེཀཊ། ཨིན་ཇི་ནི་ཡར་ར་འབད་རུང་རང་གི་ཨ་ལུ་བུ་ཚུ་གི་ཁ་དང་གདོང་བལྟ་སྦེ་ཚ་གྱང་ཅིག་ལང་ནི་འགོ་བཙུགས། ད་རང་ཡང་ཕར་ཕྱིའི་རྒྱལ་ཁབ་ལུ་འགྱོ་ལཱ་ཅིག་འབད་སྦེ་ཤུལ་མ་མ་འོངས་པ་གི་དོན་དག་ལས་རྡོ་ཏི་ཅིག་སྒྲུབ་པར་འགྱོ་དགོ་འདྲས་ཟེར་དོ་རུང་སེམས་སྡུག་མས་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཁར་ལུ་ལྷོད་དེ་སྦེ་ཡོད་ལགས། ད་ང་བཅས་རྒྱལ་ཁབ་ཀྱི་དཀའ་ངལ་འདི་ར་ཏེ་མི་རློབས་མེད་འདི་གིས་ཨིན་ལགས། ག་བ་དྲག་སྦེ་ང་བཅས་མི་སེར་གྱིས་ཤེས་པ་ལགས། འབྲུག་ལུང་པ་ལུ་མི་གྱངས་ཁ་ལས་ཅིག་བལྟ་བ་ཅིན་མི་འབུམ་བདུན་ལྷགཔ་ཅིག་ལས་བརྒལ་མི་ཐོན། ནཱ་ཏེ་མ་འབད་བ་ཅིན་འགྱོ་བ་ར་ལྟ་མ་མི་བ་ཟ་ཁན་མང་ནི་མས་ལགས། ཚོང་ཉོ་མི་བ་ཚོང་བཙོང་མི་མང་ནི་མས་ལགས། ད་ག་ཏེ་བལྟ་རུང་ཁྱིམ་རྐྱབ་མི་མཐོངམ་མས་ལགས། ལྟ་མ་ཁྱིམ་ནང་ལས་ཕར་མི་སྡོད་མི་མ་ཐོན་པར་ཁྱིམ་སྟོངམ་སྦེ་ལུས་ནི་གི་ཉེན་ཁ་འདུག་ལགས། ད་མི་སེར་གྱི་ནང་སྲིད་སྐོར་ལས་མནོ་མི་གི་ཚ་གྱང་སྦོམ་ཤོས་དང་སྤྱི་མཐུན་གྱི་རེ་བ་རིན་ཆེན་སེམས་ཁར་བཞག། ད་ད་ལས་ཕར་གྱི་རྒྱལ་ཁབ་ཀྱི་ལམ་འདི་ཧིང་སངས་ས་དྭངས་འཕྲོས་འཕྲོས་སྦེ་ཐོན་ཏེ་སྦེ་ཡོད་ལགས། ད་འབྲུག་རྒྱལ་ཁབ་འདི་གོང་འཕེལ་བཏང་མི་གི་རྒྱལ་ཁབ་སྦེ་སྡོད་ལོང་མིན་འདུག་ལགས། ད་ད་ལས་ཕར་ཐབས་ལམ་སྟོན་ང་བཅས་ར་ག་ར་ལགཔ་མཐུད་དཀའཝ་སྤྱད་རུང་སྤྱད་རྩ་འགེངས་ཏེ་སྦེ་ཕྱག་ཕྱིད་ཞུ་སྟེ་འབྲུག་རྒྱལ་ཁབ་འདི་གོང་འཕེལ་ཐལ་ཚུགས་ཀྱི་རྒྱལ་ཁབ་སྦེ་ར་བཟོ་ནི་ཨིན་ལགས། ད་ད་ལྟོ་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་ར་ཁ་ཐུག་ལས་ལོགས་སུ་སྦེ་འབྲུག་ཕར་ཕྱིའི་རྒྱལ་ཁབ་སྡོད་མི་ཚུ་ལུ་ཚིག་ཏེ་ཅིག་ཨིན་ཅིག་སླབ་དགོ་པས་ལགས། ནམ་ར་འབད་རུང་ཁྱེད་ག་ར་ག་ཏེ་ར་ཡོད་རུང་ངེ་གི་སེམས་ཁར་དྲན་ཏེ་སྦེ་ཡོད་ལགས། ད་རེས་ཀྱི་དགེ་ལེགས་ཕུག་གི་ལས་འགུལ་ཟེར་སྲིད་བྱུས་གསརཔ་བརྩམས་མི་འདི་ཅ་ཅི་འདི་ཁྱེད་ཀྱི་དོན་དག་ལས་སྦེ་བརྩམས་བརྩམསམ་ཨིན་ལགས། ཁྱེད་སེམས་ཁར་བཞག་སྟེ་སྦེ་བརྩམས་བརྩམསམ་ཨིན་ལགས། ཁྱེད་ར་ཕར་ཕྱིའི་རྒྱལ་ཁབ་ལྷོད་སོང་རུང་སེམས་ནཱ་ལུས་ནུག་ལགས། རང་གི་ཕམ་སྤུན་ཆ་དྲནམ་མས་ལགས། རང་གི་ཨ་ལུ་བུ་ཚུ་དྲནམ་མས། རང་གི་རྒྱལ་ཁབ་དྲནམ་མས་ལགས། གོ་སྐབས་ཐོབ་པ་ཅིན་འདི་ག་དེ་མགྱོགས་མགྱོགས་རང་གི་གཡུས་ཁར་ལོག་དགོ་མནོ་མི་ཙང་ཙང་ཨིན་ལགས། ཏེ་ག་བ་དྲག་སྦེ་ང་གིས་ཤེས་ལགས། ཏེ་ད་རེས་ཀྱི་ཕྱག་ལཱ་གསརཔ་འགོ་བཙུགས་མི་འདི་ཁྱེད་རང་གི་རྒྱལ་ཁབ་ནང་ལོག་ལོག་ཚུགསཔ་བཟོ་བའི་གི་ཐབས་ཤེས་གནས་སྐབས་སྟོནམ་ཨིན་ལགས། ཏེ་ད་ལྟོ་བར་སྐབས་ཅིག་འདི་ཁྱེད་ར་ཕར་ཕྱིའི་རྒྱལ་ཁབ་སྡོདཔ་ད་ནཱ་མ་ཤེས་མ་མཐོང་མི་འདི་ཕར་མཐོང་པས་ལགས། ཧ་གོ་ཡི་ལགས། གནས་སྐབས་གསརཔ་དང་རིག་པ་གསརཔ་ཉམས་མྱོང་དང་དེ་དང་འབྲེལ་བའི་གི་ཡོན་ཏན་ཚུ་ལེགས་ཤོམ་སྦེ་སྒྲུབ། ཤུལ་མ་ཁྱེད་ར་ནཱ་རྒྱལ་ཁབ་ནང་ལོག་ང་དང་གཅིག་ཁར་ལགཔ་མཐུད་དེ་སྦེ་ང་བཅས་རྒྱལ་ཁབ་སྒྲིང་སྒྲིང་བཟོ་ཐབས་ཀྱི་དོན་དག་ལས་ཕྱག་འདྲ་འདྲ་སྦེ་ཞུཝ་ད་ད་རེས་ཐོབ་མི་གི་ཁྱེད་ཀྱི་ཡོན་ཏན་འདི་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ར་མཐོང་ལགས། ད་ང་ར་རྒསཔ་སྦེ་ལོ་མང་ཡང་འགྲེ་ཡར་སོ་ཡི་ལགས། ཏེ་གོ་སྐབས་ཐོབ་ད་ར་ནམ་ར་འབད་རུང་སློབ་གྲྭ་ནང་ལས་ཕར་འགྱོ་ན་གཞོན་དང་གཅིག་ཁར་འབྲེལ་བ་འཐབ། ཏེ་ན་གཞོན་ཚུ་ལུ་ཡང་ལས་ཡང་བཞིན་དུ་སླབ་དོ་ལགས། ལམ་མ་འཛོལ་ཟེར། འགན་ཁུར་འབག། དཔེ་ཆ་འདི་རྩ་འགེངས་ད་ཟེར། ཨིན་རུང་ར་ད་ལྟོ་ཚུན་ཚོད་ཀྱི་བར་ན་ང་ཨ་ལུ་བུ་ཚུ་ཚུ་ལུ་ཁྱེད་ཚ་གྱང་ལང་དགོཔ་མེད། ཤུལ་མ་གོ་སྐབས་ལེ་ཤ་ཐོབ་འོང་ཟེར་མི་འདི་བློ་བདེ་བག་ཕབ་སྦེ་ངེའི་ནང་སེམས་སྐོར་ལས་དོགས་པ་མ་ཟ་བར་ང་ཚར་གཅིག་ར་སླབ་མ་ཚུགས་ལགས། ཨ་ནི་བཅོ་ཁ་རྐྱབ་ནི་ལགས། ན་གཞོན་ཚུ་མ་འོངས་པ་ཟེརཝ་ད་ཁོང་སངས་ལང་དགོ་ལགས། མ་འོངས་པ་འདི་མིག་གིས་མཐོངམ་ཧ་གོ། དྭངས་འཕྲོས་འཕྲོས་བརྟན་ཏོག་ཏོ་སྦེ་བཟོ་དགོ་ལགས། ད་ང་བཅས་རྒྱལ་ཁབ་ནང་ཕྱག་ལཱ་ག་ནི་བ་ཁག་ཆེ་བའི་གི་གསརཔ་འགོ་བཙུགསཔ་ད་ལུ་ང་ར་གིས་ཤེས་ལགས། ང་བཅས་ར་མི་སེར་ཆེ་འབྲིང་ཆུང་གསུམ་གྱིས་སྨོན་ལམ་བཏང་ལགས། ད་ཕྱག་ལཱ་ཚུ་ག་ར་ལེགས་ཤོམ་འགྱོ་བཅུག་ཅིག་ཟེར། རྐྱེན་བར་ཆད་ཐོན་མ་བཅུག་ཟེར། ཨིན་རུང་ར་ལ་ལུ་ཚ་གྱང་ལང་མི་འོང་ལགས། ཝའི་ཅ་ལ་གསརཔ་མས། འབྲུག་རྒྱལ་ཁབ་གྲ་སྒྲིག་ཡོད་ག་ཟེར། དེ་དང་བཅས་པའི་གི་ང་བཅས་ཉམས་མྱོང་ཡོད་ག་ཟེར། མནོ་མི་དང་འཁྲིལ་འགྱོ་འོང་ག་ཟེར། གྲུབ་འབྲས་ཐོན་འོང་ག་ཟེར་ཚ་གྱང་ལང་འོང་ལགས། ཚ་གྱང་ལང་ནི་འདི་ལེགས་ཤོམ་ཨིན་ལགས། དོགས་པ་འདི་འབདན་སངས་ནི་མི་འོང་ལགས། ཐག་བཅད་ཅི་ལགས། ད་ད་ལས་ཕར་གདོང་ཁར་བལྟ་འགྱོ་ནི་མ་གཏོགས་ང་བཅས་རྒྱབ་སྒུར་དགོཔ་མེད་ལགས། ལཱ་འགོ་བཙུགས་མི་འདི་མཇུག་བསྡུ་དགོ་ལགས། ལེགས་ཤོམ་འགྱོ་མ་འགྱོ་འདི་རང་གི་ལག་པར་ཨིན་ལགས། འདི་རང་གི་ལག་ལེན་འཐབ་ཐངས་ཀྱི་ཁྱད་པར་ཨིན་ལགས། Will we succeed? Yes, we will succeed. ད་དུས་དང་བསྟུན་ད་ལུ་རྒྱལ་ཁབ་ག་ཏེ་ད་རུང་ད་རེས་ནངས་པ་གི་གནས་སྟངས་དང་འཁྲིལ་ཏེ་སྦེ་སྲིད་བྱུས་ཟེར་ཨ་ནི་གནམ་མེད་ས་མེད་ལེགས་ཤོམ་སྦེ་བརྩམ་ནི་འདི་འཇམ་ར་འཇམ་པས་ལགས། གནས་སྐབས་སྟོན་ནི་འདི་ལཱ་ཁག་འདུག་ལགས། གནས་སྐབས་གསརཔ་སྟོན་ནི་འདི་ཐེབས་ཅིག་ར་ལཱ་ཁག་འདུག་ལགས། འབྲུག་རྒྱལ་ཁབ་བཟུམ་རྒྱལ་ཁབ་ཆུང་ཀུ་ལཱ་ཁག་ཚུ་གིས་ཨ་ནི་གནས་སྐབས་སྟོན་ནི་འདི་ར་གཙོ་བོ་སྟོན་དགོ་ལགས། རྒྱལ་ཁབ་ཆུང་ཀུ་ལཱ་ཁག་ཚུ་གིས་རོགས་རྒྱལ་ཁབ་སྦོམ་ཚུ་གིས་མ་འབད་མི་འབད་མ་ཚུགས་མི་འབད་མ་ནུས་མི་འདི་ར་གཙོ་བོ་སྟོན་དགོ་ལགས། ད་འབྲུག་ལུ་ང་བཅས་ཀྱིས་གནས་སྐབས་སྟོན་ཏེ་སྦེ་ད་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་འབད་ཡི་ལགས། ད་རང་སྐྱོང་གི་ལུང་ཕྱོགས་ཟེརཝ་ད་Special Administrative Region། ད་མར་དབང་ཚད་ཚུ་རྩིས་སྤྲོད་འབད་ཡི་ལགས། ཏེ་འཛིན་སྐྱོང་གི་ཁྲིམས་ཀྱི་སྲིད་བྱུས་བརྩམ་ནི་གི་དབང་ཚད། དེ་དང་སྦྲགས་ཏེ་འབད་ཆོགཔ་མ་ཆོགཔ་བཏུབ་མ་བཏུབ་པའི་གི་སྒྲིག་གཞི་བྱ་སྒོའི་ལམ་ལུགས་ཚུ་ག་ར་ལོགས་སུ་སྦེ་གསརཔ་སྦེ་འབད་འོང་ལགས། ད་ང་བཅས་མི་སེར་གྱི་སེམས་ཁར་བཞག་ན་ལགས། ད་ད་ལས་ཕར་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་རང་སྐྱོང་གི་ལུང་ཕྱོགས་ཟེར་Special Administrative Region ཟེར་ཕྱག་ལཱ་གསརཔ་ཅིག་མཛདཔ་ད་རྒྱལ་ཁབ་མ་ཧེ་སྒྲིབ་ཀྱིས་ང་བཅས་ཀྱི་ཕྱག་ལཱ་ལུ་བལྟ་སྟེ་གིམ་གིམ་ས་ར་སྡོད་འོང་། རྒྱལ་ཁབ་ལ་ལུ་ཅིག་ང་བཅས་འབྲུག་རྒྱལ་ཁབ་ཀྱི་མཛད་བྱ་ལུ་བལྟ་སྟེ་སེམས་ཤོར་ཏེ་སྦེ་སྡོད་འོང་། ག་ཅི་སྦེ་སེམས་ཤོར་བ་ལགས། ཁོང་ར་འབད་དགོ་མནོ་དེ་འབདཝ་ད་འབད་མ་ཚུགས་ནི་དེ་གིས་ཨིན་ལགས། རོགས་རྒྱུ་སྟོབས་དང་མི་སྟོབས་ཡོད་རུང་རྒྱལ་ཁབ་སྦོམ་ར་ནི་དེ་གིས་ཁོང་གསུང་གྲོས་གནང་མི་སྐབས་ལས་འཇའ་ཉུང་མ་འགྲིགཔ་ཐོན་འོང་། དཀྲོག་མི་གིས་དཀྲོག་ཁ་བཏང་མི་གིས་བཏང་བཀག་མི་གིས་བཀག་འབད་སྒང་ལས་ཁོང་ལཱ་འདི་འགོ་ར་བཙུགས་མི་ཚུགས་ལགས། ང་བཅས་འབྲུག་རྒྱལ་ཁབ་འགོ་བཙུགས་ཚུགས་དགོ་མི་འདི་རྒྱལ་ཁབ་ཆུང་མི་རློབས་ཉུང་རྒྱལཔོ་གཅིག་གི་མངའ་འོག་ནང་ལུ་མི་སེར་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ། མི་སེར་གྱིས་རྒྱལ་ཁབ་ལུ་ཤ་ཚ། འགན་ཁུར་འདི་ཧྲིལ་བུམ་སྦེ་འབག། ཁག་ཆེཝ་ད་རྒྱལ་ཁབ་ལུ་ཕྱག་ཞུ་བར་ཐོན་འོང་། ཨ་ནི་ལས་བརྟེན་ཏེ་ཨིན་ལགས། དེ་ནང་དེ་གཉིས་ལས་ང་ར་ཁ་ཐུག་ལས་དེ་སྔ་ལས་ཡང་ལས་ཡང་བཞིན་དུ་སླབ་སླབ་ས་ར། རྒྱལ་ཁབ་ཆུང་ཀུ་ལཱ་ཁག་འབྲུག་རྒྱལ་ཁབ་བཟུམ་ཚུ་རང་དབང་གི་ཁེ་དབང་འདི་འབག་འབག་ཅི་རེ་མནོ་བསམ་ལེགས་ཤོམ་སྦེ་བཏང་སྟེ་གཡོག་བཀོལ་ཤེས་དགོ་ཟེར། Sovereign prerogatives། ཏེ་ཨ་ནི་ད་རིས་ཧིང་སངས་ས་སྦེ་རང་དབང་གི་ཁེ་དབང་འདི་ག་དེ་སྦེ་གཡོག་བཀོལ་དགོ་ག་ལེགས་ཤོམ་སྦེ་སྟོན་དོ་ལགས། དེ་མ་ཚད་རོགས་འབྲུག་རྒྱལ་བཞི་པ་མཆོག་གི་བཀའ་དྲིན་ལས་སྦེ་རྒྱལ་ཁབ་ཀྱི་གཞི་འགྱམ་འདི་སྒྲིང་སྒྲི་སྦེ་ཡོད་ལགས། ད་འབྲུག་རྒྱལ་ཁབ་ཟེརཝ་ད་བྷུ་ཊཱན་ཟེརཝ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་དེ་གི་མིང་གཏམ། ནང་པའི་ཆོས་སྡེ་གི་རྒྱལ་ཁབ་ཟེར་དེ་གི་བྱིན་རླབས། འགན་ཁུར་འབག་མི་གི་རྒྱལ་ཁབ་ཅིག་ཨིན་ཟེར་ག་ར་གིས་ཡིད་ཆེས་དང་རྒྱབ་སྐྱོར་ཧྲིལ་བུམ་སྦེ་ཡོད་ལགས། འབྲུག་རྒྱལ་ཁབ་རོགས་འབྲུག་རྒྱལ་བཞི་པ་གིས་དེ་སྔ་ལས་རྫོང་གཞིས་གནས་རྩ་ཆེ་དྲགས་ཆོས་སྡེ་གྲྭ་ཚང་འཕགས་པ་དགོན་སྡེ་ག་ར་ལུ་རོགས་བདག་འཛིན་ལེགས་ཤོམ་སྦེ་འཐབ་གནང་མི་གུ་ལུ་རྒྱབ་སྐྱོར་ཡང་ཕུལ་ནུག་ལགས། རང་དབང་གི་ངོ་རྟགས་གྱོན་ཆས་ཟེར་ང་བཅས་ཀྱི་གོ་བརྡ་གིས་ར་ཁ་སྐད་བཟའ་བཅའ་འགྲོ་གསུམ་ཁྱིམ་གྱི་བཟོ་བཀོད་ལས་འགོ་བཟུང་ མ་ཉམས་པར་བདག་འཛིན་འཐབ་གནང་ཡི་ལགས། འབྲུགཔ་ཟེར་ག་ལས་ང་བཅས་འབྲུག་གི་སྔོན་གོང་གི་ཁྱད་ཆོས་བཟངམ་ཚུ་ཏེ་ད་རིས་ནངས་པ་འབྲུག་པའི་མི་སེར་ཟེར་ང་འབྲུགཔ་ཨིན་ཟེར་ག་ལས་སྒྲིག་ལམ་ཆོས་གསུམ་ཐ་དམ་ཚིག་ལས་རྒྱུ་འབྲས་བྱ་བ་སྤྱོད་ལམ་བསམ་པ་སེམས་བསྐྱེད་ཟེར་འབད་བཞག་བཅའ་བཞག་ལེགས་པའི་སྒོ་ལས་ཏེ་ད་རང་བཞིན་གྱིས་སྦེ་འཛམ་གླིང་ནང་རྒྱལ་ཁབ་ག་ཏེ་ར་འགྱོ་རུང་ག་ར་གིས་ཡིད་ཆེས་ཡོད་ལགས། རོགས་ཕྱི་གླིངཔ་ཚུ་ཕྱད་པ་ཅིན་ནཱ་མ་ལྷོད་རོགས་འོང་དགོ་མནོ་སྟེ་སྡོད་མི་ཙང་ཙང་མས། ནཱ་ལྷོད་མི་ཚུ་འབད་ན་ར་ཧེན་ཧ་ར་ལས་དགའ་རག་སྟེ་སྦེ་འགྱོཝ་མས་ལགས། ཨ་ནི་བཟུམ་གྱི་ཞི་འཇམ་འདི་འབྲུག་རྒྱལ་བཞི་པ་གི་ངོ་སྒང་ལས་ལེགས་ཤོམ་སྦེ་བཟོ་སྟེ་སྦེ་ང་བཅས་ལུ་རྩིས་སྤྲོད་མ་གནང་པ་ཅིན་ད་རིས་ཀྱི་ཕྱག་ལཱ་ཁག་ཆེ་ཏོག་ཏོ་འདི་ང་བཅས་ཀྱིས་འགོ་ར་བཙུགས་མི་ཚུགས་ལགས། ད་ད་ལས་ཕར་ལཱ་འབདཝ་ད་ལུ་རང་གི་གྲལ་ཁ་ལས་མཁསཔ་དང་ལེགསཔ་ཚུ་གདམ་ཁ་རྐྱབ། ཕྱི་གི་མཁས་མཆོག་དྲག་ཤོས་ཚུ་ནང་བསྐྱལ། རྒྱལཔོ་ང་ར་དེའི་སྦུག་ན་འཛུལ་ཏེ་སྦེ་འཇིགས་སྣང་མེད་པར་ལྷག་བསམ་རྣམ་དག་གི་ཐོག་ལས་གྲུབ་འབྲས་མ་ཐོན་ཚུན་ཚོད་ང་བཅས་ཉན་མ་ཚུགས་པར་སྦེ་རྩ་འགེངས་ཏེ་སྦེ་ཕྱག་ཞུ་འོང་། རོགས་རྒྱལ་ཁབ་གཞན་ཚུ་གིས་འབད་མ་ཚུགས་མི་ཚུ་འབད་ཚུགསཔ་ཐལ་ག་ལས་རོགས་ལྷོད་མ་ཚུགས་མི་ཚུ་ང་བཅས་ཀྱིས་ལྷོད་ཚུགསཔ་སྦེ་བཀལ་འོང་ལགས། ད་མི་ལ་ལུ་གིས་དྲི་འོང་ལགས། ད་དགེ་ལེགས་ཕུག་ཟེར་ད་ནཱ་ལས་འགུལ་ལས་བརྟེན་ཏེ་སྦེ་ཁྲོམ་ཅིག་འདི་ཆགས་ནི་ཨིན་པས། ཏེ་དེ་ལས་བརྒལ་ཏེ་སྦེ་ཐེབས་ག་ཅི་ར་སྒྲུབ་ནི་ཨིན་ན་ཟེར། ཏེ་མར་དགེ་ལེགས་ཕུག་ལུ་རང་སྐྱོང་གི་ལུང་ཕྱོགས་ཟེར་གཞི་བཙུགས་དགོ་མི་འདི་ར་དཔལ་འབྱོར་གྱི་ལྟེ་བ་ཅིག་སྒྲུབ་ནི་སྦེ་ཨིན། ཨེ་ཀོ་ནོ་མིག་ཧབ། ད་དོ་རུང་མི་སེར་གྱི་སེམས་ཁར་བཞག་ན་ལགས། ཨེ་ཀོ་ནོ་མིག་ཧབ་ཟེར་མི་འདི་རྒྱལ་ཁབ་དག་ཅིག་ནང་ར་ཡོད་ལགས། རོགས་ག་ར་མི་ཕྱུགཔོ་ཨིན་ཌསི་ཊི་ཀམ་པ་ནི་སྦོམ་ཚུ་གབ་ཐོ་རྐྱབ་སྟེ་སྦེ་ཨ་ནི་ས་གོ་ཚུ་ནང་ལུ་འགྱོ་མི་འདི་རོགས་སྲིད་བྱུས་ཀྱི་ཐོག་ལས་སྦེ་རྒྱབ་སྐྱོར་དང་གྲོགས་རམ་རྣམ་པ་སྣ་ཚོགས་སྦེ་བྱིན། རོགས་ཕར་ལྷོད་པའི་སྒང་ལས་ཚོང་ཅིག་རྐྱབ་རུང་ལཱ་ཅིག་འབད་རུང་སྡོད་རུང་སྟབས་བདེ་ཏོག་ཏོ་སྦེ་བཟོ་ཤེས་ནི་འདི་གིས་ཨིན། ད་ང་བཅས་ནཱ་འབྲུག་ལུ་དཔལ་འབྱོར་གྱི་ལྟེ་བ་ཟེར་གྲུབ་ད་རོགས་ལྷག་མ་ཤེས་མ་ཉུང་སྦེ་ར་འབད་དགོ་ལགས། དེ་མ་ཚད་རོགས་དང་ང་བཅས་ཀྱི་བར་ན་དབྱེ་བ་ཕྱེ་ཚུགསཔ་སྦེ་ར་བཟོ་ནི་ལགས། དང་འབྲུག་རྒྱལ་ཁབ་འབད་ག་ལས་ནཱ་བཟུམ་ག་ཏེ་མེད། ཨིན་རུང་ལཱ་ག་ཅི་འབད་རུང་འབད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་སྦེ་ར་འབད་འོང་ལགས། འབྲུག་གི་ཁྱད་ཆོས་བཟངམ་དང་ལམ་ལུགས་སྲོལ་འཇའ་ཆི་ཆི་ཚུ་ག་དེ་དྲག་དྲག་རོགས་ཀྱིས་མཐོངམ་ཧ་གོ་དགའ་ཚོར་སྐྱེ་ཚུགསཔ་སྦེ་མ་བཏུབ་བཏུབ་སྦེ་མར་དགེ་ལེགས་ཕུག་ལུ་སྟོན་འོང་ལགས། ཏེ་ནང་པའི་ཆོས་སྡེ་གི་རྒྱལ་ཁབ་འབད་ནི་འདི་གིས་སངས་རྒྱས་ཀྱི་བསྟན་པ་ལུ་གནས་ཏེ་སྦེ་དྲན་ཤེས་ཟེར་མའིནཌ་ཕུལ་ནེསི་ཏེ་ཨ་ནི་གིས་འཛམ་གླིང་ནང་ལུ་དཔྱེ་སྟོན་བཏུབ་པའི་གི་ཁྲོམ་ཅིག་སྦེ་ར་ཆགས་ནི་ཨིན་ལགས། ད་ག་ཅི་ར་ཁྲོམ་ཁྲོམ་ཁྲོམ་ཟེརཝ་ད་རང་བཞིན་གྱིས་སྦེ་མི་ལ་ལུ་ཅིག་ཚ་གྱང་ལང་ནི་འགོ་བཙུགས་ལགས། ཨའོ་ད་ཁྲོམ་ས་སྦོམ་ཅིག་ཆགས་པ་ཅིན་ད་མི་ལེ་ཤ་བཙུགས་ནི་འདྲས། མི་ག་ཏོ་སྦེ་བཙུགས་པ་ཅིན་ང་བཅས་རྒྱལ་ཁབ་ནང་ཏེ་ཉེན་ཁ་ཅིག་མི་ཐོན་ག་ཟེར། ཏེ་དེ་སྦེ་ཚ་གྱང་ལང་ཤེས་པ་ཅིན་ང་སེམས་དགའ་ཡི་ལགས། ཁྱེད་ཀྱི་ཚ་གྱང་དང་ངེའི་ཚ་གྱང་འདི་ཅོག་ར་འཐད་ལགས། ད་མི་མ་བཙུགས་པ་ནི་མི་བཏུབ་པས་ལགས། མི་བཙུགསཔ་ད་ལུ་མི་ཉུང་སོང་པ་ཅིན་ཏེ་ང་བཅས་དམིགས་ཡུལ་ཚུ་དོན་འགྲུབ་མི་ཚུགས་ལགས། མི་མང་སོང་པ་ཅིན་ཁྱེད་བདེན། ཉེན་ཁ་འདི་འོང་རུང་འོང་། མི་བཙུགསཔ་ད་ལུ་མི་ཚུལ་དང་ལྡན་ཏོག་ཏོ་སྦེ་བཙུགས་ནི་ར་མས་ལགས། མར་མི་བཙུགསཔ་ད་ལུ་རང་གི་ལག་པར་ཨིན་པས་ལགས། ལེགས་ཤོམ་སྦེ་གདམ་ཁ་རྐྱབ་སྟེ་ཀམ་པ་ནི་འབད་རུང་རོགས་མི་སྒྲིང་སྒྲིང་དང་མཁས་དྲགས་ལེགས་ཤོམ་སྦེ་བསལ་ཏེ་སྦེ་འབྲུག་རྒྱལ་ཁབ་ཀྱི་ལམ་ལུགས་ལུ་རྒྱབ་སྐྱོར་ཡོད་མི། ངོ་རྟགས་ལུ་ཡིད་ཆེས་ཡོད་མི། ང་བཅས་ཀྱི་ཁྱད་ཆོས་ཚུ་རྟགས་མཐུན་དགོ་ལགས། མི་སེར་ལུ་ཕན་ཐོགསཔ་དང་རྒྱལ་ཁབ་ལུ་ཁག་ཆེ་མི་ཅིག་མ་གཏོགས་ག་ཏོ་སྦེ་འདི་ང་བཅས་བཙུགས་ར་མི་བཙུགས་ལགས། ད་ལ་ལུ་གིས་དྲི་འོང་། ས་གོ་འདི་སྦོམ་ཤོས་ག་དེ་ཅིག་ཨིན་ན་སྨོ་ཟེར། It's over 1000 square kilometers. ཨེ་ཀར་ནང་ཕབ་པ་ཅིན་ཨེ་ཀར་250,000་ལྷགཔ་ཅིག་ཨིན། འབྲུག་གི་ས་ཆ་ཡུལ་རི་ཡུལ་ཚུ་ཅིག་ནང་ལས་རྩིས་ཕབ་སྟེ་སྦེ་བརྒྱ་ཆ་ལས་འབད་བ་ཅིན་གཉིས་དང་ཕྱེད་ལྷག་ཙམ་ཅིག་ཨིན་པས་ལགས། Around 2.5% of the total surface area of Bhutan. ཏེ་ད་ས་གོ་ཆུང་ཀུ་ཟེར་རུང་ཡང་རན་ཏོག་ཏོ་ཟེར་རུང་འདྲ། ཨིན་རུང་ཨ་ནི་བཟུམ་གྱི་ས་གོ་ཅིག་ནང་ལས་ང་བཅས་ཀྱིས་འཆར་གཞི་ལེགས་ཤོམ་སྦེ་བརྩམ། སྲིད་བྱུས་ལེགས་ཤོམ་སྦེ་བརྩམ། ལག་ལེན་ལེགས་ཤོམ་སྦེ་འཐབ། གྲུབ་འབྲས་ཐོན་ཚུགསཔ་སྦེ་བཟོ་བའི་སྒང་ལས་དེ་ལས་བརྟེན་རྫོང་ཁག་20གི་མི་སེར་ལུ་ཁེ་ཕན་འདི་སྦོམ་སྦེ་ར་ཐོན་འོང་། ད་ལ་ལུ་གིས་དྲི་འོང་ལགས། ག་ཅི་སྦེ་དགེ་ལེགས་ཕུག་ཟེར། ཏེ་རྫོང་ཁག་ག་ར་ནང་ཅོག་ར་འཐདཔ་སྦེ་མཛད་གནང་པ་ཅིན་དགའ་ནི་མས་ཏེ་ཟེར། ཡང་ད་ལྟོ་ཡོད་པའི་གི་ཁྲོམ་ཐིམ་ཕུག་དང་སྤ་རོ་ལས་འགོ་བཙུགས་པ་ཅིན་ག་དེ་སྦེ་འཚམ་ཟེར། ཏེ་ང་ར་སླབ་དོ་ལགས། མི་ཁ་སྐོམ་ད་ཆུ་ནང་མཆོང་ནི་མི་འོང་ཟེར། ཁེ་ཕན་ཐོབ་ནི་རྐྱངམ་ཅིག་བལྟ་མ་སྡོད་པར་དེ་དང་འབྲེལ་བའི་གི་ཉེན་ཁ་ཡང་ཐོན་འོང་ལགས། ད་ད་རིས་ཀྱི་ཕྱག་ལཱ་གསརཔ་འདི་དད་པ་མཉེས་པ་སྦེ་ང་བཅས་ར་པུས་མོ་ཁ་ལས་ཐུག་ད་རིས་ནངས་པ་ཐག་བཅད་བཅདཔ་གི་ལཱ་མེན་ལགས། ལོ་ལས་ལོ་བཅད་དེ་སྦེ་རྒྱས་ཤིང་རྒྱས་པའི་མགུ་ལས་མཇུག་ཚུན་ཚོད་མ་བཏུབ་བཏུབ་སྦེ་ལྟ་རྟོག་གི་གྲུབ་འབྲས་ཨིན་ལགས། ཏེ་དེ་སྒང་ལཱ་འགོ་བཙུགསཔ་ད་ལུ་རྒྱལ་ཁབ་གཞན་ཁ་ལས་ཕར་གྱི་སྲིད་བྱུས་ཉམས་མྱོང་ཚུ་ག་དེ་སྦེ་འདུག་ག་མ་ལེགས་ཤོམ་སྦེ་ར་བལྟ་ཡི་ལགས། ཏེ་ང་བཅས་ད་རིས་འབྲུག་རྒྱལ་ཁབ་ཀྱི་ཕྱག་ལཱ་འདི་གསརཔ་མེན་ལགས། ང་བཅས་ཀྱིས་མཛད་དོ་བཟུམ་སྦེ་རོགས་རྒྱལ་ཁབ་དག་ཅིག་གིས་ཧེ་མ་ལས་ར་འབད་ནུག། ཏེ་ཨ་ནི་ཚུ་ལེགས་ཤོམ་སྦེ་བལྟ་ཡི་ལགས། ལ་ལུ་ཅིག་ལེགས་ཤོམ་སྦེ་འགྱོ་ནུག། གྲུབ་འབྲས་ཐོན་ནུག། ཏེ་ཨ་ནི་གྲུབ་འབྲས་ག་དེ་སྦེ་ཐོན་ཏེ་མེན་ན། ལ་ལུ་ཅིག་འཐུས་ཤོར་སོ་ནུག། སྐྱེལ་ས་བཀལ་ནུག། ཏེ་འཛོལ་བ་ག་དེ་སྦེ་ཐོན་ཏེ་མེན་ན་མ་བཏུབ་བཏུབ་སྦེ་བལྟ་ཡི། ཏེ་ང་བཅས་ཀྱི་དྲི་བ་སྦོམ་ཤོས་འདི་ར་རོགས་འཐུས་ཤོར་སོང་མི་ཚུ་ག་ཅི་སྦེ་འཐུས་ཤོར་སོཔ་སྨོ་ཟེར། ཨ་ནི་ལྟཝ་ད་དེ་གི་དོན་དག་ཚུ་ཧིང་སངས་ས་སྦེ་ཐོནམ་མས་ལགས། ད་ལས་འགུལ་ཟེར་སྦོམ་སྦེ་པྲོ་ཇེཀཊ་སྦོམ་ཅིག་ནང་སྦུག་ན་བཙུགས་པའི་སྒང་ལས་ཏེ་རྒྱུ་ནོར་ལོངས་སྤྱོད་ཨིན་པས་ལགས། ད་ལ་ལུ་གིས་ཐོབ་ནི་དང་ཤོར་ནི་ཟེར་རྒྱལ་མི་དང་ཕམ་མི་ཟེར་མནོ་བསམ་བཏང་ནི་འགོ་བཙུགས་པའི་སྒང་ལས་མི་ལེགས་ཤོམ་མེད་སེམས་འགྱུརཝ་མས་ལགས། ཆང་གིས་ར་བཟི་དོ་བཟུམ་སྦེ་སེམས་གནས་པ་མེདཔ་ཐལཝ་མས་ལགས། དེ་ཁེ་སང་ལུ་བལྟ་སྟེ་སྦེ་ག་ར་འདྲེ་གིས་བདའ་དོ་བཟུམ་སྦེ་གབ་ཐོ་རྐྱབ། ཟ་ནི་ཅིག་སྤོ་ནི་ཅིག་ལ་ལུ་གིས་རྐུ་ནི་གི་མནོ་བསམ་བཏང་། ག་ར་གིས་ལགཔ་རྐྱབ་ཕར་ཕར་འཐེན་ཚུར་ཚུར་འཐེན། དེ་རོགས་སྲིད་བྱུས་དང་འཁྲིལ་ཏེ་སྦེ་ལཱ་མ་འབད། ཏེ་མ་པ་མཐའ་མཇུག་ལུ་ངན་ལྷད་ཀྱི་དབང་ལུ་ཐལ་ཏེ་སྦེ་ཏེ་འཐུས་ཤོརཝ་མས་ལགས། ང་བཅས་འབྲུག་རྒྱལ་ཁབ་འཐུས་ཤོར་ནི་གི་མནོ་བསམ་མེད་ལགས། ད་རིས་ང་བཅས་ཕྱག་ལཱ་འདི་དོན་དག་འགྲུབ་སྦེ་ར་འབད་དགོ་ལགས། ད་གདམ་དགེ་ལེགས་ཕུག་གདམ་ཁ་རྐྱབ། རང་གི་མིག་གིས་མཐོང་ས་བཞག། རྩིས་བདའ་བཏང་ཚུགསཔ་སྦེ་བཟོ། ར་བ་བསྒོར་ཏེ་སྦེ་ ring fence it། མ་བཏུབ་བཏུབ་སྦེ་བདག་འཛིན་འཐབ། འགོ་འདྲེན་འཐབ་ཚུགསཔ་སྦེ་ར་ལག་ལེན་འཐབ་ནི་ཨིན་ལགས། དེ་ལས་བརྟེན་དགེ་ལེགས་ཕུག་གི་ད་རིས་ལས་འགུལ་འདི་ང་བཅས་རེ་བ་ལས་ལྷག་གྲུབ་འབྲས་ལེགས་ཤོམ་སྦེ་ཐོན་འོང་ལགས། ད་རྒྱལ་ཁབ་ཀྱི་ཕྱག་ལཱ་མཛད་རིགས་མཛད་ས་ཅིག་དགུན་ས་གོ་ཅིག་ནང་ལས་ར་འགོ་བཙུགས་དགོ་ལགས། དགེ་ལེགས་ཕུག་ལས་འགོ་བཙུགས། ར་མར་བཏགས། དེ་གི་ཁེ་ཕན་འདི་རྫོང་ཁག་20གི་མི་སེར་ག་ར་ལུ་ཐོབ་སྟེ་སྦེ་འོང་ལགས། ད་ག་ཨིན་རུང་ནང་སེམས་སྐོར་ལས་མནོ་བསམ་བཏང་སྟེ་སྦེ་སྡོད་འོང་། ང་ལུ་ཕན་ག་དེ་སྦེ་ཐོགས་འོང་ག་སྨོ་ཟེར། ཡང་ངེའི་ཨ་ལུ་ལུ་ཕན་ག་དེ་སྦེ་ཐོགས་འོང་ག་ཟེར། ངེའི་བཟའ་ཚང་ལུ་ཕན་ག་དེ་སྦེ་ཐོགས་ག་ཟེར། ད་དཔལ་འབྱོར་གྱི་ལས་སྣ་ཚུ་འགོ་བཙུགས་པའི་སྒང་ལས་ད་ལྟོ་མར་དགེ་ལེགས་ཕུག་འདི་ཁྱིམ་གྱི་མེད་ལགས། མཁོ་སྒྲུབ་འབད་ནི་དང་གཞི་རྟེན་མཁོ་ཆས་གསརཔ་སྒྲུབ་དགོཔ་ལེ་ཤ་ཐོན་འོང་ལགས། ལམ་གསརཔ། ཟམ། ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར་གནམ་གྲུ་ཐང་གསརཔ། རོགས་ཕྱི་གི་མི་ནཱ་བཙུགས་པའི་སྒང་ལས་རོགས་བཟའ་ཚང་ཅིག་ཐོན་འོང་། དེའི་གྲལ་ཁར་ལུ་ཨ་ལུ་འོང་། ཨ་ལུ་ཚུ་དཔེ་ཆ་ག་ཏེ་ལྟ་ནི་ལགས། ད་སློབ་གྲྭ་གསརཔ། སྨན་ཁང་། རོགས་ལཱ་འབད་སའི་གི་ཡིག་ཚང་། སྡོད་སའི་གི་ཁྱིམ། གཞན་དང་གཞན་གྱི་ཕྱག་ལཱ་རྣམ་པ་སྣ་ཚོགས་སྦེ་ཐོན་མི་ག་ལས་རང་བཞིན་གྱིས་སྦེ་ད་སྒེར་སྡེ་ལུ་སྔར་བ་ལྷག་འགན་ཁུར་སྦོམ་སྦེ་ར་ཕོག་ནི་ཨིན་པས་ལགས། ད་སྒེར་སྡེ་གི་པ་རའི་ཝེཊ་སེཀ་ཊར་གྱིས་འབད་རུང་ད་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ནི་གི་གདོང་ཁར་འབག་ཅི་ལགས། ད་ཟ་ཁང་ཅིག་བཙུགས་རུང་ཚོང་ཁང་ཅིག་བཙུགས་རུང་ཁག་འབག་གི་ལཱ་འབད་རུང་བཟོ་གྲྭ་འཕྲུལ་ཁང་ས་གཏེར་ག་ར་ལུ་ཕན་ཐོགས་ནི་ཨིན་པས་ལགས། ད་སོ་ནམ་གྱི་ལཱ་འབད་མི་ཚུ་མར་ཁྲོམ་ཆགས་ཚུད་པའི་སྒང་ལས་སོ་ནམ་ལཱ་འབད་མི་ཚུ་ད་ལྟོ་བཟུམ་འབད་བ་ཅིན་ཕར་ཕྱིའི་རྒྱལ་ཁབ་ཟེར་མནོ་བསམ་བཏང་སྡོད་དགོ་པས་ལགས། ཕྱིའི་རྒྱལ་ཁབ་ཟེརཝ་ད་རོགས་ཀྱི་རྒྱལ་ཁབ་མེན། རོགས་དང་འཁྲིལ་དགོ་ལགས། དེ་རྟག་པ་བརྟན་པ་ག་ནི་ཡང་མིན་འདུག་ལགས། དེ་བ་འདི་རོགས་ཕར་ཕྱིའི་རྒྱལ་ཁབ་གོང་ག་ཐོབ་མི་འདི་གོ་སྐབས་ག་ཅི་ཡོད་མི་འདི་རང་གི་རྒྱལ་ཁབ་ནང་ན་ཐབས་ཤེས་གནས་སྐབས་བཏོན་ཏེ་སྦེ་ལེགས་ཤོམ་སྦེ་སྒྲིང་སྒྲི་སྦེ་ར་བལྟ་ཚུགསཔ་སྦེ་བཟོ་ཚུགས་པ་ཅིན་ང་བཅས་ར་སོ་ནམ་གྱི་ལཱ་འབད་མི་ཚུ་ལུ་ལེ་ཤ་གིས་དེ་དྲག་ལགས། ད་ཨ་ལུ་བུ་ཚུ་འབད་རུང་ད་ལཱ་གཡོག་གི་ད་རེས་ཀྱི་གནས་སྟངས་ཚུ་ང་བཅས་བཅོ་ཁ་མ་རྐྱབ་པར་དེ་ཚར་ཅིག་སྦེ་ལུས་སོང་པ་ཅིན་ང་བཅས་རྒྱལ་ཁབ་སྐྱེ་ས་སྐྱེ་འོང་ལགས། ད་མ་ང་བཅས་རྒྱལ་ཁབ་ནང་མི་རྫོགས་ར་རྫོགས་འོང་ལགས། ཨ་ལུ་བུ་ཚུ་ཕོ་བརྒྱ་རེ་བརྒྱ་ཟེར་ཅིག་ཕྱེད་ཀ་དེ་ཅིག་ཏེ་རྒྱལ་ཁབ་གཞན་ཁར་ཡར་སོང་པ་ཅིན་དེ་སྦེ་སྡོད་པ་ཡང་མི་བཏུབ་པས་ལགས། ཏེ་ད་ཕར་ཕྱིའི་རྒྱལ་ཁབ་ན་གཞོན་ཚུ་ལཱ་འབདཝ་ད་ལུ་ལཱ་གི་གནས་སྟངས་ག་དེ་སྦེ་འདུག། གོ་སྐབས་ག་དེ་སྦེ་ཐོབ་པས། ཡོན་ཏན་ག་དེ་སྦེ་སྒྲུབ་ཚུགས་པས། དེ་དང་འབྲེལ་བའི་གི་འོང་འབབ་ག་དེ་སྦེ་འདུག། ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་བལྟ་སྟེ་སྦེ་ཕྱི་དང་ནང་དབྱེ་བ་མེད་པར་རང་གི་རྒྱལ་ཁབ་ནང་ར་གོ་སྐབས་ཐོབ་ཚུགསཔ་བཟོ་ཚུགས་པ་ཅིན་ང་བཅས་ཨ་ལུ་བུ་ཚུ་ཚུ་ག་ཏེ་འགྱོ་མི་དགོ། ཨ་ལུ་བུ་ཚུ་ཚུ་ཡང་རང་གི་རྒྱལ་ཁབ་ནང་ར་སྡོདཔ་དྲག་ལགས། ཕམ་སྤུན་ཆ་ཚུ་ཡང་སེམས་བག་ཆགས། ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་ཚུ་དོན་འགྲུབ་ཚུགས་ལགས། ད་རེས་ཀྱི་ཕྱག་ལཱ་གསརཔ་སྲིད་བྱུས་གསརཔ་འདི་ཨ་ནི་དམིགས་ཡུལ་འདི་གཙོ་བོ་བཏོན་ཏེ་སྦེ་ང་བཅས་ན་གཞོན་མི་སེར་ལུ་ཕན་ཐོགས་པའི་བཟོ་འོང་ལགས། ད་དུས་དང་བསྟུནམ་ད་འཕྲུལ་རིག་མཁས་རིག་ད་ཡོན་ཏན་གསརཔ་ན་གཞོན་ཚུ་གིས་ཧ་གོ་ཚུགསཔ་ལག་ལེན་འཐབ་ཚུགསཔ་གཡོག་བཀོལ་ཚུགསཔ་སྦེ་དགོ། དེ་ང་བཅས་འཚོལ་ཏེ་སྦེ་འགྱོ་དགོཔ་མིན་འདུག་ལགས། རང་བཞིན་གྱིས་སྦེ་འབྲུག་རྒྱལ་ཁབ་ནང་ལུ་ཐོན་འོང་། རྒྱལ་ཁབ་ཀྱི་བང་མཛོད་འདི་སྟོངམ་ཐོན་ནི་ཕར་བཞག་འཕར་ཏེ་སྦེ་འགྱོ་བའི་སྒང་ལས་ཏེ་རྒྱལ་ཁབ་སྒྲིང་སྒྲིང་ཏེ་ང་བཅས་ར་མི་སེར་ཡར་རྒྱས་བཏང་ང་བཅས་སྨོན་ལམ་ཐུལ། ད་རྒྱལ་ཁབ་ཀྱི་ཕྱག་ལཱ་ཁག་ཆེ་ཏོག་ཏོ་ལེ་ཤ་ཡོད་པའི་ནང་ལས་ད་རིས་འཕྲལ་ར་མཛད་དགོ་མི་གི་ངེའི་ཁ་ཐུག་ལས་གནད་དོན་གསུམ་བྱིན་གེ་ལགས། དང་པ་འདི་གློག་མེ་དང་གློག་ཤུགས་འདི་ག་དེ་མགྱོགས་མགྱོགས་ག་དེ་དྲག་དྲག་ལོག་ལྟབ་གསུམ་ལྟབ་ཀྱིས་སྦེ་ཡར་སེང་ནི་ལགས། གཉིས་པམ་འདི་མཐུད་འབྲེལ་ཟེར་ཀ་ནེག་ཊི་བི་ཊི། ཏེ་ཨ་ནི་ད་ལས་ཕར་ཐེབས་ཅིག་ར་གཙོ་བོ་བཏོན་ནི་ལགས། དེ་གསུམ་པམ་འདི་རྒྱལ་ཡོངས་ཀྱི་རིག་རྩལ་གྱི་སྦྱོང་བརྡར་ཟེར་ནེ་ཤ་ནཱལ་སི་ཀིལ་ལིང་ལགས། ད་གློག་མེ་ཟེར་ག་ལས་ཉིམ་གྱི་ས་གི་རླུང་གི་དེ་ད་ལྟོ་ཉམས་མྱོང་ཡོད་མི་འདི་ར་ཆུ་གི་ཨིན་ལགས། ད་ཧའི་ཌོ་པ་ཝར་འབད་བ་ཅིན་ཁོ་ལོང་ཆུ་རྡོ་རྗེ་ལུང་ནེ་ར་ཨ་མ་རི་བུ་ན་ཁ་ཝོང་ཆུ་སང་ཀོཤ་དང་ལྕམ་མཁར་ཆུ་ཚུ་འདུག། ཨ་ནི་ཌི་པི་ཨར་ཚུ་ག་ར་ཚར་ཅི་ལགས། ད་ལས་རིམ་ཚུ་སྒྲིག་ཞིནམ་ད་ག་དེ་མགྱོགས་མགྱོགས་གློག་མེའི་ལས་འགུལ་ཚུ་གྲུབ་ཚུགསཔ་སྦེ་བཟོ། དེ་མ་ཚད་ལུང་ཕྱོགས་ནང་ལུ་འབྲུག་རྒྱལ་ཁབ་ཀྱི་གློག་མེ་གི་གོང་འདི་ཁེ་ཤོས་ཅིག་བཟོ་ནི་གི་དམིགས་ཡུལ་འདི་གཙོ་བོ་བཏོན་ནི་ལགས། ད་མཐུད་འབྲེལ་ཟེར་ཀ་ནེག་ཊི་བི་ཊི་འདི་འབད་བ་ཅིན་དེ་གནམ་ས་ད་ཌི་ཇི་ཊལ་སྦེ་འགྱོཝ་མས་ལགས། ད་གནམ་གྱི་འབད་བ་ཅིན་གནམ་གྲུ་ཐང་འདི་ཏེ་དེ་དགེ་ལེགས་ཕུག་གི་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་ད་རིས་ཀྱི་ཟླཝ་འདི་ནང་ར་ང་ནཱ་རྒྱལ་དབང་དུས་ཆེན་གྱི་དགའ་སྟོན་རྟེན་འབྲེལ་ཚུ་བརྩི་སྲུང་ཞུ་ཚརཝ་གི་རྒྱབ་ལས་ང་ར་ར་མར་དགེ་ལེགས་ཕུག་འགྱོ་དོ་ལགས། མར་ས་གླང་རྟེན་འབྲེལ་དང་ཏེ་ས་ཆུ་བུམ་འདི་ཚུ་བཙུགས་ནི་ལགས། མཁས་མཆོག་ཚུ་གིས་སླབ་མས། སང་ཕོད་གནམ་བྱཱར་ཆརཔ་ཆདཔ་ཅིག་ལཱ་འགོ་བཙུགས་པས་ཟེར། ལཱ་འགོ་བཙུགས་པའི་གི་ཉིནམ་ལས་ལོ་གཉིས་ཀྱི་རིང་ལུ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་གྲུབ་ཚར་ཟེར། འདི་གོཝ་ཙམ་ཅིག་གིས་ང་གནམ་མེད་ས་མེད་བློ་བདེ་ཡི་ལགས། ད་ས་གི་ཐད་ལས་འབད་བ་ཅིན་དེ་ཚེ་མར་ཨིན་ཌི་ཡ་ལུ་འགྱོ་སྟེ་སྦེ་པ་རའིམ་མི་ནིསི་ཊར་མོ་དི་དང་རྒྱ་གར་གཞུང་གི་དཔོན་ཁག་ཚུ་དང་གཅིག་ཁར་ཁ་སླབ། ད་ད་ལྟོ་ཡོད་པའི་གི་ཚོང་ལམ་ལེ་ཤ་ཡོད། ཨ་ནི་ལམ་ཚུ་ལེགས་བཅོས་འབད་ནི་དང་ད་རེས་བ་དྲགཔ་བཟོ་ནི་གི་རྒྱ་གར་གཞུང་གིས་ཁས་བླངས་བྱིན་དེ་ལགས། ད་ལྟོ་མེད་མི་འདི་རེལ་ག་རི་འདི་ཨིན་ལགས། ད་ཨ་ནི་ཁག་གཉིས་གསུམ་དེ་ཅིག་ནང་ར་མར་ཨིན་ཌི་ཡ་ལས་ནཱ་འབྲུག་རྒྱལ་ཁབ་ནང་ཚུན་ཚོད་ཏེ་ལྷོདཔ་སྦེ་ར་བཙུགས་བྱིན་ནི་ཨིན་ཟེར་རོགས་རྒྱ་གར་ཚུ་གིས་རྒྱབ་སྐྱོར་ཧྲིལ་བུམ་སྦེ་འདུག་ལགས། ཏེ་ད་རེས་གོ་སྐབས་བཟུང་སྟེ་སྦེ་པ་རའིམ་མི་ནིསི་ཊར་མོ་དི་དང་གོ་ཝར་མེནཊ་ཨོཕ་ཨིན་ཌི་ཡ་ལུ་ང་བཅས་ག་ར་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་དུས་སྐབས་ལུ་བབ་ད་ཌི་ཇི་ཊལ་ཨིན་ཕ་སི་ཊ੍རག་ཅར་དང་ཌི་ཇི་ཊལ་ཀ་ནེག་ཊི་བི་ཊི། ད་ཨ་ནི་ཨིན་ཊར་ནེཊ་མོ་བཱའིལ་སེ་ཊི་ལའིཊ་ད་ཨ་ནི་ཚུ་སྔར་བ་ལྷག་ཁག་ཆེ་བ་སྦེ་ཐོན་ཅི་ལགས། ཏེ་ཨ་ནི་ཏེ་ང་བཅས་ཀྱིས་གཙོ་བོ་བཏོན་ཏེ་སྦེ་ད་རེས་བ་ལོག་ལྟབ་སྦེ་དྲགཔ་སྦེ་བཟོ་ནི་ཨིན་ལགས། ད་མི་སེར་གྱིས་དུམ་གྲ་ཅིག་ཧ་གོ་བ་ལགས། ཧེ་མ་དང་མི་འདྲ་ཡ་ད། ད་རེས་ཀྱི་ཕྱག་ལཱ་གསརཔ་གདོང་ཁར་སྟོན་མི་ག་ལས་རྒྱལ་ཁབ་ཀྱི་འགན་ཁུར་འདི་གནམ་མེད་ས་མེད་འཕར་ཏེ་སྦེ་འགྱོ་འོང་ལགས། འཕར་ཏེ་སྦེ་འགྱོ་བའི་སྒང་ལས་ཉེན་ཁ་ཅིག་ཡོད་ལགས། ང་བཅས་མི་ལ་ལུ་ཅིག་རྒྱབ་ཁར་ལུས་ནི་གི་ཉེན་ཁ་འདུག། ང་ཡོན་ཏན་ཡོད་ཟེར། ལ་ལུ་གིས་ཉམས་ཚད་མེན་ན་ཟེར། ལ་ལུ་གིས་འདི་ད་ང་འདི་ཕྱི་ར་ཕྱི་སྲིད་ཟེར། ཏེ་དེ་སྦེ་མནོ་སྡོད་པ་ཅིན་རྒྱབ་ཁར་ལུས་འོང་། ཚ་གྱང་ལངམ་མས་ལགས། ཏེ་ཨ་ནི་སེམས་ཁར་བཞག་སྟེ་སྦེ་རྫོང་ཁག་20ནང་ལུ་སྦྱོང་བརྡར་གྱི་ལས་རིམ་རྣམ་པ་སྣ་ཚོགས་བརྩམས། མི་སེར་གྱིས་འབད་རུང་དེ་ནང་དེ་ཉིད་ལས་ན་གཞོན་ཚུ་གིས་རང་གི་འགན་ཁུར་ཅིག་འབག། རྩ་འགེངས། སྤྲོ་བ་ལེན་ཏེ་སྦེ་འབད་ཞིནམ་ད་རིག་རྩལ་ག་དེ་མང་མང་སྦྱང་ཚུགསཔ་སྦེ་ཁྱེད་ཀྱིས་ཕྱག་ཞུ་དགོ་ལགས། What we lack in numbers, we have to make up with the quality of our people, with talent and skills. ད་ད་རེས་ཀྱི་གསུང་གྲོས་འདི་ཉན་སྦེ་ཏེ་ལ་ལུ་གིས་གོ་བ་ག་དེ་སྦེ་ལེན་འོང་ཟེར་བ་ཅིན་ད་FDI ཚོང་དང་ཁེབ་ས་དེ་ལས་བརྟེན་ཏེ་སྦེ་ན་གཞོན་ཚུ་ལུ་ལཱ་མི་སེར་ལུ་གོ་སྐབས་སྤྱིར་བཏང་རྒྱལ་ཁབ་ཡར་རྒྱས་གཏང་ནི་གི་ད་རེས་ཕྱག་ལཱ་གསརཔ་ཅིག་ཨིན་པས་སྨོ་ཟེར། ད་ད་རེས་ཀྱི་ཕྱག་ལཱ་མཛད་རེ་མཛད་སྲིད་ཅིག་འབྲུག་གི་ནོར་བུ་གསུམ་བདག་འཛིན་འཐབ་ནི་གི་དོན་དག་ལས་ཨིན་ལགས། ནོར་བུ་དང་པམ་འདི་དཔལ་ལྡན་འབྲུག་པའི་རྒྱལ་ཁབ་ཡིད་བཞིན་གྱི་ནོར་བུ་ཨིན་ལགས། མི་སེར་གྱི་རང་གི་ཕ་གཞིས་ཨིན་ལགས། ཨ་ནི་བདག་འཛིན་འཐབ་ཕྱག་ཕྱིད་ཞུ་དགོ་ལགས། ནོར་བུ་གཉིས་པམ་འདི་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་ངག་དབང་རྣམ་རྒྱལ་གྱི་བསྟན་པ་གོང་ལས་གོང་དུ་འཕེལ་ནི་གི་དོན་ལུ་འདི་བདག་འཛིན་འཐབ་དགོ་ལགས། ཕྱག་ཕྱིད་ཞུ་དགོ་ལགས། ནོར་བུ་གསུམ་པམ་འདི་རང་གི་ཨ་ལུ་བུ་ཚུ་ཨིན་ལགས། ཁོང་ཕོ་རྒྱབ་ད་ལུ་རྒྱལ་ཁབ་འདི་ད་རིས་བ་དགའ་ཏོག་ཏོ་སྐྱིད་ཏོང་ཏོ་སྒྲིང་སྒྲིང་བཟོ་སྟེ་སྦེ་རྩིས་སྤྲོད་དགོ་ལགས། འདི་བདག་འཛིན་འཐབ་ནི་གི་འགན་ཁུར་འདི་ང་བཅས་ལུ་ཕོག། ཕྱག་ཞུ་ནི་གི་འགན་ཁུར་འདི་ང་བཅས་ཀྱིས་སྦེ་འབག་དགོ་ལགས། འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་ཁྲི་ཐོག་ཁ་ལུ་ཕེབས་ད་འབྲུག་རྒྱལ་ཁབ་ནང་ག་རི་ལམ་ཟེར་མི་འདི་མེད་ལགས། རྒྱལཔོ་གཞོན་ཕེབས་ཀྱི་ངོ་སྒང་ལུ་ག་རི་ལམ་སྟོན་གནང་གནངམ་ཨིན་ལགས། ད་རིས་བཟུམ་སྦེ་འཕྲུལ་ཆས་མིན་འདུག་ལགས། ང་བཅས་ཀྱི་ཕ་མེས་ཀྱི་ངོ་སྒང་ལུ་མི་སེར་འུ་ལག་རྒྱུག་རང་གི་རྒྱགས་སྐལ་བཅིངས་ཏེ་སྦེ་ལཱ་འབད་བར་ཐོན་དགོ་པས་ལགས། ལག་པ་ལུ་སྟ་རི་ཏོག་ཙི་ཅིག་ལས་བརྒལ་མེད། ལ་ལུ་ན་ཚ་ཕོག་ ལ་ལུ་བྱག་པ་ནང་ལས་འབོབ་རིལ་ཚད་དེ་འགྱོ། ཨིན་རུང་རྡོབ་བྲེག་སྟེ་འགན་ཁུར་འབག་སྟེ་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་སྟེ་ལམ་འདི་གྲུབ་གྲུབཔ་ཨིན་ལགས། མི་ཚེ་གཅིག་ནང་ལུ་མགུ་འདི་ལམ་ལས་ཚུར་མཇུག་ག་ཏེ་འདུག་ལགས། ང་བཅས་རྒྱལ་ཁབ་འདི་ང་བཅས་ཀྱི་ཚེ་གཅིག་ནང་ལུ་ག་དེ་ཅིག་མཇུག་ཡར་སོ་ཡི་ལགས། ད་རིས་ནངས་པ་རང་འབད་རུང་མགུ་ནང་ཁ་སེན་རྐངམ་ས་ཁར་བཙུགས་སྦེ་ཡར་ལོང་སྟེ་དགའ་ཏོག་ཏོ་སྐྱིད་ཏོང་ཏོ་ངལ་རངས་ཏོག་ཏོ་དང་སྟབས་བདེ་ཏོག་ཏོ་སྦེ་སྡོད་ཚུགས་མི་འདི་རོགས་འབྲུག་རྒྱལ་བཞི་པ་ལོ་ངོ་34ཁྲི་ཐོག་ཁ་ལུ་བཞུགསཔ་ད་ཁྱད་དུ་འཕགས་པའི་གི་ཕྱག་ལཱ་རྣམ་པ་སྣ་ཚོགས་མཛད་དེ་གི་བཀའ་དྲིན་ལས་ཨིན་ལགས། ད་ནམ་ཅིག་གི་ཚེ་ང་བཅས་ཨ་ལུ་ཚུ་ཕོཝ་བརྒྱང་འོང་ལགས། ཤུལ་མ་ང་བཅས་ཀྱི་ཨ་ལུ་ཚུ་གིས་དྲི་ར་དྲི་འོང་ལགས། འབྲུག་རྒྱལ་ལྔ་པ་གི་ངོ་སྒང་ལུ་ཨ་པ་ཨ་མ་ཁྱེད་ཀྱི་དུས་རབས་ནང་ཕྱག་ག་དེ་སྦེ་ཞུ་ཡི་ཟེར། ཁྱེད་ཀྱི་སྐབས་ལུ་ག་ཅི་ར་མཛད་ཅི་ཟེར། ཏེ་ང་བཅས་ཀྱི་ལན་འདི་ཏེ་རྒྱལ་ཁབ་འདི་ང་ངལ་རངས་ཏོག་ཏོ་སྦེ་ང་བཅས་ལག་པ་ལུ་རྩིས་སྤྲོད་གནང་ཡི། ང་བཅས་རྒྱལ་ཁབ་མེདཔ་མ་བཏང་སྟེ་ཟེར། ཡོད་རུང་མེད་རུང་ཨ་ནི་ཅིག་ལས་བརྒལ་སླབ་མ་ཚུགས་པ་ཅིན་ང་བཅས་རྒྱལ་ཁབ་འདི་མེདཔ་མ་བཏང་ཟེར། ཏེ་དེ་སྒང་ལས་ཐེབས་མཛད་མཛད་པའི་གི་ལོ་རྒྱུས་མེན་པས་ལགས། མེདཔ་མ་བཏངམ་ཅིག་གིས་ཨིན་པས་ལགས། ཏེ་དེ་སྦེ་སྡོད་ལོང་མེད་ལགས། འབྲུག་རྒྱལ་ཁབ་འདི་བཀོབ་ཚུགས་པའི་རྒྱལ་ཁབ་ལེནཌ་ལོཀཌ་ཨིན་ལགས། རི་དང་བྱག་གི་རྒྱལ་ཁབ་ལགས། མིའི་གྱངས་ཁ་ལས་རྩིས་ཕབ་བལྟ་བ་ཅིན་ལགཔ་སྤར་རིས་གང་ལས་བརྒལ་མེད། ཁྱིམ་ཚང་རྒྱལ་ཁབ་བྱང་དང་ལྷོ་ཁ་ཐུག་བལྟ་བ་ཅིན་སྟོབས་ཤུགས་ཅན་གྱི་རྒྱལ་ཁབ་གཉིས་ཀྱི་བར་ན་ཨེབ་ད་རྐྱབ། འཛམ་གླིང་གི་གནས་སྟངས་འདི་སྔར་བ་ལྷག་འགྱུར། མ་འོངས་པ་འདི་མ་པ་ལས་ར་ཕོཝ་མི་མཐོང་། རྟག་པ་བརྟན་པ་ག་ནི་ཡང་མེད། ཨིན་རུང་ང་བཅས་གནམ་མེད་ས་མེད་སྐལ་བ་བཟང་ཡི། ཁ་རྗེ་འབའ་ཅིག་ལགས། ད་ཅི་གོང་ལས་སླབ་དོ་བཟུམ་སྦེ་ཁྱད་དུ་འཕགས་པའི་གི་གོ་སྐབས་རང་གི་གདོང་ཁར་ར་ཐོན་ཡི་ལགས། ང་བཅས་གྲ་སྒྲིག་ཡོད། ང་གྲ་སྒྲིག་ཡོད་ལགས། ཁྱེད་མི་སེར་ཚུ་གྲ་སྒྲིག་ཡོད། ང་བཅས་འགན་ཁུར་འབག་ཚུགས། ང་བཅས་འབད་མ་ཚུགསཔ་ག་ནི་ཡང་མེད་ལགས། དེ་གུ་ལུ་གནས་སྐབས་འདི་ཁག་ཆེ། དེ་ནི་ད་ཅི་གོང་ལས་སླབ་དོ་བཟུམ་སྦེ་རྒྱལ་ཞིང་རྒྱལཔོ་གིས་གཞན་དང་མ་འདྲཝ་གི་གནས་སྐབས་སྟོན་ག་ར་ད་གྲ་སྒྲིག་འབད་ར་ཡོད་ལགས། ད་ཨ་ནི་ཚུ་ག་ར་རྟགས་མཐུནམ་ད་ལུ་ད་ང་བཅས་ཕྱག་ཞུ་ར་ཞུ་དགོ་ལགས། དང་ཕུ་ལས་ར་འབྲུག་རྒྱལ་ཁབ་ནང་ལུ་འདི་རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ག་ཅི་མཛད་དགོཔ་ཨིན་ན། ནམ་མཛད་དགོཔ་ཨིན་ན། ག་དེ་སྦེ་མཛད་ན་ནཱ་ཏེ་མཁྱེན་པས་ལགས། དེའི་ཐད་ཁར་ཡོདཔ་ད་ང་བཅས་འབྲུག་རྒྱལ་ཁབ་ནང་ཚར་གཅིག་ར་འཐུས་མ་ཤོར་ལགས། ད་ལས་ཕར་ར་འབད་རུང་འཐུས་མི་ཤོར་ལགས། ད་ད་རིས་ཀྱི་ཕྱག་ལཱ་གསརཔ་འདི་གདོང་ཁར་བཏོན་ཏེ་སྦེ་ང་བཅས་ཕྱག་ཕྱིད་ཞུཝ་ད་ཁྱེད་མི་སེར་གྱིས་ཤེས་དགོཔ་འདི་ང་དོགས་པ་མེད་ལགས། བློ་བདེ་པག་པ་སྦེ་ཏིག་ཏིག་སྦེ་ལཱ་འབད་ཆོགཔ་ཡོད་ལགས། ག་ཅི་སྦེ་ལགས། ང་ཁྱེད་མི་སེར་ལུ་བལྟ་སྟེ་ང་བཅས་མི་སེར་གྱི་ལྕོགས་གྲུབ་དང་ཁྱེད་རྣམས་ལུ་བལྟ་སྟེ་སྦེ། ང་བཅས་འབྲུགཔ་ཇི་སྐད་མ་ཆོདཔ་ཏེ་གོ་མ་ཆོད་པའི་མི་ཨིན་ར་མེན། ང་བཅས་འབྲུགཔ་ཚུ་རིག་པ་ཡོད། ལྕོགས་གྲུབ་ཡོད། དམ་ཚིག་ཡོད། མ་ཤེས་བྱམས་འགྱོ། འགན་ཁུར་འབག་ཚུགས། ངག་ཡོད། གནས་སྐབས་ཡོད། ལྷག་པར་དུ་རང་གི་རྒྱལ་ཁབ་ལུ་ཤ་ཚ་མི་གི་མི་ཨིན། ཨ་ནི་ལུ་བལྟ་སྟེ་ང་བློ་ཧྲིལ་བུམ་སྦེ་གཏད་ཚུགས། ལཱ་ག་ཅི་འབད་དགོ་རུང་སྟབས་མ་བདེཝ་ག་ཅི་སེལ་དགོ་རུང་ད་རིས་ཀྱི་དམིགས་ཡུལ་འདི་གདོང་ཁར་བཏོན་ཏེ་སྦེ་དོན་དག་འགྲུབ་ཚུགས་ཟེར་སླབ་མི་འདི་ང་བཅས་མི་སེར་གྱི་ལྕོགས་གྲུབ་དང་ ཁྱེད་རྣམས་ལུ་དམ་ཚིག་ལུ་བལྟ་སྟེ་སྦེ་ང་བློ་ཧྲིལ་བུམ་སྦེ་ར་གཏད་ཚུགས། གཅིག་འདི་ད་རེས་ཀྱི་ཐབས་ཤེས་གནས་སྐབས་འདི་དེ་ལེགས་ཤོམ་སྦེ་ཙམ་ཙམ་གྱི་གནས་སྐབས་ཅིག་ཨིན། ཨ་ནི་ལུ་ཡང་ང་བློ་ཧྲིལ་བུམ་སྦེ་གཏད་ཚུགས། I trust our vision, our strategy. Then འབྲུག་རྒྱལ་ཁབ་འདི་ང་བཅས་ཀྱི་རྒྱལ་ཁབ་འདི་ལུང་བསྟན་གྱི་རྒྱལ་ཁབ་ཨིན། ད་རེས་ཕྱག་ལཱ་མཛདཔ་ད་རང་དོན་གཙོ་དོན་མེན་ལགས། རྩ་བ་གསུམ་དཔལ་ལྡན་འབྲུག་པའི་རྒྱལ་ཁབ་ལུ་ཕྱག་ཞུཝ་ད་ཆོས་སྐྱོང་སྲུང་མ་ཚུ་གིས་ང་བཅས་འཐུས་ཤོར་མི་བཅུག་འོང་ལགས། རྒྱབ་མཛད་འོང་ལགས། ད་དང་ཕུ་བཟུམ་སྦེ་ར་རྒྱལ་རབས་ནང་ཚུད་པའི་གི་ཕྱག་ལཱ་མཛད་པའི་གི་གདོང་ཁར་འབད་བ་ཅིན་ལགས། རྒྱལཔོ་ང་ར་གི་མི་ཚེ་འདི་ནང་ལུ་མི་སེར་ལུ་ཕྱག་ཞུ་བའི་སྐབས་ལཱ་སྦོམ་ཤོས་ཅིག་ད་ལས་ཕར་འགོ་བཙུགས་པས་ལགས། It is an inflection point. It is a moment in history that is very important for us. ཁྱེད་ར་འབད་རུང་ར་ང་བཅས་མི་སེར་ཚུ་གི་མི་ཚེ་འདི་ནང་ལུ་འགན་ཁུར་སྦོམ་ཤོས་འདི་ད་ལས་ཕར་འབག་དགོ་ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་མཐུད་སྨོན་ལམ་བཏབ་རྡོག་སྒྲིག་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ་ལགས། ད་རེས་ཀྱི་ལམ་འདི་ནཱ་དགེ་ལེགས་ཕུག་ལས་སྦེ་འཛམ་གླིང་ག་ཏེ་ལྷོད་པའི་གི་ལམ་ཅིག་ང་བཅས་ཀྱིས་སྦེ་རྟགས་གསལ་བཀོད་གེ་ལགས། ད་རེས་ཀྱི་དུས་རབས་འབྲུག་རྒྱལ་ལྔ་པ་དང་ང་བཅས་མི་སེར་ཚུ་གཅིག་ཁར་སྦེ་ལཱ་འབད་དེ་སྦེ་མ་འོངས་པ་གི་ལམ་འདི་བཟོ་ནི་འགོ་བཙུགས་གེ་ལགས། It is a road, a road and a gateway that leads to new opportunities, markets, capital, new ideas and knowledge, technology towards our future, towards our destiny. ཏེ་ད་མི་སེར་ཚུ་གྲ་སྒྲིག་ཡོད་ག་ཟེར། རྟེན་འབྲེལ་མ་བཙུགས་ཀྱི་ཧེ་མ་ང་ར་ཁ་ཐུག་ལས་དྲི་བ་ཅིག་བཀོད་གེ། ད་རེས་ཀྱི་གདོང་ཁ་གི་ལམ་ད་རེས་ཀྱི་འགན་ཁུར་ད་ད་རེས་ཀྱི་ཕྱག་ལཱ་འདི་མཛདཔ་ད་དུས་ཅི་སང་ཕོད་ཀྱི་ལོ་རྒྱུས་མེན། རང་གི་ཨ་ལུ་བུ་ཚུ་རྐྱངམ་གཅིག་གི་ལོ་རྒྱུས་མེན། དང་ཕུ་ངག་དབང་རྣམ་རྒྱལ་གྱིས་འབྲུག་རྒྱལ་ཁབ་ཀྱི་རྫོང་གཞིས་ཆོས་སྡེ་ཁག་གྲྭ་ཚང་གཞུང་སྐྱོང་གི་ཕྱག་ལཱ་ཚུ་མཛད། ལོ་400་གི་རྒྱབ་ལས་ད་ལྟོ་བར་ན་ཡང་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་བསྟན་པ་ལུ་ཕན་ཐོགས་སྦེ་ར་འདུག། ང་བཅས་ཀྱིས་ད་རེས་ཀྱི་ལཱ་འབད་མི་འདི་ལོ་500་གི་ཤུལ་མ་ལས་དཔལ་ལྡན་འབྲུག་པའི་རྒྱལ་ཁབ་ལུ་ཕན་ཐོགས་སྦེ་སྡོད་བཅུག་ཟེར་སྨོན་ལམ་བཏབ་དོ། ད་ད་རིས་རྟེན་འབྲེལ་མ་བཙུགས་ཀྱི་ཧེ་མ་ངེའི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་དྲི་བ་ཅིག་ཡོད། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། དེ་གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་ལོ་26་ལས་རྒྱལཔོ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ང་ལོ་43་ལང་ཅི། ཏེ་ང་ར་ཁ་ཐུག་ལས་འདི་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ། ང་ར་ཐེབས་ཅིག་ར་རྩ་འགེངས་ཏེ་སྦེ་ཕྱག་ཞུ་མི་འདི་ང་བཅས་ར་མི་སེར་གྱིས་གཞན་དང་མ་འདྲཝ་སྦེ་རྒྱལ་ཁབ་ལུ་ཤ་ཚ། གཞན་དང་མ་འདྲཝ་གི་ཁྱེད་རྣམས་གཞན་དང་མ་འདྲཝ་གི་ཐ་དམ་ཚིག་སྟོན་བཞིན་འདི་གིས་ང་རའི་སྲོག་ཡང་བློས་བཏང་ཆོག་པའི་ར་ཕྱག་ཞུ། ད་ ད་མ་འོངས་པ་འདི་ང་དགོངསམ་མ་ཞུ་གི་ཧེ་མ་གཞན་དང་མ་འདྲཝ་སྦེ་བཟོ་སྟེ་སྦེ་མ་འོངས་མི་སེར་ཚུ་ལུ་རྩིས་སྤྲོད་ནི། ང་བཅས་གཅིག་ཁར་སྦེ་ལགཔ་མཐུད་དེ་འཇིགས་སྣང་མེད་པར་སྦེ་རྒྱལ་ཁབ་ཀྱི་མ་འོངས་པ་འདི་སྒྲིང་སྒྲིང་བཟོ་གེ། ད་རིས་ང་བཅས་རྟེན་འབྲེལ་རྩིས་འདི་ལུ་བཀའ་དྲིན་ཆེ། རྒྱལ་ཡོངས་དུས་ཆེན་གྱི་རྫོང་ཁག་20གི་མི་སེར་རྒྱང་མཐོང་ནང་ལུ་མཇལ་མི་ལ་ལུ་ཨིན་ཊར་ནེཊ་གི་ཐོག་ལས་སྦེ་ཕར་ཕྱིའི་རྒྱལ་ཁབ་སྡོད་མི་ག་ར་འབྲུགཔ་ཚུ་ཏེ་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་བརྩི་སྲུང་ཞུ་ནི་གི་དོན་ལུ་གཅིག་ཁར་འཛོམས་ཏེ་སྦེ་འདུག། ཁྱེད་ག་ར་ང་གི་སེམས་ཁར་དྲན་ཏེ་སྦེ་ཡོད། ཏེ་ག་ར་ལུ་བཀྲ་ཤིས་བདེ་ལེགས། The GovTech Agency, Thimphu invites bids from eligible bidders for the annual maintenance contract of G2C services. Bids can be obtained online from GovTech's website, https://tech.gov.bt. Tender documents must be submitted within 25th of December 2023 before 3 p.m. and it will be opened on the same day at 3:30 p.m. དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. His Majesty the King offers butter lamps in honor of late Amir of Kuwait. And His Majesty's National Day message brings Bhutanese overseas closer to home. His Majesty the King, Her Majesty the Gyaltsuen, members of the royal family, the Kuwait ambassador, interim government, senior officials, and international officials joined the ceremony to offer 1,000 butter lamps in honor of the late Amir of Kuwait, His Highness Sheikh Nawaf Al Ahmed Al Jaber Al Sabah. His Highness Sheikh Nawaf passed away on December 16th. Bhutan and Kuwait established diplomatic relations in 1983, and the two countries have resident embassies in respective capitals. Their relations have been reinforced by His Majesty's two visits to Kuwait in 2011 and 2023, as well as visits by members of the royal family of Bhutan and reciprocal visits of the Kuwaiti royal family, including His Highness Sheikh Nasser Sabah Al Ahmad Al Jaber Al Sabah to Bhutan in 2014. Since 2015, Kuwait has been the second home to hundreds of Bhutanese working and living there, further cementing the bond between the two countries. This is Kipchu for BBS News. A 29-year-old Bhutanese woman was found dead at the National Zoo and Aquarium in Canberra, Australia. According to the president of the Australia Bhutan Association of Canberra, the incident reportedly happened at around 11 a.m. in Canberra. The president said the woman is suspected to have been stabbed, but it has yet to be confirmed. Australian police is investigating the case. The 116th National Day was not just celebrated in Bhutan, but by every Bhutanese living across the globe. In Australia, which has the most number of Bhutanese overseas, the day was observed at the Langley Park in the heart of Perth City, Western Australia. Thousands of Bhutanese from different parts of Perth gathered to observe the National Day, which was celebrated with songs, dances, games, and food. Local business establishments in Perth set up stalls offering different kinds of food and games. For many Bhutanese, it was an opportune moment to get away from the busy schedules and get together with their friends and families to celebrate the occasion. This is the flagship event of the country, and the National Day is the main event, so there's a huge crowd turn up. And compared to the previous years, this is the largest crowd gathering in Perth, la, Western Australia. We can see that our community has been growing and everyone is in a joyous mood. I took a leave from my own work just to enjoy this day, December 17. We have been waiting for this day, like, it comes once in a year. I have been here for many years, and so far it has not been this exciting and fun. I'm very happy today. Although we are away from home, so many Bhutanese have gathered here today, and we are all celebrating. We have celebrated the day with a lot of excitement, just like we are home. We have celebrated the day with lots of enthusiasm. For the elderly citizens in Perth, like 70-year-old Singye Dem, it was a special day, as seeing many fellow countrymen away from their home in national dresses made her a proud Bhutanese. It is nice to see everyone in different beautiful outfits, and it feels good. It reminds me that our age-old tradition has not been lost. It makes us very happy. Happy National Day! དཔལ་ལྡན་འབྲུག་པ་རྒྱལ་ལོ! In a touching moment that resonated across borders, His Majesty the King graced the 116th National Day celebrations from the Changlimithang Stadium yesterday. For the Bhutanese scattered across distant lands, the sheer emotional weight of His Majesty's words transcended physical boundaries. As His Majesty unveiled the purpose behind the conception of the Gelephu City, a collective surge of emotion swept through the Bhutanese diaspora. ད་ད་ལྟོ་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་ར་ཁ་ཐུག་ལས་ལོགས་སུ་སྦེ་འབྲུག་ཕར་ཕྱིའི་རྒྱལ་ཁབ་སྡོད་མི་ཚུ་ལུ་ཚིག་དེ་ཅིག་ཨིན་ཅིག་སླབ་དགོ་པས་ལགས། ནམ་ར་འབད་རུང་ཁྱེད་ག་ར་ག་ཏེ་ར་ཡོད་རུང་ངེ་གི་སེམས་ཁར་དྲན་ཏེ་སྦེ་ཡོད་ལགས། ད་རེས་ཀྱི་དགེ་ལེགས་ཕུག་གི་ལས་འགུལ་ཟེར་སྲིད་བྱུས་གསརཔ་བརྩམས་མི་དེ་ཅ་ཅི་འདི་ཁྱེད་ཀྱི་དོན་དག་ལུ་སྦེ་བརྩམས་བརྩམསམ་ཨིན་ལགས། ཁྱེད་སེམས་ཁར་བཞག་སྟེ་སྦེ་བརྩམས་བརྩམསམ་ཨིན་ལགས། ཁྱེད་ར་ཕར་ཕྱིའི་རྒྱལ་ཁབ་ལྷོད་སོང་རུང་སེམས་ནཱ་ལུས་ནུག་ལགས། རང་གི་ཕམ་སྤུན་ཆ་དྲནམ་མས་ལགས། རང་གི་ཨ་ལུ་བུ་ཚུ་དྲནམ་མས། རང་གི་རྒྱལ་ཁབ་དྲནམ་མས་ལགས། གོ་སྐབས་ཐོབ་པ་ཅིན་འདི་ག་དེ་མགྱོགས་མགྱོགས་རང་གི་གཡུས་ཁར་ལོག་དགོ་མནོ་མི་ཙང་ཙང་ཨིན་ལགས། ཏེ་ག་བ་དྲག་པས་ང་གིས་ཤེས་ལགས། ཏེ་ད་རེས་ཀྱི་ཕྱག་ལཱ་གསརཔ་འགོ་བཙུགས་མི་དེ་ཁྱེད་རང་གི་རྒྱལ་ཁབ་ནང་ལོག་ལོག་ཚུགསཔ་བཟོ་བའི་གི་ཐབས་ཤེས་གནས་སྐབས་སྟོནམ་ཨིན་ལགས། ཏེ་ད་ལྟོ་བར་སྐབས་ཅིག་འདི་ཁྱེད་ར་ཕར་ཕྱིའི་རྒྱལ་ཁབ་སྡོདཔ་ད་ནཱ་མ་ཤེས་མ་མཐོང་མི་དེ་ཕར་མཐོང་པས་ལགས། ཧ་གོ་ཡི་ལགས། གནས་སྐབས་གསརཔ་དང་རིག་པ་གསརཔ་ཉམས་མྱོང་དང་དེ་དང་འབྲེལ་བའི་གི་ཡོན་ཏན་ཚུ་ལེགས་ཤོམ་སྦེ་སྒྲུབ། ཤུལ་མ་ཁྱེད་ར་ནཱ་རྒྱལ་ཁབ་ནང་ལོག་ང་དང་གཅིག་ཁར་ལགཔ་མཐུད་དེ་སྦེ་ང་བཅས་རྒྱལ་ཁབ་སྒྲིང་སྒྲིང་བཟོ་ཐབས་ཀྱི་དོན་དག་ལས་ཕྱག་འདྲ་འདྲ་སྦེ་ཞུཝ་ད་ད་རེས་ཐོབ་མི་གི་ཁྱེད་ཀྱི་ཡོན་ཏན་འདི་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ར་ཐོགས་ལགས། རྒྱལ་ཡོངས་དུས་ཆེན་གྱི་རྫོང་ཁག་20གི་མི་སེར་རྒྱང་མཐོང་ནང་ལུ་མཇལ་མི་ལ་ལུ་ཨིན་ཊར་ནེཊ་གི་ཐོག་ལས་སྦེ་ཕར་ཕྱིའི་རྒྱལ་ཁབ་སྡོད་མི་ག་ར་འབྲུགཔ་ཚུ་ཏེ་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་བརྩི་སྲུང་ཞུ་ནི་གི་དོན་ལུ་གཅིག་ཁར་འཛོམས་ཏེ་སྦེ་འདུག། ཁྱེད་ག་ར་ང་གི་སེམས་ཁར་དྲན་ཏེ་སྦེ་ཡོད། ཏེ་ག་ར་ལུ་བཀྲ་ཤིས་བདེ་ལེགས། In that sacred moment, a profound connection to the homeland was forged and tears freely flowed. I was overwhelmed when His Majesty said that Bhutanese, no matter where they live, are always in his heart. His speech is a source of motivation for us, and I would like to express my gratitude to His Majesty for his kindness. After listening to His Majesty's speech yesterday, I was filled with emotions of immense happiness and sadness, leading to tears. Regardless of where a Bhutanese may go, there is always a sense of joy in our home country. Personally, I am committed to working hard here in Australia and serving His Majesty, the people, and the government soon. It made me realize how much His Majesty truly cares about his people and the country, especially the youth. And knowing that, I don't think anyone can help but feel a greater sense of responsibility towards the nation and His Majesty. I would like to pay my greatest gratitude to His Majesty the King for remembering us in his speech yesterday. After listening to it, it was very emotional and heartwarming for me. He gave me strength and motivated me to study hard and work hard. In the embrace of His Majesty's vision, the 116th National Day became more than a celebration. It became a heartfelt reunion of spirits, bridging the gaps between the homeland and its dispersed sons and daughters. Kinzang Lhaden, BBS News. Now, a reminder of the headlines. His Majesty the King offers butter lamps in honor of late Amir of Kuwait. And His Majesty's National Day message brings Bhutanese overseas closer to home. And in the weather forecast from the National Centre for Hydrology and Meteorology, sunny to partly cloudy weather is expected over the country during the next 3 days. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The GovTech Agency, Thimphu, invites bids from eligible bidders for the annual maintenance contract of G2C services. Bids can be obtained online from GovTech's website, https://tech.gov.bt. Tender documents must be submitted within 25th of December 2023 before 3 p.m., and it will be opened on the same day at 3:30 p.m. As the nation celebrates the momentous 116th National Day, the board, management, and the employees of the Bhutan Broadcasting Service join the nation in offering our heartfelt and sincere prayers for the continued peace, prosperity, and harmony in the land of the Thunder Dragon under the foresighted and dynamic leadership of the monarchs. We reaffirm our commitment towards the service of the Tshogsom for all times to come. On the auspicious occasion of the National Day, the management and employees of the TashiCell warmly felicitate the people and the government of Bhutan on the 116th National Day celebration. They express their sincere gratitude to the Wangchuck Dynasty for a sovereign nation, prospering citizens, and peaceful environment through dynamic leadership of our monarchs. The Ministry of Agriculture and Livestock joyfully commemorates the 116th National Day on 17th of December 2023. On this joyous occasion, they extend prayers for the enduring success of Bhutan under the noble reign of His Majesty the Druk Gyalpo, Jigme Khesar Namgyel Wangchuck. As we celebrate, the ministry renews its commitment to serving the Tsawa Sum, dedicating efforts to enhancing the nation's agricultural landscape with resilience and abundance for generations. On the joyous occasion of the 116th National Day, the Rabdey, civil servants, business community, and the people of 11 Gewogs of Pemagatshel Dzongkhag joined the nation in offering their solemn prayers for everlasting peace, harmony, and progress in the country under the benevolent and far-sighted leadership of His Majesty the King. May the sun of peace, happiness, and prosperity shine on Drukyul for all time to come. On this very joyous occasion of the 116th National Day, the board, management, and the staff of the Royal Monetary Authority of Bhutan take this opportunity to thank all our monarch for their selfless dedication and hard work towards making a happy and peaceful country. May Drukyul continue to enjoy harmony, economic prosperity, and happiness under the leadership of Wangchuck Dynasty. On the happy and auspicious occasion of the nationwide celebration of the 116th National Day on 17 December 2023, the DHI companies offer their heartfelt prayers for His Majesty's good health, long life, and everlasting peace and prosperity in Drukyul. As we celebrate the 116th National Day, the president candidates, Dzongkhag and Gewog coordinators, and the Chiwog supporters of the Bhutan Tendrel Party joins the nation in cherishing the great achievements of our visionary monarchs. On this joyous moment, they pledge to serve the Tsawa Sum with dedication and loyalty and continue with the great legacy of nationhood founded by our benevolent monarchs. They also pay their homage and deepest prayers for the good health and long life of His Majesty, the embodiment of a unified Bhutan. On the auspicious occasion of Bhutan's 116th National Day, the board and members of the Bhutan Development Bank family reflects upon the privilege of being an integral part of the nation's economic growth with a focus on rural prosperity. As we celebrate the achievements of our dynamic monarchs, forefathers, our official graduation from LDC, and look forward to a future filled with promise, we extend our warmest felicitations with the hope that the coming years bring even greater accomplishments and boundless happiness to our beloved nation. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ར་ག་ནི་བ་རྩ་ཆེ་བའི་གི་ཉིནམ་ད་ང་བཅས་ར་གི་རྒྱལ་ཡོངས་དུས་ཆེན་ཐེངས་116་པ་འདི་ཏེ་བརྩི་སྲུང་ཞུ་བའི་གི་དུས་ཚོད་སྤྲོ་སྣང་ཅན་ཅིག་ལུ་ཨིན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ཉིནམ་འདི་ཁར་ལུ་ང་བཅས་ལས་རིམ་ག་ཅི་ར་འགོ་འདྲེན་འཐབ་སྟེ་སྦེ་ཕུལ་ཏེ་འབད་ཞུ་རུང་ཏེ་གཙོ་བོ་ཅིག་ང་བཅས་ར་རྒྱལ་ཡོངས་དུས་ཆེན་གྱི་ཏེ་ད་ཉིནམ་འདི་གུ་ར་གཞི་བཞག་སྟེ་སྦེ་ཕུལ་དོ་ཞུ་ནི་ལགས། ད་ད་ལྟོ་གི་ལས་རིམ་འདི་འབདཝ་ད་ཞུ་བ་ཅིན་ང་བཅས་དམིགས་བསལ་གྱི་ལས་རིམ་ཅིག་སྦེ་ཕུལ་དོ། མ་གཞི་གིས་དེ་བཟུམ་གྱི་ལས་རིམ་འདི་ཕུལ་ཏེ་སྦེ་འབདཝ་ད་ལུ་ཏེ་ག་དེ་སྦེ་འོས་འབབ་ཡོད་ག་མནོ་བའི་གི་དོགས་པ་ཡང་ཟ་དགོཔ་ཐོནམ་མས། གཙོ་བོ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱལ་ཡོངས་ལུ་གསུང་བཤད་གནང་མི་འདི་བཅུད་བསྡུ་སྟེ་གིས་སྦེ་ཏེ་ད་ལྟོ་གི་ལས་རིམ་དུས་ཡུན་ཐུང་ཀུ་ཅིག་ནང་ལུ་ང་བཅས་ནཱ་མར་ཕུལ་དགོ་པས་འབདཝ་ད་ལུ་ཏེ་དེ་ནང་ལུ་ད་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་ཏེ་གསུང་བཤད་འདི་ཚུ་ང་བཅས་ར་འབྲུག་མི་ཡོངས་ཀྱིས་ག་ར་གིས་ཧིང་སངས་ས་ག་དེམ་ཅིག་ཏེ་ད་གོ་སྟེ་ཡོདཔ་ཨིན་ན་ག་དེམ་ཅིག་གསན་ཏེ་ཡོདཔ་ཨིན་ན་ག་ར་མཁྱེན་ས་དང་གཟིགས་ས་ཨིན། ཨིན་ཏེ་ར་འབད་ཞུ་རུང་དེ་ནང་ལས་ཨ་ཙི་རེ་གསན་ནི་གི་གོ་སྐབས་ད་བཞེས་མ་ཚུགས་མི་གསན་ནི་གི་གོ་སྐབས་ཐོབ་མ་ཚུགས་མི་ཚུ་ལུ་དམིགས་བསལ་གྱིས་ ཏེ་ད་བཅུད་བསྡུ་ཞིནམ་ལས་ང་བཅས་ཁ་ཐུག་ལས་ཕུལ་དགོ་པའི་གི་ཏེ་འགན་ཁུར་ཅིག་ཐོབ་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དེ་འགན་ཁུར་འདི་འབག་ཞིནམ་ལས་ནཱ་མར་ཕུལ་ནི་ཨིན་ཞུ་ནི་ལགས། མ་པ་གསུང་བཤད་ཀྱི་བཅུད་འདི་ཚུ་ཏེ་དོན་གནམ་མེད་ས་མེད་རྒྱ་ཆེན་པོ་སྦེ་འདུག། དེ་ལས་ད་ང་བཅས་རའི་རྒྱལ་ཁབ་ཀྱི་མ་འོངས་ཀྱི་མདུན་ལམ་བཟང་ནི་གི་གསུང་བཤད་ཙང་ཙང་འབད་འབདཝ་ད་ལུ་ག་ར་ག་དེ་སྦེ་ཁྱབ་ཚུགས་ག་མནོ་བའི་དོགས་པ་ཡང་ཟ་དོ། ཨིན་ཏེ་ར་འབད་ཞུ་རུང་ང་རའི་གི་སྐུ་མགྲོན་གཉིས་ནཱ་ལུ་ཞུ་སྟེ་ཡོད་ལགས། ད་གཞུང་གྲྭ་ཚང་གི་ལས་ཚོགས་སློབ་དཔོན་སངས་རྒྱས་རྡོ་རྗེ་དང་དེ་ལས་དེ་བཟུམ་སྦེ་བདེ་སྲུང་རིག་རྩལ་སྦྱོང་བརྡར་སྤེལ་ཁང་གི་ཏེ་ཁྲི་འཛིན་དྲག་ཤོས་བཀྲ་ཤིས་རྡོ་རྗེ་ནཱ་བྱོན་ཏེ་ཡོད། ཏེ་ང་ར་འོ་ལྷག་སྟེ་གིས་སྦེ་ཏེ་ནཱ་གཉིས་ཀྱིས་ག་དེམ་ཅིག་མཁྱེན། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་དེ་ཚུ་གི་སྐོར་ལས་ཏེ་ནཱ་ཁ་གསལ་སྦེ་གསུང་ནི་གི་གོ་སྐབས་ཅིག་ང་ར་ཕུལ་གེ་ཞུ་ནི་ལགས། དང་པ་ར་ང་ནཱ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་ལུ་ལས་རིམ་འདི་འགོ་མ་བཙུགས་ཧེ་མ་ལུ་ད་རེས་མི་དབང་མངའ་བདག་རིན་པོ་ཆེ་གི་ཕྱག་ལས་འབྲུག་ཐུགས་སྲས་ཀྱི་རྟགས་མ་བཞེས་གནང་མི་འདི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་དང་དམིགས་བསལ་ང་རའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཞུ་ནི་ལགས། ད་ནཱ་སློབ་དཔོན་ལུ་སློབ་དཔོན་རིན་པོ་ཆེ་ལུ་ཨ་ནི་ཞུ་དགོ་ནི་མས་ལགས། དགེ་ལེགས་ཕུག་ཟེར་བའི་གི་ད་གསལ་བསྒྲགས་འདི་མ་པ་ལོ་རྒྱུས་ཆམ་ཆིམ་རེ་འདི་ང་བཅས་ག་ར་ཧེ་མ་ལས་གོ་སྟེ་སྦེ་ཡོད་ལགས། ཨིན་ཏེ་ར་འབད་ཞུ་རུང་ད་རེས་རྒྱལ་ཡོངས་ལུ་དགེ་ལེགས་ཕུག་གི་ས་གནས་འདི་ས་གོ་གཙོ་ཅན་ཅིག་ང་བཅས་ར་དཔལ་འབྱོར་གྱི་ལྟེ་བ་ཅིག་སྦེ་ཏེ་གསལ་བསྒྲགས་གནང་མི་གི་ཏེ་ད་གསལ་བསྒྲགས་འདི་གནང་སྦེ་འབདཝ་ད་ལུ་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་འབད་རུང་འདྲ་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་འདྲ་སྤྱིར་བཏང་མི་སེར་གྱིས་འབད་དེ་འབད་རུང་འདྲ་དེ་གི་ད་ཐུགས་རྗེ་ཅིག་ག་དེ་སྦེ་གནང་དགོ་པས་ན་དེའི་མནོ་བསམ་ཅིག་ག་དེ་སྦེ་བཏང་དགོ་པས་ན་ཨ་ནི་གུ་ལས་འགོ་བཙུགས་དགོ་ནི་མས་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ང་བཅས་ར་ག་ནི་བ་རྩ་ཆེ་བའི་གི་རྒྱལ་ཡོངས་དུས་ཆེན་གྱི་ཉིནམ་ཏེ་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་ང་བཅས་འབྲུག་མི་ཡོངས་ཀྱི་སྤྱི་མཐུན་གྱི་བསོད་ནམས་ལུ་བརྟེན་ཏེ་སྦེ་བབ་བབ་པའི་གི་ཏེ་དུས་སྐབས་ཅིག་ཨིན་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་འདི་ད་འཛམ་གླིང་རྒྱལ་ཁབ་གཞན་དང་མ་འདྲ་བར་ཏེ་ཆོས་ལྡན་གྱི་རྒྱལ་ཁབ་ཅིག་འབད་བ་ལས་བརྟེན་ཏེ་སྦེ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་ནང་ལུ་ང་བཅས་ར་ཏེ་རྒྱལ་ཁབ་ཀྱི་དབུ་ཁྲིད་ཆོས་ཀྱི་རྒྱལ་པོ་འདི་ཚུ་ཡང་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་རྣམ་འཕྲུལ་ཙང་ཙང་དེ་སྦེ་བྱོན་ཏེ་སྦེ་གནངམ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཁོང་གིས་ང་བཅས་ར་རྒྱལ་ཁབ་ཀྱི་དོན་ལུ་ཐུགས་བཞེད་གནང་མི་འདི་ག་ར་ཏེ་ང་བཅས་ར་ལུང་བསྟན་ཏེ་དུས་ལུ་བབས་ཏེ་སྦེ་ཏེ་དུས་ཚོད་ཀྱི་འགྱུར་བ་དང་འཁྲིལ་ཞིནམ་ལས་ཏེ་བབས་བབས་པའི་གི་ལུང་བསྟན་ཅིག་ཨིན་པས་ཟེར་ཞུ་ནི་ལགས། ད་ད་རེས་བཟུམ་ཅིག་འབད་ས་ཅིག་རུང་དུས་ཅི་གི་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་རྒྱལ་ཁབ་ཀྱི་འགྱུར་བ་གསརཔ་ཅིག་ཏེ་ད་འཛམ་གླིང་རྒྱལ་ཁབ་ཀྱི་དུས་རབས་དང་འཁྲིལ་ཏེ་འབད་ཞིནམ་ཏེ་ང་བཅས་ལུ་བབས་ཏེ་སྦེ་འོང་མི་འདི་ཏེ་ང་བཅས་ད་ཆོས་ལྡན་གྱི་རྒྱལ་ཁབ་ནང་ཡོད་པའི་གི་ཏེ་ང་བཅས་ར་གི་འབངས་མི་སེར་སྤྱི་མཐུན་གྱི་ཏེ་བསོད་ནམས་ལུ་བརྟེན་ཏེ་འབད་ཞིནམ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་བཟུམ་ཅིག་ཏེ་ད་རེས་དགེ་ལེགས་ཕུག་གི་ཏེ་ཁྲོམ་གསརཔ་ཆགས་ནི་འདི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ཏེ་བཀའ་གནངམ་མ་ཚད་ཀྱི་ཏེ་ལྷག་པར་དུ་ང་བཅས་ར་ཆ་ཁྱབ་ལུ་ཡང་མནོ་བསམ་ག་ཅི་བཏང་དགོ་ག་འགན་ཁུར་ག་ཅི་འབག་དགོ་ག་འདི་ཚུ་གསལ་ཏོག་ཏོ་སྦེ་ཏེ་ང་བཅས་ལུ་ཏེ་བཀའ་སློབ་གསུང་བཤད་ཨ་ནི་སྦེ་ཐོབ་སྦེ་འབདཝ་ད་ལུ་ཏེ་ང་བཅས་ག་ར་འབྲུག་མི་སྤྱི་མཐུན་ག་ར་ཏེ་ཁ་རྗེ་དང་བསོད་ནམས་བཟང་ནུག་ཟེར་ཞུ་ནི་ཨིན། ལགས། ནཱ་ད་དྲག་ཤོས་ཁ་ཐུག་ལས་དཔལ་འབྱོར་གྱི་ལྟེ་བ་ཟེར་བའི་གི་གསུང་བཤད་འདི་གུ་ལུ་ད་དེ་ཁ་ཐུག་ལས་བཅུད་བསྡུ་སྟེ་སྦེ་གསུང་ནི་གི་གོ་སྐབས་ཅིག་ཕུལ་གེ་ལགས། ལགས། ད་མ་པ་ད་ལྟོ་ནཱ་ལས་ཚོགས་སློབ་དཔོན་མཆོག་གི་ཁ་ཐུག་ལས་ཏེ་གསུང་དོ་བཟུམ་ཅིག་ཨིན་ཟེར་ཞུ་ནི་ལགས། ང་བཅས་ད་རེས་ག་ནི་བ་རྩ་ཆེ་བའི་གི་ཉིནམ་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཡོངས་ལུ་གསུང་བཤད་གནང་མི་སྐབས་སུ་ལུ་ཏེ་ད་ད་ལྟོ་ཚུན་ཚོད་བར་ན་ལུ་ཏེ་ལོ་རྒྱུས་ཏེ་ཨ་ཙི་རེ་གོ་སྟེ་ཡོད་མི་འདི་ཚུ་མ་བཏུབ་བཏུབ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཧིང་སངས་ས་སྦེ་འབྲུག་མི་ཡོངས་ལུ་དེ་སྦེ་གསུངམ་འབདཝ་ད་ང་བཅས་ར་རྒྱལ་རབས་ནང་ཚུད་པའི་གི་ཏེ་ཉིནམ་རྩ་ཆེན་ཅིག་ཨིན་མི་ཁར་ལུ་དེ་ནང་ལུ་ཏེ་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཕྱག་ལཱ་གནང་གནངམ་གུ་དེ་གུ་གཞི་བཞག་སྟེ་གིས་སྦེ་ཐུགས་བཞེད་གནང་མི་གི་ཕྱག་ལཱ་འདི་གུ་ཏེ་རོགས་ཕྱི་གི་མགྱོནམ་འདི་ཚུ་ཡང་མང་རབས་ཅིག་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་མི་གི་ཕྱག་ལཱ་གནང་མི་ཚུ་ལུ་གུ་བརྩེ་བ་གཟིགས་ཏེ་གིས་སྦེ་ཏེ་དེ་སྦེ་ནཱ་བཅའ་མར་གཏོགས་འབདཝ་ད་ང་བཅས་ར་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་གནམ་མེད་ས་མེད་ཁྱད་པར་ཅན་གྱི་ཏེ་ཉིནམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་ད་ཅི་ནཱ་སློབ་དཔོན་འཆི་མེད་ཀྱིས་གསུང་དོ་བཟུམ་སྦེ་ཨིན་མས། ཏེ་ད་ང་བཅས་ཀྱིས་ཏེ་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་ཀྱི་གསུང་བཤད་འདི་ཏེ་བཅུད་བསྡུ་སྟེ་གིས་སྦེ་ནཱ་ཞུ་བ་ལུ་ཏེ་འོས་འབབ་ཅིག་རྩ་དང་པོ་ལས་མི་མཇལ་ཟེར་ཞུ་ནི་ལགས། རང་ཏེ་མི་སེར་སྤྱིར་བཏང་ཅིག་གི་ཏེ་མགྲིན་ཚབ་བཟུམ་ཅིག་སྦེ་ཏེ་ད་རིས་མར་ལུ་ཏེ་གསུང་བཤད་ཚུ་མཇལ་ཏེ་གིས་སྦེ་འབདཝ་ད་ཏེ་ང་བཅས་ར་རྒྱལ་ཁབ་ལུ་ཐུགས་ཀྱི་ཚ་གྱང་ག་དེམ་ཅིག་ཡོདཔ་ཨིན་ན། མ་འོངས་པ་ནང་ལུ་ང་བཅས་རྒྱལ་ཁབ་འདི་ཏེ་ད་བརྟན་ཏོག་ཏོ་སྦེ་བཟོ་ནི་གི་དོན་ལུ་ཐུགས་བཞེད་གནང་སྟེ་གིས་སྦེ་ཏེ་ཕྱག་ལཱ་ཏེ་ང་བཅས་ར་དགེ་ལེགས་ཕུག་ལུ་བཟུམ་ཅིག་འབད་བ་ཅིན་ཏེ་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་སྟེ་གིས་སྦེ་ཏེ་དེ་ནང་དཔལ་འབྱོར་གྱི་ལྟེ་བ་ཅིག་ཏེ་ཆགས་ནི་ཟེར་བའི་གི་ཏེ་བཀའ་སློབ་གསེར་གྱི་ཐིགས་པ་འདི་ཏེ་ང་བཅས་འབྲུག་མི་ཡོངས་ལུ་ ཏེ་གནང་སྟེ་ཏེ་མཛད་དགོ་པའི་གི་ཏེ་གནད་དོན་དེ་ག་ཅི་ཨིན་ན་ག་ར་མ་ཐུབ་ཐུབ་སྦེ་ཏེ་འབྲུག་མི་ཡོངས་ལུ་ད་རེས་གསུང་བཤད་ནང་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ནཱ་སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ང་བཅས་ར་གི་མ་གི་ད་དཔལ་འབྱོར་གྱི་ལྟེ་བ་འདི་ཏེ་ད་ཚོང་འབྲེལ་གྱི་ལྟེ་བ་དང་དེ་ལས་འོང་འབབ་ཀྱི་ལྟེ་བ་ཅིག་སྦེ་བཟོ་ནི་གིས་མ་ཚད་པར་ཞིནམ་ལས་ཏེ་ལྟེ་བ་འདི་དང་འབྲེལ་ཏེ་གིས་སྦེ་ཕྱི་འདི་ང་བཅས་ར་ཏེ་ད་ལམ་ལུགས་སྲོལ་འབད་རུང་འདྲ་དེ་ལས་ད་སྲོལ་རྒྱུན་འབད་རུང་འདྲ་དེ་ཚུ་གི་ཏེ་ལྟེ་བ་ཅིག་སྦེ་དེ་ཚུ་ལས་བརྟེན་ཏེ་གིས་སྦེ་དེ་མ་ཉམས་པར་ཞིནམ་ལས་ཏེ་ད་དེ་ཚུ་ད་ཁྲ་ལམ་ལམ་དྲོ་ལམ་ལམ་སྦེ་བདག་འཛིན་འབད་དགོ་པའི་གི་ཏེ་གསུང་བཤད་ཀྱི་བཅུད་ཅིག་ཏེ་དེ་སྦེ་ང་ར་གིས་དེ་སྦེ་གོ་སོང་ཅི་ལགས། ཏེ་ནཱ་བུ་ཁ་ཐུག་ལས་འབད་བ་ཅིན་ག་དེ་སྦེ་གསན་ཡི་ག་ཅིག་དེ་འགྲེལ་བཤད་ཅིག་གནང་སོང་ཅི། ལགས། ད་ད་རེས་ཀྱི་གསུང་བཤད་ཀྱི་དགོངས་དོན་འདི་ཏེ་ང་བཅས་ར་གིས་བཅུད་བསྡུ་སྟེ་སྦེ་དེ་སྦེ་མཇལ་ཏེ་སྦེ་བལྟཝ་ད་ལུ་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཀྱི་དུས་ཚོད་ཅིག་ལུ་ལྷོད་དེ་སྦེ་འདུག་ཟེར་དེ་སྦེ་ཞུ་ནི་ཨིན་ལགས། ཏེ་དང་པ་ར་ཏེ་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་ད་ལྟོ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཨིན་པས། ཏེ་མི་རློབས་ཉུང་དྲགས་ཀྱི་རྒྱལ་ཁབ་ཨིན་པས། ཏེ་དཀའ་ངལ་ག་ཅི་ཐད་ལས་འབད་ས་ཅི་རུང་ཏེ་གནམ་མེད་ས་མེད་ཏེ་ད་ལཱ་ཁག་རྐྱབ་སྟེ་སྦེ་ཡོད་པའི་གི་དུས་ཚོད་ནང་ཨིན་པས་པ་ལགས། ཏེ་དུས་སྐབས་ཨ་ནི་བཟུམ་ཅིག་ནང་ལུ་ང་བཅས་ཀྱིས་ཏེ་ད་རེས་ཀྱི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་གི་ཏེ་དགེ་ལེགས་ཕུག་གི་ད་ཁྲོམ་ཚོགས་ལྟེ་བ་ཏེ་ང་བཅས་ར་ད་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་སྟེ་སྦེ་ཏེ་འགྱུར་བ་ཨ་ནི་བཟུམ་ཅིག་འབག་སྟེ་སྦེ་འོང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ནི་ཨིན་པས་ཟེར་ཞུ་ནི་ལགས། མ་འོངས་པ་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་ལུ་ཏེ་གསུང་གནང་མི་གི་ནང་ལུ་ཏེ་ད་ད་རེས་ཀྱི་དུས་ཚོད་འདི་ནང་ཏེ་ད་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་གཞི་བཙུགས་དགོ་པའི་གི་ཏེ་གོ་སྐབས་ཏེ་བཟངམ་ཅིག་ང་བཅས་ལུ་ཏེ་བབས་ཏེ་སྦེ་ཡོད་ཟེར་དེ་སྦེ་གསུང་གནང་དེས་པ་ལགས། ཏེ་ཨ་ནི་ཏེ་ང་བཅས་ར་གི་དང་པ་ཏེ་ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་འདི་ཚུ་གི་ཏེ་ཚོང་འབྲེལ་གྱི་ལམ་གྱི་ས་གོ་ནང་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ཚུད་སྦེ་འབད་ན་ཏེ་གོ་སྐབས་ཅིག་ཨིན་པས། གོ་སྐབས་ཨ་ནི་ཏེ་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་སྦེ་བཟུང་དགོ་ཟེར་ཅིག་ཨ་ནི་སྦེ་གསུང་གནངམ་མས་ཟེར་ཞུ་ནི་ལགས། ཏེ་གཅིག་འདི་ད་ང་བཅས་ད་རེས་ང་བཅས་ར་གི་དུས་ཚོད་འདི་ཏེ་ད་ང་བཅས་ཀྱི་ཉོ་ཚོང་གི་དེམ་ཅིག་འཐབ་སྟེ་སྦེ་ར་འབད་ས་ཅི་རུང་ཏེ་ད་ཚོང་ཉོ་ནི་ཟེར་སྒང་ལས་འཛམ་གླིང་རྒྱལ་ཁབ་ག་ཏེ་འབད་ས་ཅི་རུང་ཏེ་ཚོང་ཉོ་ནི་གི་སྐབས་སུ་ལུ་ཚོང་འདི་གི་གོང་ཚད་འདི་གཅིག་སྦེ་ར་འབད། ཏེ་དེ་ལས་ད་ང་བཅས་ར་ཆ་ཁྱབ་ཀྱི་འོང་འབབ་འདི་བཟུམ་ཅིག་འབད་བ་ཅིན་འཛམ་གླིང་རྒྱལ་ཁབ་གཞན་དང་ཕྱདཔ་ད་ལུ་ང་བཅས་རྒྱལ་ཁབ་འདི་ནང་གི་ཏེ་འོང་འབབ་འདི་ཏེ་གནམ་དང་ས་ཡི་ཁྱད་པར་སྦེ་ཆགས་སྦེ་སྦེ་སྡོད་པའི་གི་དུས་སྐབས་ཅིག་ཨིན་ཟེར། ཏེ་དེ་འབདཝ་ལས་བརྟེན་ཏེ་ཏེ་ང་བཅས་ད་འོང་འབབ་འདི་རྒྱ་ཆེ་དྲགས་སྦེ་བཟོ་དགོ་པའི་གི་དུས་ཚོད་ཅིག་ཁར་ལུ་ལྷོད་ཅི་ཟེར། ད་དེ་བཟུམ་སྦེ་ང་བཅས་ར་ད་ན་གཞོན་འདི་ཚུ་བཟུམ་ཅིག་འབད་ས་ཅི་རུང་ན་གཞོན་འདི་ཚུ་གིས་ད་ཆོས་ཡོན་ཏན་འདི་ཚུ་སྦྱང་སྦེ་སྦེ་ཏེ་ད་ཆོས་ཡོན་ཏན་གྱི་རིག་རྩལ་འདི་ཚུ་སྔར་བ་ལྷག་སྦེ་ཏེ་ད་ཁོང་ཆ་ཁྱབ་ལུ་ཏེ་འདུག། ཡོད་དེ་ར་འབད་ས་ཅི་རུང་ཆོས་ཡོན་ཏན་འདི་ཚང་སྦེ་སྦེ་ལམ་ཁ་ཀྲམ་ཅིག་ནང་ལྷོད་མགུ་འཐོམ་དོ་ཡོད་དོ་བཟུམ་སྦེ་ཏེ་ད་མང་ཆེ་བ་ཅིག་ང་བཅས་ར་གི་རྒྱལ་ཁབ་བཀོ་བཞག་འགྱོ་སྦེ་སྦེ་འགྱོ་ནི་གི་དུས་ཚོད་ཁར་ལུ་ལྷོད། ཏེ་དེ་གིས་མ་ཚད་པར་ཏེ་ན་གཞོན་གྱིས་མ་དོ་བར་ང་བཅས་ར་ཞི་གཡོགཔ་ཚུ་བཟུམ་ཅིག་འབད་ས་ཅི་རུང་ད་ཞི་གཡོགཔ་འདི་ཚུ་ཏེ་ག་ར་ཏེ་རང་གི་བུ་གཞི་གི་མཐའ་དོན་ལུ་བལྟ་སྟེ་སྦེ་ཏེ་རང་གི་རྡོག་ཐེ་ཅིག་བཟོ་ནི་གི་མནོ་བསམ་བཏང་སྟེ་སྦེ་ཏེ་ཐབས་ར་མེད་པར་ཏེ་ཕྱི་རྒྱལ་ཁབ་ལུ་ཏེ་ད་རྒྱུ་སྟོབས་འདི་ཕྱི་རྒྱལ་ཁབ་ལུ་ཨ་ཙི་བཟོ་ཚུགས་སྦེ་སྦེ་འབདཝ་ལས་བརྟེན་ཏེ་དེ་ལས་ཕྱི་ཁར་འགྱོ་ནི་མང་སུ་སྦེ་ཏེ་ཨ་ནི་བཟུམ་སྦེ་ཐོན་སྦེ་སྦེ་འབད་བའི་སྒང་ལས་ཏེ་ད་གནམ་མེད་ས་མེད་རྒྱལ་ཁབ་འདི་ཏེ་དཀའ་ངལ་སྦོམ་ཤོས་འདི་ར་མི་རློབས་འདི་གནམ་མེད་ས་མེད་ཉུང་དྲགས་སྦེ་ཡར་སོང་། ཏེ་དེ་ལས་ང་བཅས་ར་རྒྱལ་ཁབ་ནང་ཡང་ཚོང་ག་ཅི་ར་དེ་འབད་དེ་འབད་ས་ཅི་རུང་ཏེ་ད་ང་བཅས་ར་གི་ཏེ་ཉོ་མི་ལས་བཙོང་མི་མང་། ཏེ་དེ་ལས་ད་ཟ་མི་ལས་ཏེ་དེ་ལས་ད་ཇ་ཁང་འདི་ཚུ་བཙུགས་མི་མང་། ཏེ་དེ་ལས་ད་ཁྱིམ་གླ་སྤྱོད་བཟུམ་ཅིག་འབད་ས་ཅི་རུང་ཁྱིམ་མང་ཆེ་བ་ཅིག་ག་ར་སྟོངམ་ཐོན་སྦེ་སྦེ་འགྱོ་ནི་གི་ཉེན་ཁ་ད་མ་འོངས་པ་ནང་ལུ་ཨ་ནི་བཟུམ་གནམ་མེད་ས་མེད་ཐོན་ཏེ་སྦེ་ཡོད་པའི་གི་དུས་ཚོད་ཨིན་པས། ཏེ་དེ་འབད་ནི་འདི་གིས་ད་ད་རེས་ཨ་ནི་ཚུ་ག་ར་ཐུགས་ཁ་ལུ་བཞག་སྦེ་སྦེ་ཞིནམ་ཏེ་མར་དགེ་ལེགས་ཕུག་གི་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་གཞི་བཙུགས་ཏེ་སྦེ་འབད་དགོཔ་ཨིན་ཟེར། ཏེ་ཨིན་དེ་ར་འབད་ས་ཅི་རུང་ཏེ་ནཱ་ད་ཅི་ནཱ་ལས་གསུངས་མི་གི་དྲི་བ་ལྟར་དུ་སྦེ་ཏེ་ད་ཁྲོམ་ཚོགས་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཅིག་བཙུགསཔ་ཟེར་སླབ་ད་ལུ་ཏེ་མ་པ་ལས་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ ཏེ་ཆོས་དང་ལམ་སྲོལ་འདི་ཚུ་སྦྱང་ནི་སྦེ་མེན། མ་གཞི་ནཱ་རྒྱལ་བའི་དགའ་སྐྱིད་དཔལ་འཛོམས་ཀྱི་ལྟ་བ་གུ་གཞི་བཞག་ང་བཅས་ར་འབྲུག་པའི་གི་ངོ་རྟགས་ཆོས་དང་ལམ་སྲོལ་འདི་ཚུ་དེ་ཁ་ལས་གསལ་རི་རི་འབད་ཞིན་ན་གཞན་ལུ་ངོ་སྤྲོད་འབད་ཚུགསཔ་སྦེ་འབད་འབད་ཨ་ནི་བདག་འཛིན་འཐབ་སྟེ་སྦེ་ཏེ་འཛམ་གླིང་རྒྱལ་ཁབ་གཞན་གྱི་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་དང་རྩ་ལས་ར་མ་འདྲ་བའི་གི་རྒྱལ་ཁབ་ཅིག་སྦེ་བཟོ་ནི་གི་ཐུགས་བཞེད་སྦེ་ཏེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ལགས། དྲག་ཤོས་ལུ་ཅིག་ཨ་ནི་དགེ་ལེགས་ཕུག་གི་ད་དཔལ་འབྱོར་གྱི་ལྟེ་བ་འདི་རང་སྐྱོང་གི་ཏེ་ལྟེ་བ་ཅིག་གི་གསུང་བཤད་ཅིག་གནང་བའི་འབདཝ་ད་ལུ་དེ་གུ་ཅིག་གསུང་ཚུགས་པ་ཅིན་ད། ལགས། ད་ཅི་ནཱ་ལས་སློབ་དཔོན་གྱིས་ཞུ་དོ་བཟུམ་མས་ལགས། ཏེ་ད་ཅི་རྒྱལ་ཡོངས་ཀྱི་གསུང་བཤད་ནང་ལུ་མཇལ་འབདཝ་ད་ཏེ་དང་པ་ལུ་ང་བཅས་ར་ད་གནས་སྟངས་འདི་ལུ་ག་ཅི་སྦེ་བརྟེན་ཏེ་གིས་སྦེ་ཏེ་ང་བཅས་ར་ལུང་ཕྱོགས་ཀྱི་རང་སྐྱོང་གི་ལུང་ཕྱོགས་ཟེར་ཏེ་དེ་སྦེ་ཆགས་དགོ་པའི་ནང་འཁོད་ལས་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་ཏེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། གཙོ་བོ་འདི་ར་རང་སྐྱོང་གི་ལུང་ཕྱོགས་ཟེརཝ་ད་ལུ་ཏེ་དེ་ནང་ལུ་ཏེ་ཁོང་ར་རང་སྐྱོང་གི་ལུང་ཕྱོགས་འདི་གིས་སྦེ་བདག་འཛིན་འབད་བའི་སྐབས་སུ་ལུ་ས་གོ་གི་ཏེ་རྒྱ་ཚད་བཟུམ་ཅིག་འབད་རུང་ཏེ་ད་ཅི་མཇལ་ཏེ་གིས་སྦེ་འབདཝ་ད་ང་བཅས་ར་ས་གི་རྒྱ་ཚད་འབད་རུང་སི་ཀོ་ཡར་ཀི་ལོ་མི་ཊར་1000་དེ་ཅིག་ཏེ་དེ་ལས་ཨེ་ཀར་ལུ་ཕབ་འགྱོ་ཅིག་འབད་བ་ཅིན་250,000་དེ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ས་གི་རྒྱ་ཚད་གུ་བཞག་འགྱོ་ཅིག་འབད་བ་ཅིན་ཏེ་བརྒྱ་ཆ་ལས་2.5་དེ་ཅིག་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། ཏེ་དེ་ལས་ཕན་པ་ལུ་བལྟ་འགྱོ་ཅིག་འབད་བ་ཅིན་ང་བཅས་ར་དེ་ནང་ལས་ཏེ་གནམ་མེད་ས་མེད་བརྒྱ་ཆ་ལས་བརྒྱ་ཆ་སྦེ་ང་བཅས་ར་འབྲུག་མི་ཡོངས་ལུ་འགོ་བཙུགས་ས་འདི་ཏེ་མར་དགེ་ལེགས་ཕུག་གི་ས་གོ་འདི་ནང་ཨིན་མས། དེ་འབདཝ་ད་ར་བཏགས་ས་འདི་མར་གྱི་ས་གོ་ནང་སྦེ་ཕན་པ་འདི་ང་བཅས་ར་འབྲུག་རྒྱལ་ཁབ་རྫོང་ཁག་20་ལུ་ར་ཡོད་པའི་སྐོར་ལས་མ་བཏུབ་བཏུབ་སྦེ་གསུངས་འབདཝ་ད་ཏེ་ད་རང་སྐྱོང་གི་ལུང་ཕྱོགས་སྦེ་བཟོ་དགོ་མི་འདི་ཏེ་ད་ཅི་གསུང་བཤད་ནང་ལུ་མཇལ་འགྱོ་ཅིག་འབད་བ་ཅིན་ཏེ་ད་དེ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་དེ་ཐུགས་རིག་གསརཔ་འདི་ཏེ་དེ་སྦེ་བརྩམས་འབདཝ་ད་རྒྱལ་ཁབ་ས་གོ་གཞན་ཁ་ལས་ཕར་འཛམ་གླིང་གཞན་ཁ་ལས་ཕར་དཔལ་འབྱོར་གྱི་གནས་ལྟེ་བ་ཆགས་ཡོད་མི་འདི་ཚུ་ནང་ལས་ཕར་ཏེ་ད་ལེགས་ཤོམ་འགྱོ་མི་དང་ཏེ་ཐད་ཀར་དུ་ལེགས་ཤོམ་མ་འགྱོ་མི་ཚུ་ནང་ལས་ཕར་ཏེ་ལེགས་ཤོམ་སྦེ་ཞིབ་འཚོལ་མཛད་གནང་སྟེ་གིས་སྦེ་ཏེ་ག་ཅི་ལས་བརྟེན་ཏེ་གིས་སྦེ་ཏེ་ལེགས་ཤོམ་མ་འགྱོ་ཡི་ན་དེ་ཚུ་ཞིབ་འཚོལ་མཛད་དེ་གིས་སྦེ་ཏེ་ད་མར་གྱི་བཟུམ་ཅིག་འབད་བ་ཅིན་རང་སྐྱོང་གི་ལུང་ཕྱོགས་སྦེ་བཟོ་སྟེ་གིས་སྦེ་ཏེ་ད་མི་ནང་ལུ་ཁྲིམས་བཟོ་ནི་འབད་རུང་འདྲ་འཛིན་སྐྱོང་གི་དབང་ཚད་འབད་རུང་འདྲ་ཏེ་དེ་ཚུ་ག་ར་རུང་མར་ལུ་ཏེ་རང་དབང་གི་དབང་ཚད་ཅིག་ཏེ་དེ་སྦེ་སྤྲོད་གནང་སྟེ་གིས་སྦེ་ཏེ་དེ་སྦེ་དཔལ་འབྱོར་གྱི་ལྟེ་བ་འདི་དེ་སྦེ་མཛད་ནི་ཟེར། ད་དཔལ་འབྱོར་གྱི་ལྟེ་བ་གཞན་ཁ་ལུ་ཡོད་པའི་གི་ཁར་ལུ་ཏེ་འཛམ་གླིང་གཞན་ཁ་ལུ་ཡོད་པའི་གི་ནང་ལུ་ཏེ་ཁོང་ར་གི་མཐུན་རྐྱེན་དེ་ནང་ལུ་ཚོང་ལཱ་འབད་རུང་འདྲ་མི་འདི་ཚུ་འབད་རུང་ཏེ་དེ་ནང་ལུ་འོང་སྟེ་གིས་ར་འདུག་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་ང་བཅས་ར་ནཱ་གི་འདི་བཟུམ་ཅིག་འབད་བ་ཅིན་མཐུན་རྐྱེན་དེ་ཚུ་ཏེ་རོགས་ལས་དྲང་མ་ཤེས་མ་ཉམས་ཅིག་ཏེ་ཐུགས་བཞེད་གནང་། དེ་གིས་མ་ཚད་ཏེ་ང་བཅས་ར་ཏེ་དེ་ནང་ལུ་རང་སྐྱོང་གི་ལུང་ཕྱོགས་སྦེ་ར་ཏེ་འཛིན་སྐྱོང་དང་ཏེ་དེ་ལས་བདག་སྐྱོང་གི་ཏེ་ཁྲིམས་ཀྱི་རིམ་པ་འདི་ཚུ་འབད་རུང་ཏེ་ག་ར་སོ་སོ་སྦེ་ཏེ་དེ་སྦེ་བཙུགས་གནང་ནི་ཟེར་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཏེ་ད་རེས་ཀྱི་གསུང་བཤད་ནང་ལུ་ཅིག་ང་བཅས་ར་ནོར་བུ་གསུམ་ལུ་གཞི་བཞག་སྟེ་སྦེ་ཏེ་གསུང་བཤད་གནང་ཡི་ལགས། དེ་གི་དེའི་སྐོར་ལས་ཅིག་གསུང་གནང་སོང་། ལགས། ད་མ་གཞི་ད་ད་རེས་ང་བཅས་ར་མར་དགེ་ལེགས་ཕུག་འདི་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཏེ་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་གནང་སྦེ་འབདཝ་ད་ལུ་ཏེ་ང་བཅས་ར་མི་འདི་ཚུ་གིས་ང་བཅས་ར་གི་རྒྱལ་ཁབ་ནང་གི་འབངས་མི་སེར་སྤྱི་མཐུན་གྱི་མནོ་བསམ་ལུ་ག་དེ་སྦེ་བཏང་ཟེར་འགྱོ་ཅིག་འབད་བ་ཅིན་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་གསུང་བཤད་འཆར་གཞི་འདི་ཚུ་ལས་བརྟེན་སྦེ་འབདཝ་ད་ལུ་ཏེ་ཁྲོམ་ཚོགས་དེ་ཁ་ལས་ང་བཅས་ར་ཏེ་རྒྱལ་ཁབ་ཀྱི་དཀའ་ངལ་ཏེ་ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་སེལ་མ་ཚུགས་པའི་གི་དཀའ་ངལ་འདི་ཚུ་ག་ར་དེ་ཁ་ལས་སྦེ་སེལ་ཚུགསཔ་སྦེ་དེ་སྦེ་ཐོན་ཏེ་འོང་དོ་པ་ལགས། ཏེ་ཨ་ནི་འབདཝ་ད་ལུ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་ད་མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་དགེ་ལེགས་ཕུག་བཙུགས་མི་འདི་ཏེ་འཛམ་བུ་གླིང་ནང་ལུ་གསརཔ་མེན་མས་པ་ལགས། ཏེ་འཛམ་བུ་གླིང་ནང་ལུ་ཏེ་འཛམ་བུ་གླིང་གཞན་ཁ་ལུ་ཡང་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཡོད་པའི་གི་ལོ་རྒྱུས་ཨིན་པས་ལགས། ཏེ་ཡོད་དེ་ར་འབད་ས་ཅིག་རུང་འཛམ་གླིང་གཞན་ཁ་ལས་ཕར་གྱི་ཁྲོམ་ཚོགས་ལྟེ་བ་འདི་ཚུ་ལ་ལུ་ཅིག་འཐུས་ཤོར་ལ་ལུ་ཅིག་གནམ་མེད་ས་མེད་ཏེ་མ་བཏུབ་བཏུབ་སྦེ་ཏེ་གྲུབ་འབྲས་སྦོམ་སྦེ་ཐོན་སྦེ་སྦེ་འགྱོ་ཡི་གི་ལོ་རྒྱུས་ཨིན་པས། ད་ཨ་ནི་རྒྱལ་ཁབ་གཞན་ཁ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ད་རྒྱལ་ཁབ་ཀྱི་ཏེ་དེ་ལས་དཔལ་འབྱོར་འདི་ཚུ་ཡར་རྒྱས་གོང་འཕེལ་བཏང་ནི། ཏེ་དེ་ལས་ན་གཞོན་གྱི་ཏེ་རིག་རྩལ་དང་སློབ་སྦྱོང་འདི་ཚུ་ལེགས་ཤོམ་སྦེ་ཐོབ་ནི། དེ་ལས་མི་འདི་ཚུ་གིས་ལཱ་དང་གཡོག་གི་གོ་སྐབས་མ་ཐོབ་མི་འདི་ཚུ་གིས་ལཱ་དང་གཡོག་གི་གོ་སྐབས་སྦོམ་སྦེ་ཐོབ་ནི། ཏེ་ཨ་ནི་བཟུམ་མའི་གི་ཁེ་ཕན་འདི་འདི་འཛམ་གླིང་སྤྱིར་བཏང་ནང་ག་ར་འདྲ་ཡོད་པ་ལགས། ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་མ་འདྲཝ་ཅིག་ཐེབས་ག་ཅི་ཡོད་གོ་ཟེར་ན་ཏེ་ཨ་ནི་གཞན་ཁ་གི་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་བཟུམ་རྐྱངམ་ཅིག་གི་ཏེ་ཁེ་ཕན་བཟུམ་སྦེ་ཐུགས་བཞེད་མ་གནང་ཟེར་མངའ་བདག་རིན་པོ་ཆེ། ང་བཅས་རྒྱལ་ཁབ་ནང་ལུ་ ཏེ་ཕུགས་ཀྱི་དམིགས་གཏད་གཙོ་བོ་འདི་ར་ང་བཅས་ར་རྒྱལ་ཁབ་ཀྱི་ནོར་བུ་གསུམ་བདག་འཛིན་འབད་ནི་གི་དོན་དག་ལུ་ཨིན་ཟེར། ད་རྒྱལ་ཁབ་ཀྱི་ནོར་བུ་གསུམ་འདི་ཏེ་ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨིན་ཟེར། ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ང་བཅས་ར་ཆ་ཁྱབ་ཀྱི་ཕ་ཁྱིམ་ཨིན། རྒྱལ་ཁབ་ཀྱི་ནོར་བུ་ཨིན། ཏེ་ང་བཅས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཏེ་ང་བཅས་ར་ཆ་ཁྱབ་ཀྱིས་བདག་འཛིན་འཐབ་དགོ། ཏེ་དེ་ལས་ཕྱག་ཞུ་དགོ། མ་བཏུབ་བཏུབ་སྦེ་ཏེ་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་འདི་སྔར་ཡང་ཏེ་ལོ་400་སྦེ་ཏེ་གནམ་མེད་ས་མེད་རང་དབང་རང་བཙན་སྲུང་སྐྱོབ་སྒྲིང་སྒྲིང་ཏེ་དཔལ་འབྱོར་ཡར་རྒྱས་གོང་འཕེལ་འདི་ཚུ་ལོ་གཅིག་ལས་ལོ་གཅིག་དྲག་སྦེ་འགྱོ་ནུག། ད་རུང་ད་རེས་ཀྱི་ཨ་ནི་ཁྲོམ་ཚོགས་ལྟེ་བ་འདི་འགོ་བཙུགས་པ་ལས་བཟུང་ལོ་500་སྦེ་ལོ་སྟོང་ཕྲག་སྦེ་ཏེ་ད་ཨ་ནི་སྦེ་གནས་ཚུགསཔ་སྦེ་ར་འབད་དགོ་ཟེར། གཅིག་ཨ་ནི་ང་བཅས་ར་གི་རྒྱལ་ཁབ་ཀྱི་ནོར་བུ་གཅིག་ཏེ་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨིན་ཟེར་ཏེ་ཨ་ནི་གསུངམ་མས་ཟེར་ཞུ་ནི་ལགས། ད་རྒྱལ་ཁབ་ཀྱི་ནོར་བུ་གཉིས་པ་འདི་ག་ཅི་སྨོ་ཟེར་བ་ཅིན་ད་ཨོ་རྒྱན་གུ་རུ་རིན་པོ་ཆེ་དང་ཏེ་ཞབས་དྲུང་རིན་པོ་ཆེ་གི་བསྟན་པ་འདི་ཨིན་ཟེར་ལགས། ད་ང་བཅས་རྒྱལ་ཁབ་འདི་ཏེ་འཛམ་གླིང་རྒྱལ་ཁབ་ག་དང་མ་འདྲཝ་ཅིག་སྦེ་རོགས་ཀྱིས་བརྩི་དོ་ང་བཅས་ར་གིས་དེ་སྦེ་ར་མཇལ་དོ་བ་ལགས། ཏེ་དེ་སྦེ་ཨིན་དགོ་མི་འདི་ག་ཅི་སྨོ་ཟེར་བ་ཅིན་སྤྱིར་བཏང་འཛམ་གླིང་རྒྱལ་ཁབ་ག་ར་འབད་རུང་ཅོག་ར་འཐདཔ་ལགས། ཏེ་མ་འཐདཔ་མ་འདྲཝ་ཅིག་ག་ཅི་གིས་ཡར་སོངམ་ཟེར་ན་ང་བཅས་རྒྱལ་ཁབ་འདི་འཛམ་གླིང་རྒྱལ་ཁབ་གཞན་དང་མ་འདྲ་བའི་གི་ཁྱད་ཆོས་བཟངམ་ཅིག་ང་བཅས་རྒྱལ་ཁབ་ནང་ཡོད་པས། ཨ་ནི་ཁྱད་ཆོས་བཟངམ་འདི་ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་དུས་རབས་བརྒྱད་པ་ནང་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས། ཏེ་གསང་སྔགས་སྦས་ཡུལ་གྱི་གནས་སྦེ་ཏེ་ནང་པ་སངས་རྒྱས་པའི་གི་ཆོས་ཀྱི་བསྟན་པ་བཙུགས་གནང་། ཏེ་དུས་རབས་17་པ་ནང་ལུ་ཞབས་དྲུང་རིན་པོ་ཆེ་གིས་ཏེ་ད་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་ཆོས་སྲིད་གཉིས་ཀྱི་ཆབ་སྲིད་སྐྱོང་བའི་རྒྱལ་ཁབ་ཅིག་སྦེ་བཟོ་གནངམ་ལས་བརྟེན་ཏེ་སྦེ་ཆབ་སྲིད་འཛམ་གླིང་རྒྱལ་ཁབ་གཞན་དང་མི་འདྲ་བས་ལགས། ཨ་ནི་ག་ཅི་ལས་བརྟེན་ཏེ་ཟེར་ན་འཛམ་གླིང་རྒྱལ་ཁབ་གཞན་དང་མ་འདྲ་བའི་གི་ཐ་དམ་ཚིག་ཏེ་དེ་ལས་ལས་རྒྱུ་འབྲས་ཏེ་དེ་ལས་ང་བཅས་ར་གུས་ཞབས་ཏེ་ག་ཅི་འབད་ས་ཅི་རུང་ཆོས་ཀྱི་བསྟན་པ་འདི་ལས་བརྟེན་ཏེ་སྦེ་བྱུང་བྱུངམ་འབད་ནི་འདི་གིས་ཨ་ནི་ཆོས་ཀྱི་བསྟན་པ་འདི་ང་བཅས་རྒྱལ་ཁབ་ཀྱི་ནོར་བུ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་རྣམ་པ་གཉིས་ཀྱི་བསྟན་པ་འདི་གོང་འཕེལ་བཏང་ནི་གི་དོན་ལུ་ཨིན། དེ་ལུ་ང་བཅས་ཀྱིས་ཏེ་བདག་འཛིན་འཐབ་ནི་ཕྱག་ཞུ་ནི་ཏེ་ཨ་ནི་སྒྲིང་སྒྲིང་བཟོ་ནི་གི་དོན་ལུ་ནོར་བུ་གཅིག་ཨ་ནི་བདག་འཛིན་འབད་ནི་ཨིན་ཟེར་ཨིན་པས་ལགས། ད་ནོར་བུ་གསུམ་པ་འདི་ག་ཅི་སྨོ་ཟེར་འདྲཝ་ཅིག་འབད་བ་ཅིན་ནོར་བུ་གསུམ་པ་འདི་ང་བཅས་ར་གི་ཨ་ལུ་བུ་ཚུ་འདི་ཚུ། ཏེ་ཨ་ལུ་བུ་ཚུ་འདི་ཚུ་ང་བཅས་ར་ཏེ་མ་འོངས་འདི་ང་བཅས་ར་གི་རྒྱལ་ཁབ་འདི་ཁོང་ཆ་ཁྱབ་ཀྱི་ལག་པར་ཨིན་པས་ལགས། ཏེ་ད་རེས་ནངས་བཟུམ་ཅིག་འབད་རུང་ང་བཅས་ར་རྒྱལ་ཁབ་ནང་གི་ན་གཞོན་ཚུ་གནམ་མེད་ས་མེད་སྤྲོ་བ་སྐྱེ་དགོ་པས། གནམ་མེད་ས་མེད་སེམས་དགའ་དགོ་པས་ཟེར་སླབ་ནི་ལགས། ག་ཅི་སྦེ་ཟེར་འདྲཝ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཀྱི་གསུང་བཤད་ནམ་གནང་སྟེ་འབད་ས་ཅི་རུང་ཡང་གཅིག་ན་གཞོན་ཚུ་ཐུགས་ཁར་བཞག་སྟེ་སྦེ་ར་ད་རེས་ཨ་མ་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་འདི་བཟོ་དགོ་པའི་གི་དོན་དག་གཙོ་བོ་འདི་ར་ན་གཞོན་འདི་ཚུ་ལུ་ཕངས་ཏེ་འདྲིས་མ་ཚུགས་ཟེར། ན་གཞོན་ཚུ་ལུ་ད་ལྟོ་ཚུན་ཚོད་གསུང་བཤད་ག་ཅི་གནང་སྟེ་འབད་རུང་ཁྱེད་མ་འོངས་པ་ནང་ནཱ་དོ་མི་དགོ་ཟེར་བའི་གི་དོགས་པ་མེད་པར་སྦེ་གསུང་ནི་འདི་ཏེ་ཁོ་གསུང་མ་ཚུགས་ཟེར། ཨ་ནི་ལུ་མཇལཝ་ད་ལུ་གནམ་མེད་ས་མེད་ན་གཞོན་ཚུ་གི་དོན་ལུ་ཐུགས་ལུ་ཚ་གྱང་ཨ་ནི་ཚུན་ཚོད་འདུག་པ་ལགས། ཏེ་ཨ་ནི་འབདཝ་ད་ད་རེས་མ་གི་ཁྲོམ་ཚོགས་ལྟེ་བ་འདི་བཟོ་ད་པ་ཅིན་ཏེ་ང་བཅས་ཆ་ཁྱབ་ཀྱིས་དེ་གི་གྲུབ་འབྲས་འདི་ཐོན་སྦེ་སྦེ་འོང་མི་སྒང་ལས་ན་གཞོན་འདི་ཚུ་ཕྱོགས་ཚང་མའི་སྒང་ལས་ད་རེས་ནངས་པ་བཟུམ་སྦེ་ང་བཅས་ར་ལམ་ཁ་ཀྲམ་ཅིག་གུ་ལྷོད། ང་རྒྱལ་ཁབ་ནང་སྡོད་ན་ཕྱི་འགྱོ་ན་ཕྱི་འགྱོ་ར་དྲག་ནི་མས་ཟེར་བའི་གི་དོགས་པ་རྩ་ལས་ཟ་མི་དགོ་པར་ལཱ་གཡོག་འབད་ས་ཅི་རུང་དེ་ལས་ཐོབ་ཚད་འབད་ས་ཅི་རུང་ཕྱི་རྒྱལ་ཁབ་དང་ཅོག་ར་འཐདཔ་སྦེ་བཟོ་བའི་ཁར་ལུ་ཕྱི་རྒྱལ་ཁབ་ལས་ལྷག་མ་ཤེས་ཏེ་མ་ཆདཔ་སྦེ་ཏེ་བཟོ་གནང་ནི་གི་ཐུགས་བཞེད། ཏེ་ཨ་ནི་སྦེ་བཟོ་ཞིནམ་མ་འོངས་ང་བཅས་ར་གི་བུ་གཞི་ཚུ་གི་ལག་པ་ལུ་རྒྱལ་ཁབ་འདི་ཡར་རྒྱས་འགྱོ་སའི་རྒྱལ་ཁབ་ཅིག་སྦེ་ད་རེས་ཀྱི་ང་བཅས་ཀྱི་དུས་རབས་འདི་ནང་ཏེ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་ལྔ་པ་ཏེ་ཁྲི་ཐོག་ལུ་བཞུགས་པའི་གི་དུས་ཚོད་འདི་ནང་ལུ་བཟོ་གནང་ནི་གི་ཐུགས་བཞེད་སྦེ་ཨ་ནི་སྦེ་ཨིན་མས། ཏེ་ཨ་ནི་ནོར་བུ་གསུམ་པ་འདི་ང་བཅས་ར་གི་ཨ་ལུ་བུ་ཚུ་ཚུ་བདག་འཛིན་འཐབ་ནི་གི་དོན་ལུ་ཨིན་ཟེར་ཏེ་དེ་སྦེ་གསུང་ས་མཇལ་ཡི་ཟེར་ཞུ་ནི་ལགས། ལགས། དྲག་ཤོས་ལུ་ཅིག་ད་ནོར་བུ་གསུམ་གྱི་སྐོར་ལས་མ་ཐུབ་ཐུབ་ར་ནཱ་གཞུང་གྲྭ་ཚང་ལས་ཚུ་ལུ་སྦེ་གི་གསུང་གནང་ཡི་ལགས། ད་ཅིག་གནམ་མེད་ས་མེད་སྒུག་སྟེ་སྦེ་མ་སྡོད་པར་ཡུན་འགྱངས་སྦེ་མ་བཞག་པར་ཞིནམ་འཕྲལ་ཐུམ་ར་མཛད་དགོ་པའི་གི་ཕྱག་ལཱ་གཙོ་ཆེན་གསུམ་གྱི་སྐོར་ལས་ནཱ་གིས་གསུང་གནང་ཟེར་བ་ཅིན། ལགས། ད་མ་པ་མི་དབང་མངའ་བདག་རིན་པོ་ཆེ་གིས་ད་རེས་གསུང་དོ་བཟུམ་སྦེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་དེ་ཕྱག་ལཱ་མཛད་དགོ་པའི་གི་ཏེ་རྒྱུ་མཚན་འདི་ག་ཅི་ཨིན་ན། ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་ར་ཚོང་སྒྱུར་གྱི་ཐད་ལས་འབད་རུང་ཏེ་སྟབས་མ་བདེཝ་ཡོད་པའི་གི་གནས་སྟངས། དེ་ལས་ན་གཞོན་ཚུ་ལུ་འབད་རུང་ཏེ་ལཱ་གཡོག་གི་གོ་སྐབས་ཚུ་འབད་རུང་འབྲུག་རྒྱལ་ཁབ་ནང་ལུ་ཏེ་ཁོང་ར་ལུ་དགོ་པའི་གི་འོང་འབབ་ཏེ་དངུལ་ཕོགས་འདི་ཚུ་འབད་རུང་ཏེ་ཚད་དང་ལྡན་ཏོག་ཏོ་སྦེ་ཏེ་མེད་པའི་སྒང་ལས་རྒྱལ་ཁབ་གཞན་ཁ་ལས་ཕར་འགྱོ་བའི་གི་ཏེ་ན་གཞོན་རྐྱངམ་ཅིག་མེན་མས། ཏེ་དེ་ལས་ང་བཅས་ར་གི་ཞི་གཡོགཔ་ཚུ་ནང་ལས་ཕར་འབད་མི་ཚུ་འབད་རུང་ཏེ་ཐ་ན་ལུ་ང་བཅས་ར་སྨན་ཁང་ནང་གི་ཌོག་ཊར་ནརསི་འདི་ཚུ་ཏེ་འབད་རུང་སི་ཀུལ་ནང་གི་སློབ་དཔོན་འདི་ཚུ་འབད་རུང་ག་ར་ཏེ་ད་རང་གི་བུ་གཞི་གི་ཏེ་མནོ་བསམ་བཏང་སྟེ་གི་སྦེ་དེ་སྦེ་འགྱོ་བའི་སྐོར་ལས་འབདཝ་ད་ང་བཅས་ར་གི་ད་འདི་ཚུ་ཕྱག་ལཱ་འདི་ཚུ་ཕར་ནཱ་ དེ་གིས་སྦེ་མེན་པར་ཕྲན་སྦྱོར་ར་ཏེ་མཛད་དགོཔ་སྦེ་ཏེ་དེ་སྦེ་གསུངས་ཏེ་ཟེར་ཞུ་ནི་ལགས། ཏེ་དེ་ལས་ནཱ་ལས་ཐད་ཀར་དུ་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཕྱག་ལཱ་མང་རབས་ཅིག་ཡོད་པའི་ཁ་ཐུག་ལས་ཏེ་འཕྲལ་ར་མཛད་དགོ་པའི་གི་གནད་དོན་ཁག་གསུམ་སྦེ་དེ་སྦེ་གསུངས་ས་མཇལ་ཡི་ཟེར་ཞུ་ནི་ལགས། དང་པ་ཅིག་ལུ་ཏེ་ང་བཅས་ར་གློག་ཤུགས་ལས་གློག་ཤུགས་ཀྱི་ཏེ་འདི་འབད་རུང་ད་ལྟོ་ཚུན་ཚོད་བར་ན་ལུ་ཏེ་ད་ང་བཅས་ར་DPR ཟེར་ཁ་གསལ་སྙན་ཞུ་འདི་ཚུ་ཡང་ཏེ་གྲ་སྒྲིག་ཡོད་མི་འདི་ཚུ་ཡང་ག་དེ་མགྱོགས་མགྱོགས་ཏེ་མཛད་དགོ་པའི་གི་སྐོར་ལས་གནས་སྟངས་ཅིག་དེ་སྦེ་གསུངས་ཏེ་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་ཐུན་ཊེཀ་ཟེར་ཏེ་ད་ལས་ཀ་ནེག་ཊི་བི་ཊི་གུ་གཞི་བཞག་སྟེ་གིས་སྦེ་ཏེ་དེ་ནང་ལུ་གསུམ་འབདཝ་ད་དེ་ཚུ་ཡང་ཏེ་ད་ང་བཅས་ར་རླུང་འཁོར་གྱི་ལམ་འདི་ཚུ་འབད་རུང་འདྲ་གནམ་གྲུ་གི་ཐང་འདི་ཚུ་འབད་རུང་འདྲ་ཏེ་དེ་ཚུ་ཡང་དེ་ལས་ཏེ་ད་ཅོག་ར་འཐདཔ་སྦེ་ཏེ་ང་བཅས་ར་ཌི་ཇི་ཊལ་གྱི་ཐོག་ལས་འབད་རུང་ཏེ་ཡོངས་འབྲེལ་གྱི་ཐོག་ལས་དེ་ཚུ་དགོཔ་ཅིག་འདི་ཚུ་ཡང་ག་ར་ཕྲན་སྦྱོར་ར་ཏེ་གོང་འཕེལ་གཏང་དགོ་པའི་ཁར་ལུ་ཏེ་དེ་ལས་ད་ང་བཅས་ར་ཕྱག་ལཱ་མ་ཧེ་ཛུབ་ཅིག་སྦོམ་ཅིག་དེ་སྦེ་གནང་འབདཝ་ད་ང་བཅས་ར་འབྲུག་མི་ཡོངས་འདི་ཚུ་ཡང་ཏེ་ད་མ་ཏེ་ཕྱག་ལཱ་འདི་ཚུ་ཕར་ཏེ་གིས་སྦེ་འགྱོ་བའི་སྐབས་སུ་ལུ་འབྲུག་མི་འདི་ཚུ་རིག་རྩལ་མེད་པར་ཏེ་རྒྱབ་ལུས་ནི་གི་ཉེན་ཁ་ཡོད་ཟེར་འབད་ནི་དེ་གིས་རྒྱལ་ཡོངས་ཀྱི་རིག་རྩལ་གྱི་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་གོང་འཕེལ་བཏང་སྟེ་གིས་སྦེ་ཏེ་རྫོང་ཁག་ཁལ་གཅིག་ར་དེ་སྦེ་གནང་དགོཔ་གི་དེ་སྦེ་གསུངས་ཏེ་ཟེར་ཞུ་ནི་ལགས། དེ་ལས་ཐང་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ད་རིས་མར་རྒྱལ་ཡོངས་ལུ་གསུང་བཤད་གནང་མི་སྐབས་སུ་ལུ་ང་བཅས་ར་མི་སྤྱིར་བཏང་གི་འདི་ཏེ་ད་རིས་ཕྱག་ལཱ་ད་རིས་གནང་དོ་བཟུམ་སྦེ་ཏེ་དེ་སྦེ་ཏེ་ང་བཅས་ར་གི་གསུང་བཤད་འདི་ད་རིས་འགོ་དང་པ་གོ་འབདཝ་ད་ཏེ་རུང་མི་དབང་མངའ་བདག་རིན་པོ་ཆེ་གིས་གསུང་ས་མཇལ་འབདཝ་ད་དེ་གི་ཧེ་མ་ལས་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་གནང་། འདི་ནང་ལས་ཕར་ད་ག་དེ་སྦེ་མཛད་ནི་ཨིན་ན་ག་ར་མ་བཏུབ་བཏུབ་སྦེ་མཛད་ས་ཏེ་མཛད་མཛདཔ་ཚུ་ག་ར་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་རིས་ཀྱི་གནས་སྟངས་ནང་ལུ་འབད་འབད་རུང་ཏེ་ད་ད་རིས་ཀྱི་ཟླཝ་ནང་ར་ཏེ་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་དུས་ཆེན་གྱི་ཏེ་ལས་རིམ་འདི་ཚུ་མཇུག་བསྡུ་འབད་ཞིནམ་མར་ས་བཅུད་བུམ་གཏེར་འདི་ཚུ་བཙུགས་ནི་དང་ས་བླང་རྟེན་འབྲེལ་འདི་ཚུ་གནང་ནི་གི་ཏེ་དེ་ལས་ལོ་ལྔའི་གི་ནང་འཁོད་ལུ་ང་བཅས་ར་གནམ་གྲུ་གི་རྒྱལ་སྤྱི་གི་གནམ་གྲུ་ཐང་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་ཚུ་ཏེ་གྲུབ་ནི་གི་ཏེ་ཐུགས་བཞེད་ཏེ་དེ་ལས་ད་རིས་ཀྱི་ཏེ་དེ་ལས་མི་དབང་མངའ་བདག་རིན་པོ་ཆེ་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལུ་ཏེ་ངལ་རངས་ཡོད་པའི་གི་ཏེ་གནམ་མེད་ས་མེད་ཏེ་ཕྱི་ལས་ཀྱི་མགྱོནམ་འདི་ཚུ་ཏེ་དེ་སྦེ་ནཱ་ལུ་རྒྱལ་ཡོངས་དུས་ཆེན་ནང་ལུ་བཅའ་མར་གཏོགས་འབདཝ་ད་ཏེ་ད་འཕྲལ་ར་ཏེ་ང་བཅས་ར་མི་སེར་ཚུ་ལུ་གནམ་མེད་ས་མེད་ཏེ་རེ་བ་རེ་ཆེ་སྦོམ་ཏེ་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས་ཐུགས་བྱམས་པ་བརྩེ་བའི་སྒོ་ལས་རྒྱལ་ཁབ་དང་མི་སེར་ལུ་ཕན་མི་གི་ཕྱག་ལཱ་ཏེ་གལ་ཆེ་ཤོས་ཅིག་ད་རིས་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། དེ་བཟུམ་གྱི་ཕྱག་ལཱ་སྦོམ་ཚུ་ཏེ་ལཱ་འགོ་བརྩམས་པའི་སྐབས་སུ་ལུ་ཚ་གྱང་ལང་དགོཔ་འདི་ཁག་ཆེ། དོགས་པ་ཟ་ནི་མི་འོང་ཟེར་བའི་གི་ཏེ་བཀའ་སློབ་གསེར་གྱི་ཐིགས་པ་གནང་སྟེ་ཡོད་མི་འདི་གུ་ལུ་གསུངས་སོ་ཞུ་ནི་ལགས། ལགས། ད་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ར་མི་སེར་ལུ་ཏེ་ད་ཕྱག་ལཱ་དེ་བཟུམ་སྦོམ་ཅིག་འགོ་བཙུགས་སྦེ་འབད་བའི་གི་ནམ་དུས་འདི་ནང་ཏེ་ང་བཅས་ར་མི་ཚུ་གི་ད་སེམས་ལུ་དོགས་པ་འོང་ནི་མས་པ་ལགས། ད་དོགས་པ་ག་དེ་སྦེ་འོང་ནི་སྨོ་ཟེར་འདྲི་བ་ཅིན་དོགས་པ་ཅིག་ཁ་ཐུག་ལས་ཝའི་ད་ཁྲོམ་ཚོགས་ལྟེ་བ་འདི་ཏེ་གཞི་བཙུགས་འབད་ཡི། ད་ཏེ་གཞི་བཙུགས་འབད་དེ་སྦེ་ཏེ་ད་ང་བཅས་ཀྱིས་ཏེ་ད་དེ་གྲུབ་འབྲས་ཅིག་ཐོན་ཚུགས་ག་མ་ཟེར་བའི་གི་སེམས་ཀྱི་དོགས་པ་ཅིག་འོང་ཟེར་མས་པ་ལགས། ཏེ་ང་བཅས་ཀྱིས་འཛམ་གླིང་རྒྱལ་ཁབ་གཞན་དང་ཕྱདཔ་ད་ལུ་ཏེ་ང་བཅས་ཀྱིས་འབད་ར་འབད་ཚུགས་ཟེར་ལགས། ཏེ་འབད་ཚུགས་མི་འདི་ག་ཅི་སྨོ་ཟེར་འདྲི་བ་ཅིན་འཛམ་གླིང་རྒྱལ་ཁབ་ལ་ལུ་ཅིག་གིས་མནོཝ་མས་པ། རོགས་འཛམ་གླིང་རྒྱལ་ཁབ་གནམ་མེད་ས་མེད་ཕྱུགཔོ་དྲག་ཤོས་ཏེ་དེ་ལས་རྒྱལ་ཁབ་སྦོམ་གྱིས་འབད་མ་ཚུགས་པའི་གི་ལཱ་ཨིན་པས་ཟེར། ཏེ་མི་དབང་མངའ་བདག་རིན་པོ་ཆེ་གིས་ཞིབ་འཚོལ་ལེགས་ཤོམ་སྦེ་མཛད་དེ་སྦེ་འབདཝ་ད་ང་བཅས་རྒྱལ་ཁབ་ཆུང་ཀུ་ཅིག་ཨིན། མི་རློབས་ཉུང་སུ་ཨིན། དེ་འབད་ནི་འདི་གིས་ཨ་ནི་རོགས་ག་གིས་འབད་མ་ཚུགས་མི་འདི་ང་བཅས་ཀྱིས་འབད་དགོ་ཟེར་ཨིན་མས་ལགས། ང་བཅས་ཀྱིས་ཨ་ནི་སེམས་ཁར་བཞག་དགོ་པས་ཟེར། ཨའོ་རོགས་རྒྱལ་ཁབ་སྦོམ་གྱིས་འབད་མ་ཚུགས་མི་ང་བཅས་འབད་འཐུས་ཤོང་ཟེར་མེན། མ་གཞི་ནཱ་ང་བཅས་རྒྱལ་ཁབ་ཆུང་ཀུ་ཨིན། མི་རློབས་ཉུང་སུ་ཨིན། ང་བཅས་ཀྱིས་འབད་ར་འབད་ཚུགས་ཟེར། ག་ཅི་སྦེ་ཟེར་འདྲི་བ་ཅིན་ང་བཅས་ཀྱིས་འབད་ཚུགས་མི་འདི་ཅིག་ང་བཅས་ཀྱི་རྒྱལ་ཁབ་འདི་ཏེ་གཞི་འགྱམ་སྒྲིང་སྒྲིང་ཡོད་ཟེར་མས་པ་ལགས། གཞི་འགྱམ་སྒྲིང་སྒྲིང་ཡོད་དགོ་མི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་བཀའ་དྲིན་ལུ་བརྟེན་ཏེ་སྦེ་ཏེ་ཁོང་གིས་ཏེ་ང་བཅས་ར་གི་རྒྱལ་ཁབ་འདི་འཛམ་གླིང་རྒྱལ་ཁབ་གཞན་དང་མ་འདྲཝ་སྦེ་བདག་འཛིན་འཐབ་སྟེ་བཞག་ནུག་པ་ལགས། རྫོང་གཞིས་གནས་རྩ་ཅན་རང་བཞིན་གནས་སྟངས་ཏེ་དེ་ལས་གྲྭ་ས་ཆོས་སྡེ་ང་བཅས་ར་གི་ངོ་རྟགས་ལམ་ལུགས་སྲོལ་དེ་བཟུམ་སྦེ་རྒྱལ་ཡོངས་ཀྱི་གྱོན་ཆས་ཏེ་བཟའ་བཅའ་འགྲོ་གསུམ་སྒྲིག་ལམ་ཆོས་གསུམ་ཨ་ནི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་གཞི་འགྱམ་ཨ་ནི་སྦེ་བཙུགས་བཞག་ནི་འདི་གིས་རྒྱལ་ཁབ་གཞན་དང་མ་འདྲ་བའི་གི་ཏེ་རྒྱལ་ཁབ་ཅིག་ང་བཅས་ཀྱི་རྒྱལ་ཁབ་འདི་ཨིན་པས། གཞན་གྱིས་འབད་མ་ཚུགས་མི་ཅིག་འབད་ཚུགས་པའི་གི་རྒྱལ་ཁབ་ཅིག་ཨ་ནི་ཨིན་པས་ལགས། གཅིག་ཁ་ཐུག་ལས་ང་བཅས་ཀྱིས་དོགས་པ་ཟ་དགོཔ་མེད་ཟེར། ང་བཅས་མི་དབང་མངའ་བདག་རིན་པོ་ཆེ་ལུ་བློ་སྟོབས་སྦོམ་སྦེ་ཡོད། ག་ཅི་སྦེ་ཟེར་བ་ཅིན་ང་བཅས་རྒྱལ་ཁབ་ཆུང་ཀུ་ཨིན་ཏེ་སྦེ་མི་རློབས་ཉུང་དྲགས་ཨིན། ཨིན་རུང་ང་བཅས་ར་རྒྱལཔོ་གཅིག་གི་མངའ་འོག་ལུ་ལགས། མི་སེར་ཚུ་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ། མི་སེར་ཚུ་གིས་ ང་བཅས་ར་གི་རྒྱལ་ཁབ་ལུ་གནམ་མེད་ས་མེད་ཤ་ཚ་ལགས། ཏེ་འགན་ཁུར་འབག་སྟེ་ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དེ་ལས་ནཱ་ཡོད་མི་གི་མི་སེར་ཚུ་ང་བཅས་ར་གིས་སྟོནམ་ཅིག་མ་ཅིན་བྱམས་འགྱོ་ཟེར་མས་པ་ལགས། ཏེ་དེ་ལས་ག་ཅི་འབད་ས་ཅི་རུང་ཚ་གྱང་འབག་སྦེ་འབད་ཞིན་ན་ཏེ་དེ་ལས་ད་གཅིག་གིས་སླབ་གཅིག་གིས་ཉན་ཁུག་ཡོད་སྦེ་སྦེ་ཏེ་མི་རློབས་ང་བཅས་ར་གི་རྒྱལ་ཁབ་ནང་གི་མི་སེར་ཚུ་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ག་ཅི་ར་འབད་རུང་འཐུས་མ་ཤོར་ཡི་ཟེར། ཏེ་ནཱ་ལས་ཕར་བཟུམ་ཅིག་འབད་ས་ཅི་རུང་རྩ་ལས་ར་འཐུས་མི་ཤོར། ཏེ་མི་སེར་ཚུ་གི་ཡིད་ཆེས་དང་ཏེ་དེ་ལས་སྙིང་སྟོབས་ལུ་བརྟེན་ཏེ་སྦེ་ཏེ་ད་ཏེ་འབད་ར་འབད་ཚུགས་ཟེར། ཏེ་དེ་འབད་ནི་དེ་གིས་ང་བཅས་ཀྱིས་ཏེ་དེ་གི་ཁ་ཐུག་ལས་ང་བཅས་ཀྱིས་དོགས་པ་ཟ་དགོཔ་མེད་ཟེར། གཅིག་ཁ་ཐུག་ལས་ཏེ་ད་ད་ལྟོ་ཚུན་ཚོད་ཀྱི་ཞིབ་འཚོལ་ནང་ལུ་ག་དེ་སྦེ་གཟིགས་ནུག་གོ་ཟེར་བ་ཅིན་རྒྱལ་ཁབ་སྦོམ་གནམ་མེད་ས་མེད་རྒྱུ་སྟོབས་ཡོད་མི་ཚུ་གིས་ག་ཅི་གིས་འབད་མ་ཚུགསཔ་ཨིན་ན། གྲུབ་འབྲས་ཐོན་མི་ཚུ་ག་ཅི་གིས་ཐོན་ཚུགསཔ་ཨིན་ན་ཟེར་ཞིབ་འཚོལ་མཛད་གནང་ནུག་པ་ལགས། འབད་མ་ཚུགས་མི་དེ་ཚུ་ག་ར་ཨ་ནི་གཅིག་སྒྲིལ་དང་གཅིག་མཐུན་འདི་མེད་པ་ལས་བརྟེན་ཏེ་ཨ་ནི་སྦེ་སོང་ནུག་པ་གཅིག། གཅིག་ང་བཅས་ར་ཏེ་ད་ལ་ཨ་ནི་བཟུམ་མའི་གི་ཚོང་སྦོམ་ཅིག་གི་ཏེ་ལྟེ་བ་ཅིག་བཟོ་བའི་སྒང་ལས་མི་འདི་ཚུ་གིས་ཏེ་རྒྱུ་གི་དབང་ལུ་ཐལ་ཞིན་ན་ང་བཅས་ར་ངན་ལྷད་འདི་ཚུ་བཙུགས། ཏེ་དེ་ལས་མི་ཕྱུགཔོ་ཏེ་དེ་ལས་དབང་ཚད་ཡོད་མི་ཚུ་གིས་འདི་ཚུ་ནང་ལུ་ལགཔ་བཙུགས། ཏེ་དེ་ལས་ད་ཨ་ནི་ཏེ་ང་བཅས་ར་ངན་ལྷད་དང་ཏེ་དེ་ལས་གཡོ་སྒྱུ་ལུ་བརྟེན་ཏེ་འབད་ཞིན་ན་ཨ་ནི་སྦེ་འགྱོ་ནི་ཨིན་པས་ཟེར། ད་ང་བཅས་ར་མ་ཡི་ཁྲོམ་ཚོགས་ལྟེ་བ་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་གི་མི་འབད་ས་ཅི་རུང་གནམ་མེད་ས་མེད་ལྕོགས་གྲུབ་ངང་ཡང་དྲག་ཤོས་འདི་ཚུ་བཙུགས། དེ་ལས་ཕྱི་གི་རྒྱལ་ཁབ་ཀྱི་མཁས་མཆོག་འདི་ཚུ་ཡང་རྒྱབ་སྐྱོར་འབད་ལེན། མི་དབང་མངའ་བདག་རིན་པོ་ཆེ་ཁོ་ར་ར་སྦུག་ལུ་འཛུལ་ཞིན་ན་ཏེ་དེ་ལས་ལཱ་འདི་འགོ་བཙུགས་གྲུབ་འབྲས་མ་ཐོན་ཚུན་ཚོད་ཏེ་ཁོ་རའི་གི་གདོང་ཁར་ཚུད་དེ་སྦེ་ར་བ་བསྒོར་ཏེ་སྦེ་ཏེ་ཕྱག་ལཱ་མཛད་ནི་ཨིན། དེ་འབད་ནི་འདི་གིས་ང་བཅས་འབད་མ་ཚུགས་པའི་གི་དོགས་པ་རྩ་ལས་ར་མེད་ཟེར་ལགས། ལྷག་པར་དུ་ང་བཅས་ཀྱི་ཏེ་རྒྱལ་ཁབ་འདི་ལུང་བསྟན་ཅན་གྱི་རྒྱལ་ཁབ་ཨིན། ཏེ་དེ་འབད་ནི་འདི་གིས་ང་བཅས་ར་ལྷ་ཆོས་སྐྱོང་སྲུང་མ་འདི་ཚུ་གིས་ང་བཅས་ཀྱི་རྒྱབ་དང་དཔུང་མཛདཔ་སྡོད་ས་ར་ཡོད་པ་ལས་བརྟེན་ཏེ་སྦེ་ཏེ་ང་བཅས་ཨ་ནི་ཏེ་ང་བཅས་ཀྱི་ཁྲོམ་ཚོགས་ལྟེ་བ་འདི་གྲུབ་ནི་ལུ་ཏེ་འཐུས་རྩ་ལས་མི་ཤོར་ཟེར། ཏེ་ད་གྲུབ་འབྲས་འདི་ཐོན་ར་ཐོན་ཚུགས། དོགས་པ་ཟ་དགོཔ་མེད་ཟེར་ཏེ་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི་ལགས། ལགས། ད་ད་རིས་ཀྱི་གསུང་བཤད་འདི་ང་བཅས་ཀྱིས་ཏེ་ད་ནཱ་ལུ་ཞུ་དགོཔ་འདྲཝ་ཅིག་འབད་བ་ཅིན་ཏེ་ལོ་ལོ་སྦེ་སྡོད་དེ་འབད་རུང་ཏེ་ད་རྒྱ་ཆེ་མི་ཚུ་ལུ་བལྟ་བ་ཅིན་ནམ་མཁའ་བཟུམ་དང་གཏིང་ཟབ་མི་ཚུ་ལུ་བལྟ་བ་ཅིན་རྒྱ་མཚོ་བཟུམ་སྦེ་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་དུས་ཚོད་ལེ་ཤ་ཕུལ་ཏེ་འབད་རུང་ང་བཅས་ཀྱིས་དེ་ཚུ་གི་འགྲེལ་བཤད་དང་དེ་ཚུ་གི་བཅུད་བསྡུ་ཚུགས་པར་ལཱ་རྐྱབ་ནི་མས། ཨིན་དེ་འབད་རུང་ད་མང་ཤོས་ཅིག་ནཱ་ནི་གི་ཧ་ལམ་ཅིག་ང་བཅས་ཁ་ཐུག་ལས་ཏེ་ད་ང་རའི་ཁ་ཐུག་ལས་ཨ་ཙི་རེ་ད་དོན་ཚན་རེ་རེ་གཉིས་གཉིས་གསུང་བཤད་རེ་རེ་གཉིས་གཉིས་ཀྱི་ཚིག་ཐོག་ཏུ་ཡོད་མི་འདི་ཏེ་འགྲེལ་བཤད་ཕུལ་ནི་གོ་སྐབས་ཕུལ། ད་མཇུག་ར་ང་སྐར་མ་རེ་རེ་དེ་རེ་གོ་སྐབས་ཕུལ་གེ་ལགས། ད་དང་པ་ར་དྲག་ཤོས་ཁ་ཐུག་ལས་ད་ཅི་ང་ར་གིས་ཞུ་མི་ནང་མ་ཚུད་མི་ཁག་ཆེ་ཏོག་ཏོ་བ་བ་ག་ར་ཁག་ཆེ་ཏོག་ཏོ་ཨིན་ལགས། ཁག་ཆེཝ་ཨིན་ན་ལས་ཆེཝ་ཚིག་རེ་རེ་གཉིས་གཉིས་གསུང་ཡོད་པ་ཅིན་ལགས། ལགས། ད་མ་པ་ད་རེས་ཀྱི་རྒྱལ་ཡོངས་ཀྱི་གསུང་བཤད་ནང་ལས་ཏེ་འགོ་ལས་མཇུག་ཚུན་ཚོད་ཏེ་ང་བཅས་ནང་ན་ལུ་ཁག་མ་ཆེཝ་གི་སྐོར་ལས་ཞུ་བ་ལུ་ཏེ་དེ་ནང་ལུ་ཏེ་གནམ་མེད་ས་མེད་གཏིང་ཟབ་དྲགས་རྒྱ་ཆེ་བ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་སྤྱིར་བཏང་འབྲུག་མི་ཡོངས་ཀྱི་ཁ་ཐུག་ལས་འབད་རུང་ཏེ་ད་རེས་ཏེ་གསུང་བཤད་གནང་མི་འདི་ཏེ་ད་རེས་མར་ལུ་ཡང་མཇལ་བའི་ཁར་ལུ་ཏེ་ཡོངས་འབྲེལ་ནང་ལུ་ཕྱིའི་རྒྱལ་ཁབ་ནང་ལུ་མར་བཞུགས་མི་གི་ཏེ་འབྲུག་མི་ཡོངས་སུ་འབད་རུང་ཏེ་གནམ་མེད་ས་མེད་མཇལ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་དམིགས་བསལ་དུ་ར་ཏེ་མི་དབང་མངའ་བདག་རིན་པོ་ཆེ་གིས་གཅིག་འདི་ཏེ་མར་དགེ་ལེགས་ཕུག་གི་ཕྱག་ལཱ་འདི་གཅིག་འདི་ང་བཅས་ར་ཕྱི་ལས་ཕར་ཡོད་པའི་གི་ཏེ་ན་གཞོན་བུཚ་དང་བུམོ་ལཱ་གཡོག་ཕྱི་ཁ་ལས་ཕར་སྡོད་མི་ཚུ་གི་དོན་ལུ་མཐའ་དོན་ལུ་དམིགས་ཏེ་གིས་སྦེ་དེ་སྦེ་མཛད་པས་ཟེར། གཅིག་འདི་ཏེ་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་ལུ་མ་འོངས་པ་གི་ལམ་འདི་ཧིང་སངས་ས་སྦེ་ཏེ་མཐོངམ་བཟོ་ནི་གི་དོན་ལུ་ཐུགས་བཞེད་གནང་སྟེ་གིས་སྦེ་ཕྱག་ལཱ་འདི་མཛད་པས་ཟེར། ཏེ་གསུངམ་འབདཝ་ད་ང་བཅས་ར་མི་སེར་འབད་རུང་བློ་བདེ་སྟེ་གིས་སྦེ་ཏེ་ད་ནཱ་ལས་ཕར་ད་མི་དབང་མངའ་བདག་རིན་པོ་ཆེ་གི་ཕྱག་ལཱ་ཐུགས་བཞེད་གནང་མི་འདི་གུ་ང་བཅས་ཁ་ཐུག་ལས་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཏེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་དོ་བཟུམ་སྦེ་ར་ཏེ་མ་བཏུབ་བཏུབ་སྦེ་ཏེ་དོན་འགྲུབ་བཅུག་ཟེར་བའི་གི་སྨོན་ལམ་བཏབ་ནི་ཅིག་གི་གོ་སྐབས་ཅིག་ཞུ་ཡི་ཟེར་ཞུ་ནི་ལགས། སློབ་དཔོན་རིན་པོ་ཆེ་ལུ་སྐར་མ་གཅིག་ཕུལ། ང་བཅས་ར་གནམ་མེད་ས་མེད་ད་སེམས་ཀྱི་དང་བ་དང་སྤྲོ་བ་སྐྱེས་ཏེ་ད་མར་གྱི་དགེ་ལེགས་ཕུག་གི་ལས་འགུལ་འདི་གྲུབ་ནི་གི་དོན་ལུ་ང་བཅས་ཆ་ཁྱབ་ཀྱིས་རྒྱུ་ཡོད་རུང་འབུངས་ཡོད་རུང་ཏེ་ག་གནས་སྐབས་ཡོད་རུང་ག་དེམ་ཅིག་བཏོན་ཏེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཞལ་ལས་གསུངམ་ད་ལུ་ང་བཅས་ར་ཆ་ཁྱབ་ངལ་མ་འཚོ་བར་ཕྱག་ཞུ་གེ་ཟེར་ཏེ་གསུངས་གནང་སྟེ་ཏེ་ང་བཅས་ར་ཨ་ནི་སྦེ་ཕྱག་ཞུ་དགོཔ་འདུག་ཟེར། ཏེ་ང་གི་ལས་འགུལ་འདི་ང་བཅས་ར་ཏེ་ཕྱི་རྒྱལ་ཁབ་དང་འདྲཝ་འབད་ཞིན་ན་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཅིག་སྦེ་བཟོ་ནི་ཨིན། དེ་འབད་ས་ཅིག་རུང་ཡང་ང་བཅས་ར་འབྲུག་པའི་གི་ཁྱད་ཆོས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་སྦེ་ཏེ་འབྲུག་གི་ཁྱད་ཆོས་བཟངམ་དང་ལམ་ལུགས་སྲོལ་འདི་ཚུ་འཇའ་ཆི་ཆི་སྦེ་ཏེ་རོགས་ག་ར་གིས་མཐོངམ་ད་ཏེ་ཁྲོམ་ཚོགས་དེ་ཁ་ལས་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཀྱི་ལྟ་བ་འདི་ཚུ་གཞན་ལུ་ ཏེ་ངོ་སྤྲོད་འབད་ཚུགསཔ། ལྷག་པར་དུ་དྲན་ཤེས་ཟེར་ང་བཅས་ར་མའིནཌ་ཕུལ་ནེསི་གི་ཏེ་ཐོག་ལས་འབད་ཞིན་ན་འཛམ་གླིང་རྒྱལ་ཁབ་ནང་ལུ་ང་བཅས་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་འདི་དཔེ་ལྟ་བཏུབ་ཅིག་སྦེ་འགྱོ་ནི་ཨིན་མས་པ། ཏེ་མར་ཁྲོམ་ཚོགས་དེ་ཁར་ལུ་ཨ་ནི་གི་གྲུབ་འབྲས་འདི་ཐོན་མི་སྒང་ལས་མར་དགེ་ལེགས་ཕུག་རྐྱངམ་གཅིག་གི་མི་ལུ་ཕན་ནི་མེན་མས་ལགས། ང་བཅས་རྫོང་ཁག་20་གི་མི་སེར་ག་ར་ལུ་ཕན་ཐོགས་འདི་ག་ར་ལུ་འབྱུང་ནི་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ག་ར་གིས་ཏེ་མངའ་བདག་རིན་པོ་ཆེ་གིས་ད་རིས་ལགཔ་ཐལ་མོ་སྦྱར་ཏེ་སྦེ་ག་ར་གིས་སྨོན་ལམ་བཏབ་འོང་ཟེར་དེ་སྦེ་གསུངས་གནང་སྟེ་ཏེ་ང་བཅས་ག་ར་ལགཔ་ཐལ་མོ་སྦྱར་ཏེ་སྦེ་མར་གྱི་ཏེ་དེ་ལས་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་རང་སྐྱོང་གི་ལུང་ཕྱོགས་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཅིག་སྦེ་གྲུབ་བཅུག། མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་གྲུབ་བཅུག་ཟེར་ང་བཅས་ར་སྨོན་ལམ་དེ་སྦེ་བཏབ་ནི་དང་ལྷག་པར་དུ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་གི་ལུང་ཕྱོགས་ལྷ་ཡི་ཞིང་ཁམས་འདྲ་ཟེར་ལྷ་ཡི་ཞིང་ཁམས་འདྲ་བ་འདི་རྟེན་འབྲེལ་བཟང་པོ་འདུག་ཟེར་ཏེ་ལུང་བསྟན་གནང་ནི་བཟུམ་སྦེ་གནང་གནངམ་དེ་བཟུམ་སྦེ་དགེ་ལེགས་ཕུག་ལུ་ག་ཅི་ཡོད་ཟེར་ཏེ་གནམ་གྱི་ལྷ་ཡི་རྒྱལ་པོ་ཡོད། འཛམ་གླིང་རིག་པའི་བང་མཛོད་ཡོད། འཛམ་གླིང་རིག་པའི་བང་མཛོད་ལས་ལྷ་ཡི་རྒྱལ་པོའི་ཕྱག་ལས་ཞུ་ཟེར་གསུངས་གནང་དོ་ཡོད་དོ་བཟུམ་སྦེ་ང་བཅས་ལྷ་ཡི་རྒྱལ་པོ་མི་དབང་མངའ་བདག་རྒྱལ་པོའི་གི་ཕྱག་ལས་ཏེ་འཛམ་གླིང་རིག་པའི་བང་མཛོད་འདི་ཞུ་སྟེ་སྦེ་ཏེ་ང་བཅས་ག་ར་གིས་སྨོན་ལམ་བཏབ་གྲུབ་འབྲས་ལེགས་ཤོམ་སྦེ་ཐོན་བཅུག་ཟེར་སྨོན་ལམ་ཕུལ་གེ་ཟེར་ཞུ་ནི། ལགས། བཀྲ་ཤིས་བདེ་ལེགས། ད་རིས་སློབ་དཔོན་རིན་པོ་ཆེ་དང་དེ་ལས་ང་བཅས་ར་དྲག་ཤོས་རྣམ་གཉིས་ནང་ལུ་བྱོན་ཏེ་སྦེ་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཆུ་དྭངས་པ་ཉ་གསལ་བའི་ང་བཅས་ར་འབྲུག་མི་ག་ར་གིས་ཏེ་གསན་ནི་གི་གོ་སྐབས་དང་གཟིགས་ནི་གི་གོ་སྐབས་མཇལ་ནི་གི་གོ་སྐབས་ཐོབ་ཅི། ཨིན་ཏེ་ར་འབད་ཞུ་རུང་ད་རིས་ཀྱི་ལས་རིམ་ནང་ལུ་ཨ་ཙི་རེ་ང་བཅས་ཀྱིས་བཅུད་བསྡུ་སྟེ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ཧིང་སངས་ས་གུ་ལུ་དོ་རུང་ཧིང་སངས་ས་ཅིག་ཏེ་ཕུལ་དཔ་འདྲཝ་ཅིག་འབད་བ་ཅིན་ཧིང་གིས་ར་ཏེ་ད་ལེགས་ཤོམ་སྦེ་ར་གསན་ནི་གི་གོ་སྐབས་ཅིག་ཕུལ་ཚུགས་པས་མནོ་ཞིནམ་ལས་ང་བཅས་ཀྱིས་གོ་སྐབས་འདི་ཞུ་སྟེ་སྦེ་འབད། ད་དེ་གི་གསུང་བཤད་ཀྱི་འགྲེལ་བཤད་ཟེར་འབདཝ་ད་ལུ་འགྲེལ་བཤད་སྦེ་མེན་ཟེར་ཞུ་ནི་ལགས། ང་བཅས་ར་གི་གོ་བ་ཐོབ་མི་ཅིག་དང་ང་བཅས་ར་གི་ཏེ་གོ་བ་སིམ་མི་ཅིག་ནཱ་ལུ་ཚར་གཅིག་ཞུ་ནི་གོ་སྐབས་སྦེ་ཕུལ་ཕུལ། གསུང་བཤད་ཀྱི་འགྲེལ་བཤད་ནང་གསུང་བཤད་འགྲེལ་བཤད་རྐྱབ་སྟེ་སྦེ་ནཱ་ལུ་ཞུ་ནི་གི་འོས་འབབ་འདི་ང་བཅས་ག་ར་ལུ་མེད་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་རིས་ཀྱི་ང་བཅས་ནཱ་ལུ་ཏེ་ལས་རིམ་ཕུལ་མི་དང་ཏེ་སྙན་གསན་མི་ག་ར་ལུ་ཏེ་ཅིག་ཧིང་སངས་ས་སྦེ་ཞུ་དགོ་པས། གསུང་བཤད་འདི་དོ་རུང་ལོག་སྟེ་ར་ང་བཅས་ཀྱི་ཏེ་རྒྱང་མཐོང་དང་རྒྱང་བསྒྲགས་ཀྱི་ནང་ལུ་ཏེ་ལོག་ཅི་ལོག་ཅི་ར་ཏེ་བསྐྱར་ཞུ་སྦེ་ཕུལ་འོང་། ཨ་ནི་ཁར་ལུ་ནཱ་བུ་གིས་ཧིང་སངས་ས་སྦེ་དོ་རུང་ཏེ་གསན་མ་ཚུགས་མི་ཚུ་གིས་གསན་ཚུགས་ནི་དང་གཟིགས་མ་ཚུགས་མི་ཚུ་གིས་གཟིགས་ཚུགས་པའི་གོ་སྐབས་ཅིག་ང་བཅས་ཀྱིས་ལོག་ཅི་ལོག་ཅི་ར་ཕུལ་གེ། དེ་ཚུ་གོ་སྐབས་བཞེས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། བཀའ་དྲིན་ཆེ། The Bhutan Telecom Limited invites e-tender from eligible firms for the supply of BT paper, BT staff uniform, BT cartridges and toner, BT vehicle tires and tubes, and supply of BT office stationery. E-tender must be submitted online on 15th of January 2024 before 5 p.m. and it will be opened on 16th of January 2024 at 2 p.m. EMD must be submitted in hard copy to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. To commemorate our National Day, celebrate the closing of our fruitful year 2023 by welcoming an exciting new year 2024, the Big Mart Hejo is hosting a massive discount from 10% up to 45% on wide range of household items. This offer has begun and will go on till the end of 2023. For further queries, please call 77778175 or 77809988. Or you can also visit our social media portals in Facebook, Instagram, TikTok at The Big Mart 2023. The Drukair Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Drukair's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. GovTech Agency, Thimphu invites bids from eligible bidders for the annual maintenance contract of G2C services. Bids can be obtained online from GovTech's website, https://tech.gov.bt. Tender documents must be submitted within 25th of December 2023 before 3 p.m. and it will be opened on the same day at 3:30 p.m. As the nation celebrates the momentous 116th National Day, the board, management, and the employees of the Bhutan Broadcasting Service join the nation in offering our heartfelt and sincere prayers for the continued peace, prosperity, and harmony in the land of the Thunder Dragon under the foresighted and dynamic leadership of the monarchs. We reaffirm our commitment towards the service of the Tsa Sum for all times to come. On the auspicious occasion of the National Day, the management and employees of the TashiCell warmly felicitate the people and the government of Bhutan on the 116th National Day celebration. They express their sincere gratitude to the Wangchuck Dynasty for a sovereign nation, prospering citizens, and peaceful environment through dynamic leadership of our monarchs. The Ministry of Agriculture and Livestock joyfully commemorates the 116th National Day on 17th of December 2023. On this joyous occasion, they extend prayers for the enduring success of Bhutan under the noble reign of His Majesty the Druk Gyalpo, Jigme Khesar Namgyel Wangchuck. As we celebrate, the ministry renews its commitment to serving the Tsa Sum, dedicating efforts to enhancing the nation's agricultural landscape with resilience and abundance for generations. On the joyous occasion of the 116th National Day, the Rabdey, civil servants, business community, and the people of 11 Gewogs of Pemagatshel Dzongkhag joined the nation in offering their solemn prayers for everlasting peace, harmony, and progress in the country under the benevolent and far-sighted leadership of His Majesty the King. May the sun of peace, happiness, and prosperity shine on Drukyul for all time to come. On this very joyous occasion of the 116th National Day, the board, management, and the staff of the Royal Monetary Authority of Bhutan take this opportunity to thank all our monarchs for their selfless dedication and hard work towards making a happy and peaceful country. May Drukyul continue to enjoy harmony, economic prosperity, and happiness under the leadership of Wangchuck Dynasty. On the happy and auspicious occasion of the nationwide celebration of the 116th National Day on 17 December 2023, the DHI companies offer their heartfelt prayers for His Majesty's good health, long life, and everlasting peace and prosperity in Drukyul. As we celebrate the 116th National Day, the President candidates, Dzongkhag and Gewog coordinators, and the Chiwog supporters of the Bhutan Tendrel Party joins the nation in cherishing the great achievements of our visionary monarchs. On this joyous moment, they pledge to serve the Tsa Sum with dedication and loyalty and continue with the great legacy of nationhood founded by our benevolent monarchs. They also pay their homage and deepest prayers for the good health and long life of His Majesty, the embodiment of a unified Bhutan. On the auspicious occasion of Bhutan's 116th National Day, the board and members of the Bhutan Development Bank family reflects upon the privilege of being an integral part of the nation's economic growth with a focus on rural prosperity. As we celebrate the achievements of our dynamic monarchs, forefathers, our official graduation from LDC, and look forward to a future filled with promise, we extend our warmest felicitations with the hope that the coming years bring even greater accomplishments and boundless happiness to our beloved nation. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. His Majesty the King offers butter lamps in honor of late Amir of Kuwait. And His Majesty's National Day message brings Bhutanese overseas closer to home. His Majesty the King, Her Majesty the Gyaltsuen, members of the royal family, the Kuwait ambassador, interim government, senior officials and international officials joined the ceremony to offer 1,000 butter lamps in honor of the late Amir of Kuwait, His Highness Sheikh Nawaf Al Ahmed Al Jaber Al Sabah. His Highness Sheikh Nawaf passed away on December 16th. Bhutan and Kuwait established diplomatic relations in 1983, and the two countries have resident embassies in respective capitals. The relations have been reinforced by His Majesty's two visits to Kuwait in 2011 and 2023, as well as visits by members of the royal family of Bhutan and reciprocal visits of the Kuwaiti royal family, including His Highness Sheikh Nasser Sabah Al Ahmad Al Jaber Al Sabah to Bhutan in 2014. Since 2015, Kuwait has been the second home to hundreds of Bhutanese working and living there, further cementing the bond between the two countries. This is Kipchu for BBS News. A 29-year-old Bhutanese woman was found dead at the National Zoo and Aquarium in Canberra, Australia. According to the president of the Australia Bhutan Association of Canberra, the incident reportedly happened at around 11 a.m. in Canberra. The president said the woman is suspected to have been stabbed, but it has yet to be confirmed. Australian police is investigating the case. The 116th National Day was not just celebrated in Bhutan, but by every Bhutanese living across the globe. In Australia, which has the most number of Bhutanese overseas, the day was observed at the Langley Park in the heart of Perth City, Western Australia. Thousands of Bhutanese from different parts of Perth gathered to observe the National Day, which was celebrated with songs, dances, games, and food. Local business establishments in Perth set up stalls offering different kinds of food and games. For many Bhutanese, it was an opportune moment to get away from the busy schedules and get together with their friends and families to celebrate the occasion. This is the flagship event of the country, and the National Day is the main event, so there's a huge crowd turn up. And compared to the previous years, this is the largest crowd gathering in Perth, Western Australia. We can see that our community has been growing and everyone is in a joyous mood. I took a leave from my own work just to enjoy this day, December 17. We have been waiting for this day, like, it comes once in a year. I have been here for many years, and so far it has not been this exciting and fun. I'm very happy today. Although we are away from home, so many Bhutanese have gathered here today, and we are all celebrating. སེམས་དགའ་སྟེ་ཡོད་ཟེར་ཞུ་ནི་ཨིན། We have celebrated the day with a lot of excitement, just like we are home. རྒྱལ་ཡོངས་དུས་ཆེན་འདི་ང་བཅས་ནཱ་པར་ལུ། We have celebrated the day with lots of enthusiasm. དང་བཅས་པའི་གནམ་མེད་ས་མེད་བརྩི་སྲུང་ལེ། For the elderly citizens in Perth, like 70-year-old Singye Dem, it was a special day as seeing many fellow countrymen away from their home in national dresses made her a proud Bhutanese. It is nice to see everyone in different beautiful outfits, and it feels good. It reminds me that our age-old tradition has not been lost. It makes us very happy. མ་ཉམས་པས་མས། ང་བཅས་འབྲུག་སྡེ་ཚན་ཨ་ནི་འབད་བ་ཅིན་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། Happy National Day! དཔལ་ལྡན་འབྲུག་པ་རྒྱལ་ལོ! In a touching moment that resonated across borders, His Majesty the King graced the 116th National Day celebrations from the Changlimithang Stadium yesterday. For the Bhutanese scattered across distant lands, the sheer emotional weight of His Majesty's words transcended physical boundaries. As His Majesty unveiled the purpose behind the conception of the Gelephu City, a collective surge of emotion swept through the Bhutanese diaspora. ད་ད་ལྟོ་གོ་སྐབས་བཟུང་སྟེ་སྦེ་འབད་ཞིནམ་ད་ང་རའི་ཁ་ཐུག་ལས་ལོགས་སུ་སྦེ་འབྲུག་ཕར་ཕྱི་རྒྱལ་ཁབ་སྡོད་མི་ཚུ་ལུ་ཚིག་དེ་ཅིག་ཨིན་ཅིག་སླབ་དགོ་པས་ལགས། ནམ་ར་འབད་རུང་ཁྱེད་ག་ར་ག་ཏེ་ར་ཡོད་རུང་ངེ་གི་སེམས་ཁར་དྲན་ཏེ་སྦེ་ཡོད་ལགས། ད་རེས་ཀྱི་དགེ་ལེགས་ཕུག་གི་ལས་འགུལ་ཟེར་སྲིད་བྱུས་གསརཔ་བརྩམ་མི་དེ་ཅ་ཅི་དེ་ཁྱེད་ཀྱི་དོན་དག་ལས་སྦེ་བརྩམས་བརྩམསམ་ཨིན། ཁྱེད་སེམས་ཁར་བཞག་སྟེ་སྦེ་བརྩམས་བརྩམསམ་ཨིན། ཁྱེད་ར་ཕར་ཕྱི་རྒྱལ་ཁབ་ལྷོད་སོང་རུང་སེམས་ནང་ལུས་ནུག་ལགས། རང་གི་ཕམ་སྤུན་ཆ་དྲན་མས་ལགས། རང་གི་ཨ་ལུ་བུ་ཚུ་དྲན་མས། རང་གི་རྒྱལ་ཁབ་དྲན་མས་ལགས། གོ་སྐབས་ཐོབ་པ་ཅིན་འདི་ག་དེ་མགྱོགས་མགྱོགས་རང་གི་གཡུས་ཁར་ལོག་དགོ་མནོ་མི་ཙང་ཙང་ཨིན་ལགས། ཏེ་ག་བ་དྲག་པས་ང་གིས་ཤེས་ལགས། ཏེ་ད་རེས་ཀྱི་ཕྱག་ལཱ་གསརཔ་འགོ་བཙུགས་མི་དེ་ཁྱེད་རང་གི་རྒྱལ་ཁབ་ནང་ལོག་ལོག་ཚུགསཔ་བཟོ་བའི་གི་ཐབས་ཤེས་གནས་སྐབས་སྟོནམ་ཨིན་ལགས། ཏེ་ད་ལྟོ་བར་སྐབས་ཅིག་འདི་ཁྱེད་ར་ཕར་ཕྱི་རྒྱལ་ཁབ་སྡོདཔ་ད་ནཱ་མ་ཤེས་མ་མཐོང་མི་དེ་ཕར་མཐོང་པས་ལགས། ཧ་གོ་ཡི་ལགས། གནས་སྐབས་གསརཔ་དང་རིག་པ་གསརཔ་ཉམས་མྱོང་དང་དེ་དང་འབྲེལ་བའི་གི་ཡོན་ཏན་ཚུ་ལེགས་ཤོམ་སྦེ་སྒྲུབ། ཤུལ་མ་ཁྱེད་ར་ནཱ་རྒྱལ་ཁབ་ནང་ལོག་ང་དང་གཅིག་ཁར་ལགཔ་མཐུད་དེ་སྦེ་ང་བཅས་རྒྱལ་ཁབ་སྒྲིང་སྒྲིང་བཟོ་ཐབས་ཀྱི་དོན་དག་ལས་ཕྱག་འདྲ་འདྲ་སྦེ་ཞུཝ་ད་ད་རེས་ཐོབ་མི་གི་ཁྱེད་ཀྱི་ཡོན་ཏན་འདི་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ར་མཐོང་ལགས། རྒྱལ་ཡོངས་དུས་ཆེན་གྱི་རྫོང་ཁག་20གི་མི་སེར་རྒྱང་མཐོང་ནང་ལུ་མཇལ་མི་ལ་ལུ་ཨིན་ཊར་ནེཊ་གི་ཐོག་ལས་སྦེ་ཕར་ཕྱི་རྒྱལ་ཁབ་སྡོད་མི་ག་ར་འབྲུགཔ་ཚུ་ཏེ་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་བརྩི་སྲུང་ཞུ་ནི་གི་དོན་ལུ་གཅིག་ཁར་འཛོམས་ཏེ་སྦེ་འདུག། ཁྱེད་ག་ར་ང་གི་སེམས་ཁར་དྲན་ཏེ་སྦེ་ཡོད། ཏེ་ག་ར་ལུ་བཀྲ་ཤིས་བདེ་ལེགས། In that sacred moment, a profound connection to the homeland was forged and tears freely flowed. I was overwhelmed when His Majesty said that Bhutanese, no matter where they live, are always in his heart. His speech is a source of motivation for us, and I would like to express my gratitude to His Majesty for his kindness. After listening to His Majesty's speech yesterday, I was filled with emotions of immense happiness and sadness, leading to tears. Regardless of where a Bhutanese may go, there is always a sense of joy in our home country. Personally, I am committed to working hard here in Australia and serving His Majesty, the people, and the government soon. It made me realize how much His Majesty truly cares about his people and the country, especially the youth. And knowing that, I don't think anyone can help but feel a greater sense of responsibility towards the nation and His Majesty. I would like to pay my greatest gratitude to His Majesty the King for remembering us in his speech yesterday. After listening to it, it was very emotional and heartwarming for me. He gave me strength and motivated me to study hard and work hard. In the embrace of His Majesty's vision, the 116th National Day became more than a celebration. It became a heartfelt reunion of spirits, bridging the gaps between the homeland and its dispersed sons and daughters. Kinzang Lhaden, BBS News. Now, a reminder of the headlines. His Majesty the King offers butter lamps in honor of late Emir of Kuwait. And His Majesty's National Day message brings Bhutanese overseas closer to home. And in the weather forecast from the National Centre for Hydrology and Meteorology, sunny to partly cloudy weather is expected over the country during the next 3 days. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The Bhutan Telecom Limited invites e-tender from eligible firms for the supply of BT paper, BT staff uniform, BT cartridges and toner, BT vehicle tires and tubes, and supply of BT office stationery. E-tender must be submitted online on 15th of January 2024 before 5 p.m. and it will be opened on 16th of January 2024 at 2 p.m. EMD must be submitted in hard copy to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. To commemorate our National Day, celebrate the closing of our fruitful year 2023 by welcoming an exciting new year 2024, the Big Mart Hejo is hosting a massive discount from 10% up to 45% on wide range of household items. This offer has begun and will go on till the end of 2023. For further queries, please call 77778175 or 77809988. Or you can also visit our social media portals in Facebook, Instagram, TikTok at The Big Mart 2023. The Drukair Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Drukair's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. བཟང་པོ་ལགས། ད་ད་རིས་ང་བཅས་ར་ག་ནི་བ་རྩ་ཆེ་བའི་གི་ཉིནམ་ད་ང་བཅས་ར་གི་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་བརྩི་སྲུང་ཞུ་བའི་གི་ཏེ་དུས་ཚོད་སྤྲོ་སྣང་ཅན་ཅིག་ལུ་ཨིན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ཉིནམ་འདི་ཁར་ལུ་ང་བཅས་ལས་རིམ་ག་ཅི་ར་འགོ་འདྲེན་འཐབ་སྟེ་སྦེ་ཕུལ་ཏེ་འབད་ཟེར་ཞུ་རུང་ཏེ་གཙོ་བོ་ཅིག་ང་བཅས་ར་རྒྱལ་ཡོངས་དུས་ཆེན་གྱི་ཏེ་ད་ཉིནམ་འདི་གུ་ར་གཞི་བཞག་སྟེ་སྦེ་ཕུལ་དོ་ཞུ་ནི་ལགས། ད་ད་ལྟོ་གི་ལས་རིམ་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་དམིགས་བསལ་གྱི་ལས་རིམ་ཅིག་སྦེ་ཕུལ་དོ། མ་གཞི་གི་དེ་བཟུམ་གྱི་ལས་རིམ་འདི་ཕུལ་ཏེ་སྦེ་འབདཝ་ད་ལུ་ཏེ་ག་དེ་སྦེ་འོས་འབབ་ཡོད་ག་མནོ་བའི་གི་དོགས་པ་ཡང་ཟ་དགོཔ་ཐོནམ་མས། གཙོ་བོ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱལ་ཡོངས་ལུ་གསུང་བཤད་གནང་མི་འདི་བཅུད་བསྡུ་སྟེ་གིས་སྦེ་ཏེ་ད་ལྟོ་གི་ལས་རིམ་དུས་ཡུན་ཐུང་ཀུ་ཅིག་ནང་ལུ་ང་བཅས་ནང་མར་ཕུལ་དགོ་པས་འབདཝ་ད་ལུ་ཏེ་དེ་ནང་ལུ་ད་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་ཏེ་གསུང་བཤད་འདི་ཚུ་ང་བཅས་ར་འབྲུག་མི་ཡོངས་ཀྱིས་ག་ར་གིས་ཧིང་སངས་ས་ག་དེམ་ཅིག་ཏེ་ད་གོ་སྟེ་ཡོདཔ་ཨིན་ན་ག་དེམ་ཅིག་གསན་ཏེ་ཡོདཔ་ཨིན་ན་ག་ར་མཁྱེན་ས་དང་གཟིགས་ས་ཨིན། ཨིན་དེ་ར་འབད་ཞུ་རུང་དེ་ནང་ལས་ཨ་ཙི་རེ་གསན་ནི་གི་གོ་སྐབས་ད་བཞེས་མ་ཚུགས་མི་གསན་ནི་གི་གོ་སྐབས་ཐོབ་མ་ཚུགས་མི་ཚུ་ལུ་དམིགས་བསལ་གྱིས་ཏེ་ད་བཅུད་བསྡུ་ཞིནམ་ལས་ང་བཅས་ཁ་ཐུག་ལས་ཕུལ་དགོ་པའི་གི་ཏེ་འགན་ཁུར་ཅིག་ཐོབ་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དེ་འགན་ཁུར་འདི་འབག་ཞིནམ་ལས་ནཱ་མར་ཕུལ་ནི་ཨིན་ཞུ་ནི་ལགས། མ་པ་གསུང་བཤད་ཀྱི་བཅུད་འདི་ཚུ་ཏེ་དོན་གནམ་མེད་ས་མེད་རྒྱ་ཆེན་པོ་སྦེ་འདུག། དེ་ལས་ད་ང་བཅས་ར་རྒྱལ་ཁབ་ཀྱི་མ་འོངས་ཀྱི་མདུན་ལམ་བཟང་ནི་གི་གསུང་བཤད་ཙང་ཙང་འབད་འབདཝ་ད་ལུ་ག་ར་ག་དེ་སྦེ་ཁྱབ་ཚུགས་ག་མནོ་བའི་དོགས་པ་ཡང་ཟ་དོ། ཨིན་དེ་ར་འབད་ཞུ་རུང་ང་རའི་གི་སྐུ་མགྲོན་གཉིས་ནཱ་ལུ་ཞུ་སྟེ་ཡོད་ལགས། ད་གཞུང་གྲྭ་ཚང་གི་ལས་ཟུར་སློབ་དཔོན་སངས་རྒྱས་རྡོ་རྗེ་དང་དེ་ལས་དེ་བཟུམ་སྦེ་བདེ་སྲུང་རིག་རྩལ་སྦྱོང་བརྡར་སྤེལ་ཁང་གི་ཏེ་ཁྲི་འཛིན་དྲག་ཤོས་བཀྲ་ཤིས་རྡོ་རྗེ་ནཱ་བྱོན་ཏེ་ཡོད། ཏེ་ང་ར་འོ་ལྷག་སྟེ་གིས་སྦེ་ཏེ་ནཱ་གཉིས་ཀྱིས་ག་དེམ་ཅིག་མཁྱེན། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་དེ་ཚུ་གི་སྐོར་ལས་ཏེ་ནཱ་ཁ་གསལ་སྦེ་གསུང་ནི་གི་གོ་སྐབས་ཅིག་ང་ར་ཕུལ་གེ་ཞུ་ནི་ལགས། དང་པ་ར་ང་ནཱ་གཞུང་གྲྭ་ཚང་གི་ལས་ཟུར་སློབ་དཔོན་ལུ་ལས་རིམ་འདི་འགོ་མ་བཙུགས་པའི་ཧེ་མ་ལུ་ད་རིས་མི་དབང་མངའ་བདག་རིན་པོ་ཆེ་གི་ཕྱག་ལས་འབྲུག་ཐུགས་སྲས་ཀྱི་རྟགས་མ་བཞེས་གནང་མི་འདི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་དང་དམིགས་བསལ་ང་རའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཞུ་ནི་ལགས། ད་ནཱ་སློབ་དཔོན་ལུ་སློབ་དཔོན་རིན་པོ་ཆེ་ལུ་ཨ་ནི་ཞུ་དགོ་ནི་མས་ལགས། དགེ་ལེགས་ཕུག་ཟེར་བའི་གི་ད་གསལ་བསྒྲགས་འདི་མ་པ་ལོ་རྒྱུས་ཆམ་ཆིམ་རེ་འདི་ང་བཅས་ག་ར་ཧེ་མ་ལས་གོ་སྟེ་སྦེ་ཡོད་ལགས། ཨིན་དེ་ར་འབད་ཞུ་རུང་ད་རིས་རྒྱལ་ཡོངས་ལུ་དགེ་ལེགས་ཕུག་གི་ས་གནས་འདི་ས་གོ་གཙོ་ཅན་ཅིག་ང་བཅས་ར་དཔལ་འབྱོར་གྱི་ལྟེ་བ་ཅིག་སྦེ་ཏེ་གསལ་བསྒྲགས་གནང་མི་གི་ཏེ་ད་གསལ་བསྒྲགས་འདི་གནང་སྦེ་འབདཝ་ད་ལུ་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་འབད་རུང་འདྲ་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་འདྲ་སྤྱིར་བཏང་མི་སེར་གྱིས་འབད་དེ་འབད་རུང་འདྲ་དེ་གི་ད་ཐུགས་རྗེ་ཅིག་ག་དེ་སྦེ་གནང་དགོཔ་ཨིན་ན་དེའི་མནོ་བསམ་ཅིག་ག་དེ་སྦེ་གཏང་དགོཔ་ཨིན་ན་ཨ་ནི་གུ་ལས་འགོ་བཙུགས་དགོ་ནི་མས་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ང་བཅས་ར་ག་ནི་བ་རྩ་ཆེ་བའི་གི་རྒྱལ་ཡོངས་དུས་ཆེན་གྱི་ཉིནམ་ཏེ་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་ང་བཅས་འབྲུག་མི་ཡོངས་ཀྱི་སྤྱི་མཐུན་གྱི་བསོད་ནམས་ལུ་བརྟེན་ཏེ་སྦེ་བབ་བབ་པའི་གི་ཏེ་དུས་སྐབས་ཅིག་ཨིན་པས་ཟེར་དེ་སྦེ་མནོ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་འདི་ད་འཛམ་གླིང་རྒྱལ་ཁབ་གཞན་དང་མ་འདྲ་བར་ཏེ་ཆོས་ལྡན་གྱི་རྒྱལ་ཁབ་ཅིག་འབད་བ་ལས་བརྟེན་ཏེ་སྦེ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་ནང་ལུ་ང་བཅས་ར་ཏེ་རྒྱལ་ཁབ་ཀྱི་དབུ་ཁྲིད་ཆོས་ཀྱི་རྒྱལ་པོ་འདི་ཚུ་ཡང་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་རྣམ་འཕྲུལ་ཙང་ཙང་དེ་སྦེ་བྱོན་ཏེ་སྦེ་གནངམ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཁོང་གིས་ང་བཅས་ར་རྒྱལ་ཁབ་ཀྱི་དོན་ལུ་ཐུགས་བཞེད་གནང་མི་འདི་ག་ར་ཏེ་ང་བཅས་ར་ལུང་བསྟན་ཏེ་དུས་ལུ་བབ་སྟེ་སྦེ་ཏེ་དུས་ཚོད་ཀྱི་འགྱུར་བ་དང་འཁྲིལ་ཞིནམ་སྦེ་ཏེ་བབ་བབ་པའི་གི་ལུང་བསྟན་ཅིག་ཨིན་པས་ཟེར་ཞུ་ནི་ལགས། ད་ད་རེས་བཟུམ་ཅིག་འབད་ས་ཅིག་རུང་དུས་ཅི་གི་རྒྱལ་ཡོངས་དུས་ཆེན་ཐེངས་116པ་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་རྒྱལ་ཁབ་ཀྱི་འགྱུར་བ་གསརཔ་ཅིག་ཏེ་ད་འཛམ་གླིང་རྒྱལ་ཁབ་ཀྱི་དུས་རབས་དང་འཁྲིལ་ཏེ་འབད་ཞིནམ་ཏེ་ང་བཅས་ལུ་བབ་སྟེ་སྦེ་འོང་མི་འདི་ཏེ་ང་བཅས་ད་ཆོས་ལྡན་གྱི་རྒྱལ་ཁབ་ནང་ཡོད་པའི་གི་ཏེ་ང་བཅས་ར་གི་འབངས་མི་སེར་སྤྱི་མཐུན་གྱི་ཏེ་བསོད་ནམས་ལུ་བརྟེན་ཏེ་འབད་ཞིནམ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་བཟུམ་ཅིག་ཏེ་ད་རེས་དགེ་ལེགས་ཕུག་གི་ཏེ་ཁྲོམ་གསརཔ་ཆགས་ནི་འདི་གི་སྐོར་ལས་ཏེ་མ་བཏུབ་བཏུབ་སྦེ་ཏེ་བཀའ་གནངམ་མ་ཚད་ཀྱི་ཏེ་ལྷག་པར་དུ་ང་བཅས་ར་ཆ་ཁྱབ་ལུ་ཡང་མནོ་བསམ་ག་ཅི་བཏང་དགོ་ག་འགན་ཁུར་ག་ཅི་འབག་དགོ་ག་འདི་ཚུ་གསལ་ཏོག་ཏོ་སྦེ་ཏེ་ང་བཅས་ལུ་ཏེ་བཀའ་སློབ་གསུང་བཤད་ཨ་ནི་སྦེ་ཐོབ་སྦེ་འབདཝ་ད་ལུ་ཏེ་ང་བཅས་ག་ར་འབྲུག་མི་སྤྱི་མཐུན་ག་ར་ཏེ་ཁ་རྗེ་དང་བསོད་ནམས་བཟང་ནུག་ཟེར་ཞུ་ནི་ཨིན། ལགས། ནཱ་ད་དྲག་ཤོས་ཁ་ཐུག་ལས་དཔལ་འབྱོར་གྱི་ལྟེ་བ་ཟེར་བའི་གི་གསུང་བཤད་འདི་གུ་ལུ་ད་དེ་ཁ་ཐུག་ལས་བཅུད་བསྡུ་སྟེ་སྦེ་གསུང་ནི་གི་གོ་སྐབས་ཅིག་ཕུལ་གེ་ལགས། ལགས། ད་མ་པ་ད་ལྟོ་ནཱ་ལས་ཟུར་སློབ་དཔོན་མཆོག་གི་ཁ་ཐུག་ལས་ཏེ་གསུང་དོ་བཟུམ་ཅིག་ཨིན་ཟེར་ཞུ་ནི་ལགས། ང་བཅས་ད་རེས་ག་ནི་བ་རྩ་ཆེ་བའི་གི་ཉིནམ་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཡོངས་ལུ་གསུང་བཤད་གནང་མི་སྐབས་སུ་ལུ་ཏེ་ད་ད་ལྟོ་ཚུན་ཚོད་བར་ན་ལུ་ཏེ་ལོ་རྒྱུས་ཏེ་ཨ་ཙི་རེ་གོ་སྟེ་ཡོད་མི་འདི་ཚུ་མ་བཏུབ་བཏུབ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཧིང་སངས་ས་སྦེ་འབྲུག་མི་ཡོངས་ལུ་དེ་སྦེ་གསུངམ་འབདཝ་ད་ང་བཅས་ར་རྒྱལ་རབས་ནང་ཚུད་པའི་གི་ཏེ་ཉིནམ་རྩ་ཆེན་ཅིག་ཨིན་མི་ཁར་ལུ་དེ་ནང་ལུ་ཏེ་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཕྱག་ལཱ་གནང་གནངམ་གུ་དེ་གུ་གཞི་བཞག་སྟེ་གིས་སྦེ་ཐུགས་བཞེད་གནང་མི་གི་ཕྱག་ལཱ་འདི་གུ་ཏེ་རོགས་ཕྱི་གི་མགྱོནམ་འདི་ཚུ་ཡང་མང་རབས་ཅིག་ ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་མི་གི་ཕྱག་ལཱ་གནང་མི་ཚུ་ལུ་གུ་བརྩེ་བ་གཟིགས་ཏེ་གིས་སྦེ་ཏེ་དེ་སྦེ་ནཱ་བཅའ་མར་གཏོགས་འབདཝ་ད་ང་བཅས་ར་རྒྱལ་ཡོངས་དུས་ཆེན་ཐེངས་116པ་ནང་ལུ་གནམ་མེད་ས་མེད་ཁྱད་པར་ཅན་གྱི་ཏེ་ཉིནམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་ད་ཅི་ནཱ་སློབ་དཔོན་འཆི་མེད་ཀྱིས་གསུངས་དོ་བཟུམ་སྦེ་ཨིན་མས། ཏེ་ད་ང་བཅས་ཀྱིས་ཏེ་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་ཀྱི་གསུང་བཤད་འདི་ཏེ་བཅུད་བསྡུ་སྟེ་གིས་སྦེ་ནཱ་ཞུ་བ་ལུ་ཏེ་འོས་འབབ་ཅིག་རྩ་དང་པོ་ལས་མི་མཇལ་ཟེར་ཞུ་ནི་ལགས། རང་ཏེ་མི་སེར་སྤྱིར་བཏང་ཅིག་གི་ཏེ་མགྲིན་ཚབ་བཟུམ་ཅིག་སྦེ་ཏེ་ད་རིས་མར་ལུ་ཏེ་གསུང་བཤད་ཚུ་མཇལ་ཏེ་གིས་སྦེ་འབདཝ་ད་ཏེ་ང་བཅས་ར་རྒྱལ་ཁབ་ལུ་ཐུགས་ཀྱི་ཚ་གྱང་ག་དེམ་ཅིག་ཡོདཔ་ཨིན་ན། མ་འོངས་པ་ནང་ལུ་ང་བཅས་རྒྱལ་ཁབ་འདི་ཏེ་ད་བརྟན་ཏོག་ཏོ་སྦེ་བཟོ་ནི་གི་དོན་ལུ་ཐུགས་བཞེད་གནང་སྟེ་གིས་སྦེ་ཏེ་ཕྱག་ལཱ་ཏེ་ང་བཅས་ར་རྒྱལ་ཕུག་ལུ་བཟུམ་ཅིག་འབད་བ་ཅིན་ཏེ་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་སྟེ་གིས་སྦེ་ཏེ་དེ་ནང་དཔལ་འབྱོར་གྱི་ལྟེ་བ་ཅིག་ཏེ་ཆགས་ནི་ཟེར་བའི་གི་ཏེ་བཀའ་སློབ་གསེར་གྱི་ཐིགས་པ་འདི་ཏེ་ང་བཅས་འབྲུག་མི་ཡོངས་ལུ་ཏེ་གནང་སྟེ་ཏེ་མཛད་དགོ་པའི་གི་ཏེ་གནད་དོན་འདི་ག་ཅི་ཨིན་ན་ག་ར་མ་ཐུབ་ཐུབ་སྦེ་ཏེ་འབྲུག་མི་ཡོངས་ལུ་ད་རིས་གསུང་བཤད་ནང་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ནཱ་སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ང་བཅས་ར་གི་མར་གྱི་ད་དཔལ་འབྱོར་གྱི་ལྟེ་བ་འདི་ཏེ་ད་ཚོང་འབྲེལ་གྱི་ལྟེ་བ་དང་དེ་ལས་འོང་འབབ་ཀྱི་ལྟེ་བ་ཅིག་སྦེ་བཟོ་ནི་གིས་མ་ཚད་པ་ཞིནམ་ལས་ཏེ་ལྟེ་བ་འདི་དང་འབྲེལ་ཏེ་གིས་སྦེ་ཕྱི་འདི་ང་བཅས་ར་ཏེ་ད་ལམ་ལུགས་སྲོལ་འབད་རུང་འདྲ་དེ་ལས་ད་སྲོལ་རྒྱུན་འབད་རུང་འདྲ་དེ་ཚུ་གི་ཏེ་ལྟེ་བ་ཅིག་སྦེ་དེ་ཚུ་ལས་བརྟེན་ཏེ་གིས་སྦེ་དེ་མ་ཉམས་པར་ཞིནམ་ལས་ཏེ་ད་དེ་ཚུ་ད་ཁྲ་ལམ་ལམ་དྲོ་ལམ་ལམ་སྦེ་བདག་འཛིན་འབད་དགོ་པའི་གི་ཏེ་གསུང་བཤད་ཀྱི་བཅུད་ཅིག་ཏེ་དེ་སྦེ་ང་ར་གིས་དེ་སྦེ་གོ་སོང་ཅི་ལགས། ནཱ་བུ་ཁ་ཐུག་ལས་འབད་བ་ཅིན་ག་དེ་སྦེ་གསན་ཡི་ག་ཅིག་ཏེ་འགྲེལ་བཤད་ཅིག་གནང་སོང་ཅི་ལགས། ད་ད་རེས་ཀྱི་གསུང་བཤད་ཀྱི་དགོངས་དོན་འདི་ཏེ་ང་བཅས་ར་གི་བཅུད་བསྡུ་སྟེ་སྦེ་དེ་སྦེ་མཇལ་ཏེ་སྦེ་ལྟཝ་ད་ལུ་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཀྱི་དུས་ཚོད་ཅིག་ལུ་ལྷོད་དེ་སྦེ་འདུག་ཟེར་དེ་སྦེ་ཞུ་ནི་ཨིན་ལགས། ཏེ་དང་པ་ར་ཏེ་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་ད་ལྟོ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཨིན་པས། ཏེ་མི་རློབས་ཉུང་དྲགས་ཀྱི་རྒྱལ་ཁབ་ཨིན་པས། ཏེ་དཀའ་ངལ་ག་ཅི་ཐད་ལས་འབད་ས་ཅི་རུང་ཏེ་གནམ་མེད་ས་མེད་ཏེ་ད་ལཱ་ཁག་རྐྱབ་སྟེ་སྦེ་ཡོད་པའི་གི་དུས་ཚོད་ནང་ཨིན་པས་པ་ལགས། ཏེ་དུས་སྐབས་ཨ་ནི་བཟུམ་ཅིག་ནང་ལུ་ང་བཅས་ཀྱིས་ཏེ་ད་རེས་ཀྱི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་གི་ཏེ་དགེ་ལེགས་ཕུག་གི་ད་ཁྲོམ་ཚོགས་ལྟེ་བ་ཏེ་ང་བཅས་ར་ད་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་སྟེ་སྦེ་ཏེ་འགྱུར་བ་ཨ་ནི་བཟུམ་ཅིག་འབག་སྟེ་སྦེ་འོང་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ལཱ་ཁག་རྐྱབ་ནི་ཨིན་པས་ཟེར་ཞུ་ནི་ལགས། མ་འོངས་པ་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་ལུ་ཏེ་གསུང་གནང་མི་གི་ནང་ལུ་ཏེ་ད་ད་རེས་ཀྱི་དུས་ཚོད་འདི་ནང་ཏེ་ད་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་གཞི་བཙུགས་དགོ་པའི་གི་ཏེ་གོ་སྐབས་ཏེ་བཟངམ་ཅིག་ང་བཅས་ལུ་ཏེ་བབས་ཏེ་སྦེ་ཡོད་ཟེར་དེ་སྦེ་གསུངས་གནང་དེས་པ་ལགས། ཏེ་ཨ་ནི་ཏེ་ང་བཅས་ར་གི་དང་པ་ཏེ་ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་འདི་ཚུ་གི་ཏེ་ཚོང་འབྲེལ་གྱི་ལམ་གྱི་ས་གོ་ནང་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ཚུད་སྦེ་འབད་ན་ཏེ་གོ་སྐབས་ཅིག་ཨིན་པས། གོ་སྐབས་ཨ་ནི་ཏེ་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་སྦེ་བཟུང་དགོ་ཟེར་ཅིག་ཨ་ནི་སྦེ་གསུངས་གནངམ་མས་ཟེར་ཞུ་ནི་ལགས། ཏེ་གཅིག་འདི་ད་ང་བཅས་ད་རེས་ང་བཅས་ར་གི་དུས་ཚོད་འདི་ཏེ་ད་ང་བཅས་ཀྱི་ཉོ་ཚོང་གི་དེམ་ཅིག་འཐབ་སྟེ་སྦེ་ར་འབད་ས་ཅི་རུང་ཏེ་ད་ཚོང་ཉོ་ནི་ཟེར་སྒང་ལས་འཛམ་གླིང་རྒྱལ་ཁབ་ག་ཏེ་འབད་ས་ཅི་རུང་ཏེ་ཚོང་ཉོ་ནི་གི་སྐབས་སུ་ལུ་ཚོང་འདི་གི་གོང་ཚད་འདི་གཅིག་སྦེ་ར་འབད། ཏེ་དེ་ལས་ད་ང་བཅས་ར་ཆ་ཁྱབ་ཀྱི་འོང་འབབ་འདི་བཟུམ་ཅིག་འབད་བ་ཅིན་འཛམ་གླིང་རྒྱལ་ཁབ་གཞན་དང་ཕྱདཔ་ད་ལུ་ང་བཅས་རྒྱལ་ཁབ་འདི་ནང་གི་ཏེ་འོང་འབབ་འདི་ཏེ་གནམ་དང་ས་ཡི་ཁྱད་པར་སྦེ་ཆགས་སྦེ་སྦེ་སྡོད་པའི་གི་དུས་སྐབས་ཅིག་ཨིན་ཟེར། ཏེ་དེ་འབདཝ་ལས་བརྟེན་ཏེ་ཏེ་ང་བཅས་ད་འོང་འབབ་འདི་རྒྱ་ཆེ་དྲགས་སྦེ་བཟོ་དགོ་པའི་གི་དུས་ཚོད་ཅིག་ཁར་ལུ་ལྷོད་ཅི་ཟེར། ད་དེ་བཟུམ་སྦེ་ང་བཅས་ར་ད་ན་གཞོན་འདི་ཚུ་བཟུམ་ཅིག་འབད་ས་ཅི་རུང་ན་གཞོན་འདི་ཚུ་གིས་ད་ཆོས་ཡོན་ཏན་འདི་ཚུ་སྦྱང་སྦེ་སྦེ་ཏེ་ད་ཆོས་ཡོན་ཏན་གྱི་རིག་རྩལ་འདི་ཚུ་སྔར་བ་ལྷག་སྦེ་ཏེ་ད་ཁོང་ཆ་ཁྱབ་ལུ་ཏེ་འདུག། ཡོད་དེ་ར་འབད་ས་ཅི་རུང་ཆོས་ཡོན་ཏན་འདི་ཚང་སྦེ་སྦེ་ལམ་ཁ་ཀྲམ་ཅིག་ནང་ལྷོད་མགུ་འཐོམ་དོ་ཡོད་དོ་བཟུམ་སྦེ་ཏེ་ད་མང་ཆེ་བ་ཅིག་ང་བཅས་ར་གི་རྒྱལ་ཁབ་བཀོ་བཞག་འགྱོ་སྦེ་སྦེ་འགྱོ་ནི་གི་དུས་ཚོད་ཁར་ལུ་ལྷོད། ཏེ་དེ་གིས་མ་ཚད་པར་ཏེ་ན་གཞོན་གྱིས་མ་དོ་བར་ང་བཅས་ར་ཤེས་ཡོནཔ་ཚུ་བཟུམ་ཅིག་འབད་ས་ཅི་རུང་ད་ཤེས་ཡོནཔ་འདི་ཚུ་ཏེ་ག་ར་ཏེ་རང་གི་བུ་གཞི་གི་མཐའ་དོན་ལུ་བལྟ་སྟེ་སྦེ་ཏེ་རང་གི་རྡོག་རྩ་ཅིག་བཟོ་ནི་གི་མནོ་བསམ་བཏང་སྟེ་སྦེ་ཏེ་ཐབས་ར་མེད་པར་ཏེ་ཕྱི་རྒྱལ་ཁབ་ལུ་ཏེ་ད་རྒྱུ་སྟོབས་འདི་ཕྱི་རྒྱལ་ཁབ་ལུ་ཨ་ཙི་བཟོ་ཚུགས་སྦེ་སྦེ་འབདཝ་ལས་བརྟེན་ཏེ་དེ་ལས་ཕྱི་ཁར་འགྱོ་ནི་མང་སུ་སྦེ་ཏེ་ཨ་ནི་བཟུམ་སྦེ་ཐོན་སྦེ་སྦེ་འབད་བའི་སྒང་ལས་ཏེ་ད་གནམ་མེད་ས་མེད་རྒྱལ་ཁབ་འདི་ཏེ་དཀའ་ངལ་སྦོམ་ཤོས་འདི་ར་མི་རློབས་འདི་གནམ་མེད་ས་མེད་ཉུང་དྲགས་སྦེ་ཡར་སོང་། ཏེ་དེ་ལས་ང་བཅས་ར་རྒྱལ་ཁབ་ནང་ཡང་ཚོང་ག་ཅི་ར་ཏེ་འབད་དེ་འབད་ས་ཅི་རུང་ཏེ་ད་ང་བཅས་ར་གི་ཏེ་ཉོ་མི་ལས་བཙོང་མི་མང་། ཏེ་དེ་ལས་ད་ཟ་མི་ལས་ཏེ་དེ་ལས་ ད་ཇ་ཁང་འདི་ཚུ་བཙུགས་མི་མངམ། ཏེ་དེ་ལས་ད་ཁྱིམ་གླ་སྤྱོད་བཟུམ་ཅིག་འབད་ས་ཅིག་རུང་ཁྱིམ་མང་ཆེ་བ་ཅིག་ག་ར་སྟོངམ་ཐོན་སྦེ་འགྱོ་ནི་གི་ཉེན་ཁ་ད་མ་འོངས་པ་ནང་ལུ་ཨ་ནི་བཟུམ་གནམ་མེད་ས་མེད་ཐོན་ཏེ་སྦེ་ཡོད་པའི་གི་དུས་ཚོད་ཨིན་པས། ཏེ་དེ་འབད་ནི་འདི་གིས་ད་ད་རེས་ཨ་ནི་ཚུ་ག་ར་ཐུགས་ཁ་ལུ་བཞག་སྦེ་འབད་ཞིན་ན་ཏེ་མར་དགེ་ལེགས་ཕུག་གི་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་གཞི་བཙུགས་ཏེ་སྦེ་འབད་དགོཔ་ཨིན་ཟེར། ཏེ་ཨིན་དེ་ར་འབད་ས་ཅིག་རུང་ཏེ་ནཱ་ད་ཅི་ནཱ་ལས་གསུངས་མི་གི་དྲི་བ་ལྟར་དུ་སྦེ་ཏེ་ད་ཁྲོམ་ཚོགས་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཅིག་བཙུགས་ཟེར་སླབ་ད་ལུ་ཏེ་མ་པ་ལས་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཏེ་ཆོས་དང་ལམ་སྲོལ་འདི་ཚུ་བཞག་ནི་སྦེ་མེན་པར་ཞིན་ན་རྒྱལ་བ་དགའ་སྐྱིད་དཔལ་འཛོམས་ཀྱི་ལྟ་བ་གུ་གཞི་བཞག་ང་བཅས་ར་འབྲུག་པའི་གི་ངོ་རྟགས་ཆོས་དང་ལམ་སྲོལ་འདི་ཚུ་དེ་ཁ་ལས་གསལ་རི་རི་སྦེ་ཞིན་ན་གཞན་ལུ་ངོ་སྤྲོད་འབད་ཚུགསཔ་སྦེ་འབད་ཨ་ནི་བདག་འཛིན་འཐབ་སྟེ་སྦེ་ཏེ་འཛམ་གླིང་རྒྱལ་ཁབ་གཞན་གྱི་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་དང་རྩ་ལས་ར་མ་འདྲ་བའི་གི་རྒྱལ་ཁབ་ཅིག་སྦེ་བཟོ་ནི་གི་ཐུགས་བཞེད་སྦེ་ཏེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ལགས། དྲག་ཤོས་ལུ་ཅིག་ཨ་ནི་དགེ་ལེགས་ཕུག་གི་ད་དཔལ་འབྱོར་གྱི་ལྟེ་བ་འདི་རང་སྐྱོང་གི་ལྟེ་བ་ཅིག་གི་གསུང་བཤད་ཅིག་གནང་བའི་བར་དུ་ལུ་དེ་གུ་ཅིག་གསུང་ཚུགས་པ་ཅིན་ད། ལགས། ད་ཅི་ནཱ་ལས་སློབ་དཔོན་གྱིས་ཞུ་དོ་བཟུམ་མས་ལགས། ཏེ་ད་ཅི་རྒྱལ་ཡོངས་ཀྱི་གསུང་བཤད་ནང་ལུ་མཇལ་འབདཝ་ད་ཏེ་དང་པ་ལུ་ང་བཅས་ར་ད་གནས་སྟངས་འདི་ལུ་ག་ཅི་སྦེ་བརྟེན་ཏེ་གིས་སྦེ་ཏེ་ང་བཅས་ར་ལུང་ཕྱོགས་ཀྱི་རང་སྐྱོང་གི་ལུང་ཕྱོགས་ཟེར་ཏེ་དེ་སྦེ་ཆགས་དགོ་པའི་ནང་གུ་ལས་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་ཏེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། གཙོ་བོ་འདི་ར་རང་སྐྱོང་གི་ལུང་ཕྱོགས་ཟེརཝ་ད་ལུ་ཏེ་དེ་ནང་ལུ་ཏེ་ཁོང་ར་རང་སྐྱོང་གི་ལུང་ཕྱོགས་འདི་གིས་སྦེ་བདག་འཛིན་འབད་བའི་སྐབས་སུ་ལུ་ས་གོ་གི་ཏེ་རྒྱ་ཚད་བཟུམ་ཅིག་འབད་རུང་ཏེ་ད་ཅི་མཇལ་ཏེ་གིས་སྦེ་འབདཝ་ད་ང་བཅས་ར་ས་གི་རྒྱ་ཚད་འབད་རུང་སི་ཀོ་ཡར་ཀི་ལོ་མི་ཊར་1000 དེ་ཅིག་ཏེ་དེ་ལས་ཨེ་ཀར་ལུ་ཕབ་འགྱོ་ཅིག་འབད་བ་ཅིན་250,000 དེ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ས་གི་རྒྱ་ཚད་གུ་བཞག་འགྱོ་ཅིག་འབད་བ་ཅིན་ཏེ་བརྒྱ་ཆ་ལས་2.5 དེ་ཅིག་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། ཏེ་དེ་ལས་ཕན་པ་ལུ་བལྟ་འགྱོ་ཅིག་འབད་བ་ཅིན་ང་བཅས་ར་དེ་ནང་ལས་ཏེ་གནམ་མེད་ས་མེད་བརྒྱ་ཆ་ལས་བརྒྱ་ཆ་སྦེ་ང་བཅས་ར་འབྲུག་མི་ཡོངས་ལུ་འགོ་བཙུགས་ས་འདི་ཏེ་མར་དགེ་ལེགས་ཕུག་གི་ས་གོ་འདི་ནང་ཨིན་མས། དེ་འབདཝ་ད་ར་བཏགས་ས་འདི་མར་གྱི་ས་གོ་ནང་སྦེ་ཕན་པ་འདི་ང་བཅས་ར་འབྲུག་རྒྱལ་ཁབ་རྫོང་ཁག་20 ལུ་ར་ཡོད་པའི་སྐོར་ལས་མ་བཏུབ་བཏུབ་སྦེ་གསུངས་འབདཝ་ད་ཏེ་ད་རང་སྐྱོང་གི་ལུང་ཕྱོགས་སྦེ་བཟོ་དགོ་མི་འདི་ཏེ་ད་ཅི་གསུང་བཤད་ནང་ལུ་མཇལ་འགྱོ་ཅིག་འབད་བ་ཅིན་ཏེ་ད་དེ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་རིག་གསརཔ་འདི་ཏེ་དེ་སྦེ་བརྩམས་འབདཝ་ད་རྒྱལ་ཁབ་ས་གོ་གཞན་ཁ་ལས་ཕར་འཛམ་གླིང་གཞན་ཁ་ལས་ཕར་དཔལ་འབྱོར་གྱི་གནས་ལྟེ་བ་ཆགས་ཡོད་མི་འདི་ཚུ་ནང་ལས་ཕར་ཏེ་ད་ལེགས་ཤོམ་འགྱོ་མི་དང་ཏེ་ཐད་ཀར་དུ་ལེགས་ཤོམ་མ་འགྱོ་མི་ཚུ་ནང་ལས་ཕར་ཏེ་ལེགས་ཤོམ་སྦེ་ཞིབ་འཚོལ་མཛད་གནང་སྟེ་གིས་སྦེ་ཏེ་ག་ཅི་ལས་བརྟེན་ཏེ་གིས་སྦེ་ཏེ་ལེགས་ཤོམ་མ་འགྱོ་ཡི་ན་དེ་ཚུ་ཞིབ་འཚོལ་མཛད་དེ་གིས་སྦེ་ཏེ་ད་མར་གྱི་བཟུམ་ཅིག་འབད་བ་ཅིན་རང་སྐྱོང་གི་ལུང་ཕྱོགས་སྦེ་བཟོ་སྟེ་གིས་སྦེ་ཏེ་ད་མི་ནང་ལུ་ཁྲིམས་བཟོ་ནི་འབད་རུང་འདྲ་འཛིན་སྐྱོང་གི་དབང་ཚད་འབད་རུང་འདྲ་ཏེ་དེ་ཚུ་ག་ར་རུང་མར་ལུ་ཏེ་རང་དབང་གི་དབང་ཚད་ཅིག་ཏེ་དེ་སྦེ་སྤྲོད་གནང་སྟེ་གིས་སྦེ་ཏེ་དེ་སྦེ་དཔལ་འབྱོར་གྱི་ལྟེ་བ་འདི་དེ་སྦེ་འཛིན་ནི་ཟེར། ད་དཔལ་འབྱོར་གྱི་ལྟེ་བ་གཞན་ཁ་ལུ་ཡོད་པའི་གི་ཁར་ལུ་ཏེ་འཛམ་གླིང་གཞན་ཁ་ལུ་ཡོད་པའི་གི་ནང་ལུ་ཏེ་ཁོང་ར་གི་མཐུན་རྐྱེན་དེ་ནང་ལུ་ཚོང་ལཱ་འབད་རུང་འདྲ་མི་འདི་ཚུ་འབད་རུང་ཏེ་དེ་ནང་ལུ་འོང་སྟེ་གིས་ར་འདུག་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་ང་བཅས་ར་ནཱ་གི་འདི་བཟུམ་ཅིག་འབད་བ་ཅིན་མཐུན་རྐྱེན་དེ་ཚུ་ཏེ་རོགས་ལས་དྲག་མ་ཤེས་མ་ཉམས་ཅིག་ཏེ་ཐུགས་བཞེད་གནང་། དེ་གིས་མ་ཚད་ཏེ་ང་བཅས་ར་ཏེ་དེ་ནང་ལུ་རང་སྐྱོང་གི་ལུང་ཕྱོགས་སྦེ་ར་ཏེ་འཛིན་སྐྱོང་དང་ཏེ་དེ་ལས་བདག་སྐྱོང་གི་ཏེ་ཁྲིམས་ཀྱི་རིམ་པ་འདི་ཚུ་འབད་རུང་ཏེ་ག་ར་སོ་སོ་སྦེ་ཏེ་དེ་སྦེ་བཙུགས་གནང་ནི་ཟེར་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཏེ་ད་རེས་ཀྱི་གསུང་བཤད་ནང་ལུ་ཅིག་ང་བཅས་ར་ནོར་བུ་གསུམ་ལུ་གཞི་བཞག་སྟེ་སྦེ་ཏེ་གསུང་བཤད་གནང་ཡི་ལགས། དེ་གི་དེའི་སྐོར་ལས་ཅིག་གསུང་གནང་སོང་། ལགས། ད་མ་གཞི་ད་ད་རེས་ང་བཅས་ར་མར་དགེ་ལེགས་ཕུག་འདི་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཏེ་རང་སྐྱོང་གི་ལུང་ཕྱོགས་ཅིག་སྦེ་བཟོ་གནང་སྦེ་འབདཝ་ད་ལུ་ཏེ་ང་བཅས་ར་མི་འདི་ཚུ་གིས་ང་བཅས་ར་གི་རྒྱལ་ཁབ་ནང་གི་འབངས་མི་སེར་སྤྱི་མཐུན་གྱི་མནོ་བསམ་ལུ་ག་དེ་སྦེ་བཏང་ཟེར་འགྱོ་ཅིག་འབད་བ་ཅིན་ཏེ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་གསུང་བཤད་འཆར་གཞི་འདི་ཚུ་ལས་བརྟེན་སྦེ་འབདཝ་ད་ལུ་ཏེ་ཁྲོམ་ཚོགས་དེ་ཁ་ལས་ང་བཅས་ར་ཏེ་རྒྱལ་ཁབ་ཀྱི་དཀའ་ངལ་ཏེ་ང་བཅས་ད་ལྟོ་ཚུན་ཚོད་ཀྱི་ནང་འཁོད་སེལ་མ་ཚུགས་པའི་གི་དཀའ་ངལ་འདི་ཚུ་ག་ར་དེ་ཁ་ལས་སྦེ་སེལ་ཚུགསཔ་སྦེ་དེ་སྦེ་ཐོན་ཏེ་འོང་དོ་བ་ལགས། ཏེ་ཨ་ནི་འབདཝ་ད་ལུ་ད་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ཏེ་ད་མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་དགེ་ལེགས་ཕུག་བཙུགས་མི་འདི་ཏེ་འཛམ་བུ་གླིང་ནང་ལུ་གསརཔ་མེན་མས་པ་ལགས། ཏེ་འཛམ་བུ་གླིང་ནང་ལུ་ཏེ་འཛམ་བུ་གླིང་གཞན་ཁ་ལུ་ཡང་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཡོད་པའི་གི་ལོ་རྒྱུས་ཨིན་པས་ལགས། ཏེ་ཡོད་དེ་ར་འབད་ས་ཅིག་རུང་འཛམ་གླིང་གཞན་ཁ་ལས་ཕར་གྱི་ཁྲོམ་ཚོགས་ལྟེ་བ་འདི་ཚུ་ལ་ལུ་ཅིག་འཐུས་ཤོར་ལ་ལུ་ཅིག་གནམ་མེད་ས་མེད་ཏེ་མ་བཏུབ་བཏུབ་སྦེ་ཏེ་གྲུབ་འབྲས་སྦོམ་སྦེ་ཐོན་སྦེ་འགྱོ་ཡི་གི་ལོ་རྒྱུས་ཨིན་པས། ད་ཨ་ནི་རྒྱལ་ཁབ་གཞན་ཁ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ད་ རྒྱལ་ཁབ་ཀྱི་ཏེ་དེ་ལས་དཔལ་འབྱོར་འདི་ཚུ་ཡར་རྒྱས་གོང་འཕེལ་གཏང་ནི། ཏེ་དེ་ལས་ན་གཞོན་གྱི་ཏེ་རིག་རྩལ་དང་སློབ་སྦྱོང་འདི་ཚུ་ལེགས་ཤོམ་སྦེ་ཐོབ་ནི། དེ་ལས་མི་འདི་ཚུ་གིས་ལཱ་དང་གཡོག་གི་གོ་སྐབས་མ་ཐོབ་མི་འདི་ཚུ་གིས་ལཱ་དང་གཡོག་གི་གོ་སྐབས་སྦོམ་སྦེ་ཐོབ་ནི། ཏེ་ཨ་ནི་བཟུམ་མའི་གི་ཁེ་ཕན་འདི་ཏེ་འཛམ་གླིང་སྤྱིར་བཏང་ནང་ག་ར་འདྲ་ཡོདཔ་ལགས། ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་མ་འདྲཝ་ཅིག་ཐེབས་ག་ཅི་ཡོད་གོ་ཟེར་ན་ཏེ་ཨ་ནི་གཞན་ཁ་གི་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་འདི་བཟུམ་ཙམ་ཅིག་གི་ཏེ་ཁེ་ཕན་བཟུམ་སྦེ་ཐུགས་བཞེད་མ་གནང་ཟེར་མངའ་བདག་རིན་པོ་ཆེ། ང་བཅས་རྒྱལ་ཁབ་ནང་ལུ་ཏེ་ཕུགས་ཀྱི་དམིགས་གཏད་གཙོ་བོ་འདི་ར་ང་བཅས་ར་རྒྱལ་ཁབ་ཀྱི་ནོར་བུ་གསུམ་བདག་འཛིན་འབད་ནི་གི་དོན་དག་ལུ་ཨིན་ཟེར། ད་རྒྱལ་ཁབ་ཀྱི་ནོར་བུ་གསུམ་འདི་ཏེ་ག་ཅི་སྨོ་ཟེར་འགྱོ་བ་ཅིན་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨིན་ཟེར། ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ང་བཅས་ར་ཆ་ཁྱབ་ཀྱི་ཕ་ཁྱིམ་ཨིན། རྒྱལ་ཁབ་ཀྱི་ནོར་བུ་ཨིན། ཏེ་ང་བཅས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཏེ་ང་བཅས་ར་ཆ་ཁྱབ་ཀྱིས་བདག་འཛིན་འཐབ་དགོ། ཏེ་དེ་ལས་ཕྱག་ཞུ་དགོ། མ་བཏུབ་བཏུབ་སྦེ་ཏེ་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་འདི་སྔར་ཡང་ཏེ་ལོ་400་སྦེ་ཏེ་གནམ་མེད་ས་མེད་རང་དབང་རང་བཙན་སྲུང་སྐྱོབ་སྒྲིང་སྒྲི་ཏེ་དཔལ་འབྱོར་ཡར་རྒྱས་གོང་འཕེལ་འདི་ཚུ་ལོ་གཅིག་ལས་ལོ་གཅིག་དྲག་སྦེ་འགྱོ་ནུག། ད་རུང་ད་རེས་ཀྱི་ཨ་ནི་ཁྲོམ་ཚོགས་ལྟེ་བ་འདི་འགོ་བཙུགས་པ་ལས་བཟུང་ལོ་500་སྦེ་ལོ་སྟོང་ཕྲག་སྦེ་ཏེ་ད་ཨ་ནི་སྦེ་གནས་ཚུགསཔ་སྦེ་ར་འབད་དགོ་ཟེར། གཅིག་ཨ་ནི་ང་བཅས་ར་གི་རྒྱལ་ཁབ་ཀྱི་ནོར་བུ་གཅིག་ཏེ་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨིན་ཟེར་ཏེ་ཨ་ནི་གསུངམ་མས་ཟེར་ཞུ་ནི་ལགས། ད་རྒྱལ་ཁབ་ཀྱི་ནོར་བུ་གཉིས་པ་འདི་ག་ཅི་སྨོ་ཟེར་བ་ཅིན་ད་ཨོ་རྒྱན་གུ་རུ་རིན་པོ་ཆེ་དང་ཏེ་ཞབས་དྲུང་རིན་པོ་ཆེ་གི་བསྟན་པ་འདི་ཨིན་ཟེར་ལགས། ད་ང་བཅས་རྒྱལ་ཁབ་འདི་ཏེ་འཛམ་གླིང་རྒྱལ་ཁབ་ག་དང་མ་འདྲཝ་ཅིག་སྦེ་རོགས་ཀྱིས་བརྩི་དོ། ང་བཅས་ར་གིས་དེ་སྦེ་ར་མཇལ་དོ་བ་ལགས། ཏེ་དེ་སྦེ་ཨིན་དགོ་མི་འདི་ག་ཅི་སྨོ་ཟེར་བ་ཅིན་སྤྱིར་བཏང་འཛམ་གླིང་རྒྱལ་ཁབ་ག་ར་འབད་རུང་ཅོག་ར་འཐདཔ་ལགས། ཏེ་མ་འཐདཔ་མ་འདྲཝ་ཅིག་ག་ཅི་གིས་ཡར་སོངམ་ཟེར་ན་ང་བཅས་རྒྱལ་ཁབ་འདི་འཛམ་གླིང་རྒྱལ་ཁབ་གཞན་དང་མ་འདྲ་བའི་གི་ཁྱད་ཆོས་བཟངམ་ཅིག་ང་བཅས་རྒྱལ་ཁབ་ནང་ཡོད་པས། ཨ་ནི་ཁྱད་ཆོས་བཟངམ་འདི་ག་ཅི་སྨོ་ཟེར་འགྱོ་བ་ཅིན་དུས་རབས་བརྒྱད་པ་ནང་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས། ཏེ་གསང་སྔགས་སྦས་ཡུལ་གྱི་གནས་སྦེ་ཏེ་ནང་པ་སངས་རྒྱས་པའི་གི་ཆོས་ཀྱི་བསྟན་པ་བཙུགས་གནང་། ཏེ་དུས་རབས་17པ་ནང་ལུ་ཞབས་དྲུང་རིན་པོ་ཆེ་གིས་ཏེ་ད་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་ཆོས་སྲིད་གཉིས་ཀྱི་ཆབ་སྲིད་སྐྱོང་བའི་རྒྱལ་ཁབ་ཅིག་སྦེ་བཟོ་གནངམ་ལས་བརྟེན་ཏེ་སྦེ་ཆབ་སྲིད་འཛམ་གླིང་རྒྱལ་ཁབ་གཞན་དང་མི་འདྲ་བས་ལགས། ཨ་ནི་ག་ཅི་ལས་བརྟེན་ཏེ་ཟེར་ན་འཛམ་གླིང་རྒྱལ་ཁབ་གཞན་དང་མ་འདྲ་བའི་གི་ཐ་དམ་ཚིག་ཏེ་དེ་ལས་ལས་རྒྱུ་འབྲས་ཏེ་དེ་ལས་ང་བཅས་ར་གུས་ཞབས་ཏེ་ག་ཅི་འབད་ས་ཅི་རུང་ཆོས་ཀྱི་བསྟན་པ་འདི་ལས་བརྟེན་ཏེ་སྦེ་བྱུང་བྱུངམ་འབད་ནི་འདི་གིས་ཨ་ནི་ཆོས་ཀྱི་བསྟན་པ་འདི་ང་བཅས་རྒྱལ་ཁབ་ཀྱི་ནོར་བུ་ཨིན། ཨོ་རྒྱན་གུ་རུ་རིན་པོ་ཆེ་དང་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་རྣམ་པ་གཉིས་ཀྱི་བསྟན་པ་འདི་གོང་འཕེལ་གཏང་ནི་གི་དོན་ལུ་ཨིན། དེ་ལུ་ང་བཅས་ཀྱིས་ཏེ་བདག་འཛིན་འཐབ་ནི་ཕྱག་ཞུ་ནི་ཏེ་ཨ་ནི་སྒྲིང་སྒྲིང་བཟོ་ནི་གི་དོན་ལུ་ནོར་བུ་གཅིག་ཨ་ནི་བདག་འཛིན་འབད་ནི་ཨིན་ཟེར་ཨིན་པས་ལགས། ད་ནོར་བུ་གསུམ་པ་འདི་ག་ཅི་སྨོ་ཟེར་འགྱོ་བ་ཅིན་ནོར་བུ་གསུམ་པ་འདི་ང་བཅས་ར་གི་ཨ་ལུ་བུ་ཚུ་འདི་ཚུ། ཏེ་ཨ་ལུ་བུ་ཚུ་འདི་ཚུ་ང་བཅས་ར་ཏེ་མ་འོངས་འདི་ང་བཅས་ར་གི་རྒྱལ་ཁབ་འདི་ཁོང་ཆ་ཁྱབ་ཀྱི་ལག་པར་ཨིན་པས་ལགས། ཏེ་ད་རེས་ནངས་བཟུམ་ཅིག་འབད་རུང་ང་བཅས་ར་རྒྱལ་ཁབ་ནང་གི་ན་གཞོན་ཚུ་གནམ་མེད་ས་མེད་སྤྲོ་བ་སྐྱེ་དགོ་པས། གནམ་མེད་ས་མེད་སེམས་དགའ་དགོ་པས་ཟེར་སླབ་ནི་ལགས། ག་ཅི་སྦེ་ཟེར་འགྱོ་བ་ཅིན་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཀྱི་གསུང་བཤད་ནམ་གནང་སྟེ་འབད་ས་ཅི་རུང་ཡང་གཅིག་ན་གཞོན་ཚུ་ཐུགས་ཁར་བཞག་སྟེ་སྦེ་ར་ད་རེས་ཨ་མ་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་འདི་བཟོ་དགོ་པའི་གི་དོན་དག་གཙོ་བོ་འདི་ར་ན་གཞོན་འདི་ཚུ་ལུ་ཕངས་ཏེ་འགྲིག་མ་ཚུགས་ཟེར། ན་གཞོན་ཚུ་ལུ་ད་ལྟོ་ཚུན་ཚོད་གསུང་བཤད་ག་ཅི་གནང་སྟེ་འབད་རུང་ཁྱེད་མ་འོངས་པ་ནང་ནཱ་འདུག་མི་དགོ་ཟེར་བའི་གི་དོགས་པ་མེད་པར་སྦེ་གསུང་ནི་འདི་ཏེ་ཁོ་གསུང་མ་ཚུགས་ཟེར། ཨ་ནི་ལུ་མཇལཝ་ད་ལུ་གནམ་མེད་ས་མེད་ན་གཞོན་ཚུ་གི་དོན་ལུ་ཐུགས་ལུ་ཚ་གྱང་ཨ་ནི་ཚུན་ཚོད་འདུག་པ་ལགས། ཏེ་ཨ་ནི་འབདཝ་ད་ད་རེས་མ་གི་ཁྲོམ་ཚོགས་ལྟེ་བ་འདི་བཟོ་ད་པ་ཅིན་ཏེ་ང་བཅས་ཆ་ཁྱབ་ཀྱིས་དེ་གི་གྲུབ་འབྲས་འདི་ཐོན་སྦེ་སྦེ་འོང་མི་སྒང་ལས་ན་གཞོན་འདི་ཚུ་ཕྱོགས་ཚང་མའི་སྒང་ལས་ད་རེས་ནངས་པ་བཟུམ་སྦེ་ང་བཅས་ར་ལམ་ཁ་ཀྲམ་ཅིག་གུ་ལྷོད་ང་རྒྱལ་ཁབ་ནང་སྡོད་ན་ཕྱི་འགྱོ་ན་ཕྱི་འགྱོ་ར་དྲག་ནི་མས་ཟེར་བའི་གི་དོགས་པ་རྩ་ལས་ཟ་མི་དགོ་པར་ལཱ་གཡོག་འབད་ས་ཅི་རུང་དེ་ལས་ཐོབ་ཚད་འབད་ས་ཅི་རུང་ཕྱི་རྒྱལ་ཁབ་དང་ཅོག་ར་འཐདཔ་སྦེ་བཟོ་བའི་ཁར་ལུ་ཕྱི་རྒྱལ་ཁབ་ལས་ལྷག་མ་ཤེས་ཏེ་མ་ཆདཔ་སྦེ་ཏེ་བཟོ་གནང་ནི་གི་ཐུགས་བཞེད། ཏེ་ཨ་ནི་སྦེ་བཟོ་ཞིནམ་ལས་མ་འོངས་ང་བཅས་ར་གི་བུ་གཞི་ཚུ་གི་ལག་པ་ལུ་རྒྱལ་ཁབ་འདི་ཡར་རྒྱས་འགྱོ་སའི་རྒྱལ་ཁབ་ཅིག་སྦེ་ད་རེས་ཀྱི་ང་བཅས་ཀྱི་དུས་རབས་འདི་ནང་ཏེ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་ལྔ་པ་ཏེ་ཁྲི་ཐོག་ལུ་བཞུགས་པའི་གི་དུས་ཚོད་འདི་ནང་ལུ་བཟོ་གནང་ནི་གི་ཐུགས་བཞེད་སྦེ་ཨ་ནི་སྦེ་ཨིན་མས། ཏེ་ཨ་ནི་ནོར་བུ་གསུམ་པ་འདི་ང་བཅས་ར་གི་ཨ་ལུ་བུ་ཚུ་ཚུ་བདག་འཛིན་འཐབ་ནི་གི་དོན་ལུ་ཨིན་ཟེར་ཏེ་དེ་སྦེ་གསུང་ས་མཇལ་ཡི་ཟེར་ཞུ་ནི་ལགས། ལགས། དྲག་ཤོས་ལུ་ཅིག་ད་ནོར་བུ་གསུམ་གྱི་སྐོར་ལས་མ་ཐུབ་ཐུབ་ར་ནཱ་གཞུང་གྲྭ་ཚང་ལས་ཚུ་ལུ་གི་གསུང་གནང་ཡི་ལགས། ད་ཅིག་གནམ་མེད་ས་མེད་སྒུག་སྟེ་སྦེ་མ་སྡོད་པར་ཡུན་འགྱངས་སྦེ་མ་བཞག་པར་ཞིནམ་འཕྲལ་ཐུམ་ར་མཛད་དགོ་པའི་གི་ཕྱག་ལཱ་གཙོ་ཆེན་གསུམ་གྱི་སྐོར་ལས་ནཱ་གིས་གསུང་གནང་ཟེར་བ་ཅིན། ལགས། ད་མ་པ་མི་དབང་མངའ་བདག་རིན་པོ་ཆེ་གིས་ད་རེས་གསུང་དོ་བཟུམ་སྦེ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ ཏེ་ཕྱག་ལཱ་མཛད་དགོ་པའི་གི་ཏེ་རྒྱུ་མཚན་འདི་ག་ཅི་ཨིན་ན། ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་ར་ཚོང་སྒྱུར་གྱི་ཐད་ལས་འབད་རུང་ཏེ་སྟབས་མ་བདེཝ་ཡོད་པའི་གི་གནས་སྟངས། དེ་ལས་ན་གཞོན་ཚུ་ལུ་འབད་རུང་ཏེ་ལཱ་གཡོག་གི་གོ་སྐབས་ཚུ་འབད་རུང་འབྲུག་རྒྱལ་ཁབ་ནང་ལུ་ཏེ་ཁོང་ར་ལུ་དགོ་པའི་གི་འོང་འབབ་ཏེ་དངུལ་ཕོགས་འདི་ཚུ་འབད་རུང་ཏེ་ཚད་དང་ལྡན་ཏོག་ཏོ་སྦེ་ཏེ་མེད་པའི་སྒང་ལས་རྒྱལ་ཁབ་གཞན་ཁ་ལས་ཕར་འགྱོ་བའི་གི་ཏེ་ན་གཞོན་རྐྱངམ་ཅིག་མེན་མས། ཏེ་དེ་ལས་ང་བཅས་ར་གི་ཞི་གཡོགཔ་ཚུ་ནང་ལས་ཕར་འབད་མི་ཚུ་འབད་རུང་ཏེ་ཐ་ན་ལུ་ང་བཅས་ར་སྨན་ཁང་ནང་གི་ཌོག་ཊར་ནརསི་འདི་ཚུ་ཏེ་འབད་རུང་སི་ཀུལ་ནང་གི་སློབ་དཔོན་འདི་ཚུ་འབད་རུང་ག་ར་ཏེ་ད་རང་གི་བུ་གཞི་གི་ཏེ་མནོ་བསམ་བཏང་སྟེ་གིས་སྦེ་དེ་སྦེ་འགྱོ་བའི་སྐོར་ལས་འབདཝ་ད་ང་བཅས་ར་གིས་ད་འདི་ཚུ་ཕྱག་ལཱ་འདི་ཚུ་ཕར་གནང་སྟེ་གིས་སྦེ་མེན་པར་ཕྲན་སྦྱོར་ར་ཏེ་མཛད་དགོཔ་སྦེ་ཏེ་དེ་སྦེ་གསུངས་ཏེ་ཟེར་ཞུ་ནི་ལགས། ཏེ་དེ་ལས་ནཱ་ལས་ཐད་ཀར་དུ་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཕྱག་ལཱ་མང་རབས་ཅིག་ཡོད་པའི་ཁ་ཐུག་ལས་ཏེ་འཕྲལ་ར་མཛད་དགོ་པའི་གི་གནད་དོན་ཁག་གསུམ་སྦེ་དེ་སྦེ་གསུངས་ས་མཇལ་ཡི་ཟེར་ཞུ་ནི་ལགས། དང་པ་ཅིག་ལུ་ཏེ་ང་བཅས་ར་གློག་ཤུགས་ལས་གློག་ཤུགས་ཀྱི་ཏེ་འདི་འབད་རུང་ད་ལྟོ་ཚུན་ཚོད་བར་ན་ལུ་ཏེ་ད་ང་བཅས་ར་DPR་ཟེར་ཁ་གསལ་སྙན་ཞུ་འདི་ཚུ་ཡང་ཏེ་གྲ་སྒྲིག་ཡོད་མི་འདི་ཚུ་ཡང་ག་དེ་མགྱོགས་མགྱོགས་ཏེ་མཛད་དགོ་པའི་གི་སྐོར་ལས་གནས་སྟངས་ཅིག་དེ་སྦེ་གསུངས་ཏེ་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་ཐུན་ཊེཀ་ཟེར་ཏེ་ད་ལས་ཀ་ནེག་ཊི་བི་ཊི་གུ་གཞི་བཞག་སྟེ་གིས་སྦེ་ཏེ་དེ་ནང་ལུ་གསུམ་འབདཝ་ད་དེ་ཚུ་ཡང་ཏེ་ད་ང་བཅས་ར་རླུང་འཁོར་གྱི་ལམ་འདི་ཚུ་འབད་རུང་འདྲ་གནམ་གྲུ་གི་ཐང་འདི་ཚུ་འབད་རུང་འདྲ་ཏེ་དེ་ཚུ་ཡང་དེ་ལས་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་ཌི་ཇི་ཊལ་གྱི་ཐོག་ལས་འབད་རུང་ཏེ་ཡོངས་འབྲེལ་གྱི་ཐོག་ལས་དེ་ཚུ་དགོཔ་ཅིག་འདི་ཚུ་ཡང་ག་ར་ཕྲན་སྦྱོར་ར་ཏེ་གོང་འཕེལ་གཏང་དགོ་པའི་ཁར་ལུ་ཏེ་དེ་ལས་ད་ང་བཅས་ར་ཕྱག་ལཱ་མང་ཧེང་ཅིག་སྦོམ་ཅིག་དེ་སྦེ་གནང་འབདཝ་ད་ང་བཅས་ར་འབྲུག་མི་ཡོངས་འདི་ཚུ་ཡང་ཏེ་ད་མ་ཏེ་ཕྱག་ལཱ་འདི་ཚུ་ཕར་འདི་གིས་སྦེ་འགྱོ་བའི་སྐབས་སུ་ལུ་འབྲུག་མི་འདི་ཚུ་རིག་རྩལ་མེད་པར་ཏེ་རྒྱབ་ལུས་ནི་གི་ཉེན་ཁ་ཡོད་ཟེར་འབད་ནི་དེ་གིས་རྒྱལ་ཡོངས་ཀྱི་རིག་རྩལ་གྱི་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་གོང་འཕེལ་བཏང་སྟེ་གིས་སྦེ་ཏེ་རྫོང་ཁག་ཁལ་གཅིག་ར་དེ་སྦེ་གནང་དགོཔ་གི་དེ་སྦེ་གསུངས་ཏེ་ཟེར་ཞུ་ནི་ལགས། དེ་ལས་ཐ་ན་ལུ་ཏེ་ད་ཅི་ཞུ་དོ་བཟུམ་སྦེ་ད་རིས་མར་རྒྱལ་ཡོངས་ལུ་གསུང་བཤད་གནང་མི་སྐབས་སུ་ལུ་ང་བཅས་ར་མི་སྤྱིར་བཏང་གི་འདི་ཏེ་ད་རིས་ཕྱག་ལཱ་ད་རིས་གནང་དོ་བཟུམ་སྦེ་ཏེ་དེ་སྦེ་ཏེ་ང་བཅས་ར་གི་གསུང་བཤད་འདི་ད་རིས་འགོ་དང་པ་གོ་འབདཝ་ད་ཏེ་རུང་མི་དབང་མངའ་བདག་རིན་པོ་ཆེ་གིས་གསུང་ས་མཇལ་འབདཝ་ད་དེ་གི་ཧེ་མ་ལས་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་གནང་། འདི་ནང་ལས་ཕར་ད་ག་དེ་སྦེ་མཛད་ནི་ཨིན་ན་ག་ར་མ་བཏུབ་བཏུབ་སྦེ་མཛད་ཚུགས་ཏེ་མཛད་མཛདཔ་ཚུ་ག་ར་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་རིས་ཀྱི་གནས་སྟངས་ནང་ལུ་འབད་འབད་རུང་ཏེ་ད་ད་རིས་ཀྱི་ཟླཝ་ནང་ར་ཏེ་མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་དུས་ཆེན་གྱི་ཏེ་ལས་རིམ་འདི་ཚུ་མཇུག་བསྡུ་བ་ཅིན་མར་ས་བཅུད་བུམ་གཏེར་འདི་ཚུ་བཙུགས་ནི་དང་ས་ལམ་རྟེན་འབྲེལ་འདི་ཚུ་གནང་ནི་གི་ཏེ་དེ་ལས་ལོ་གཉིས་ཀྱི་ནང་འཁོད་ལུ་ང་བཅས་ར་གནམ་གྲུ་གི་རྒྱལ་སྤྱི་གི་གནམ་གྲུ་ཐང་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་ཚུ་ཏེ་གྲུབ་ནི་གི་ཏེ་ཐུགས་བཞེད་ཏེ་དེ་ལས་ད་རིས་ཀྱི་ཏེ་དེ་ལས་མི་དབང་མངའ་བདག་རིན་པོ་ཆེ་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལུ་ཏེ་ངལ་རངས་ཡོད་པའི་གི་ཏེ་གནམ་མེད་ས་མེད་ཏེ་ཕྱི་ལས་ཀྱི་མགྱོནམ་འདི་ཚུ་ཏེ་དེ་སྦེ་ནཱ་ལུ་རྒྱལ་ཡོངས་དུས་ཆེན་ནང་ལུ་བཅའ་མར་གཏོགས་འབདཝ་ད་ཏེ་ད་འཕྲལ་ར་ཏེ་ང་བཅས་ར་མི་སེར་ཚུ་ལུ་གནམ་མེད་ས་མེད་ཏེ་རེ་བ་རེ་ཅིག་སྦོམ་ཏེ་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ཁ་ཐུག་ལས་ཐུགས་བྱམས་པ་བརྩེ་བའི་སྒོ་ལས་རྒྱལ་ཁབ་དང་མི་སེར་ལུ་ཕན་མི་གི་ཕྱག་ལཱ་ཏེ་གལ་ཆེ་ཤོས་ཅིག་ད་རིས་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། སློབ་དཔོན་རིན་པོ་ཆེ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། དེ་བཟུམ་གྱི་ཕྱག་ལཱ་སྦོམ་ཚུ་ཏེ་ལཱ་འགོ་བརྩམས་པའི་སྐབས་སུ་ལུ་ཚ་གྱང་ལང་དགོཔ་འདི་ཁག་ཆེ། དོགས་པ་ཟ་ནི་མི་འོང་ཟེར་བའི་གི་ཏེ་བཀའ་སློབ་གསེར་གྱི་ཐིགས་པ་གནང་སྟེ་ཡོད་མི་འདི་གུ་ལུ་གསུངས་སོང་ཞིག་ལགས། ལགས། ད་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ར་མི་སེར་ལུ་ཏེ་ད་ཕྱག་ལཱ་དེ་བཟུམ་སྦོམ་ཅིག་འགོ་བཙུགས་སྦེ་འབད་བའི་གི་ནམ་དུས་འདི་ནང་ཏེ་ང་བཅས་ར་མི་ཚུ་གི་ད་སེམས་ལུ་དོགས་པ་འོང་ནི་མས་པ་ལགས། ད་དོགས་པ་ག་དེ་སྦེ་འོང་ནི་སྨོ་ཟེར་འདྲི་བ་ཅིན་དོགས་པ་གཅིག་ཁ་ཐུག་ལས་ཝའི་ད་ཁྲོམ་ཚོགས་ལྟེ་བ་འདི་ཏེ་གཞི་བཙུགས་འབད་ཡི། ད་ཏེ་གཞི་བཙུགས་འབད་དེ་སྦེ་ཏེ་ད་ང་བཅས་ཀྱིས་ཏེ་ད་དེའི་གྲུབ་འབྲས་ཅིག་ཐོན་ཚུགས་ག་མ་ཟེར་བའི་གི་སེམས་ཀྱི་དོགས་པ་ཅིག་འོང་ཟེར་མས་པ་ལགས། ཏེ་ང་བཅས་ཀྱིས་འཛམ་གླིང་རྒྱལ་ཁབ་གཞན་དང་ཕྱདཔ་ད་ལུ་ཏེ་ང་བཅས་ཀྱིས་འབད་ར་འབད་ཚུགས་ཟེར་ལགས། ཏེ་འབད་ཚུགས་མི་འདི་ག་ཅི་སྨོ་ཟེར་འདྲི་བ་ཅིན་འཛམ་གླིང་རྒྱལ་ཁབ་ལ་ལུ་ཅིག་གིས་མནོཝ་མས་པ། རོགས་འཛམ་གླིང་རྒྱལ་ཁབ་གནམ་མེད་ས་མེད་ཕྱུགཔོ་དྲག་ཤོས་ཏེ་དེ་ལས་རྒྱལ་ཁབ་སྦོམ་གྱིས་འབད་མ་ཚུགས་པའི་གི་ལཱ་ཨིན་པས་ཟེར། ཏེ་མི་དབང་མངའ་བདག་རིན་པོ་ཆེ་གིས་ཞིབ་འཚོལ་ལེགས་ཤོམ་སྦེ་མཛད་དེ་སྦེ་འབདཝ་ད་ང་བཅས་རྒྱལ་ཁབ་ཆུང་ཀུ་ཅིག་ཨིན། མི་རློབས་ཉུང་སུ་ཨིན། དེ་འབད་ནི་འདི་གིས་ཨ་ནི་རོགས་ག་གིས་འབད་མ་ཚུགས་མི་འདི་ང་བཅས་ཀྱིས་འབད་དགོ་ཟེར་ཨིན་མས་ལགས། ང་བཅས་ཀྱིས་ཨ་ནི་སེམས་ཁར་བཞག་དགོ་པས་ཟེར། ཨའོ་རོགས་རྒྱལ་ཁབ་སྦོམ་གྱིས་འབད་མ་ཚུགས་མི་ང་བཅས་འབད་འཐུས་ཤོར་འོང་ཟེར་མེན། མ་གཞི་ནཱ་ང་བཅས་རྒྱལ་ཁབ་ཆུང་ཀུ་ཨིན། མི་རློབས་ཉུང་སུ་ཨིན། ང་བཅས་ཀྱིས་འབད་ར་འབད་ཚུགས་ཟེར། ག་ཅི་སྦེ་ཟེར་འདྲི་བ་ཅིན་ང་བཅས་ཀྱིས་འབད་ཚུགས་མི་འདི་གཅིག་ང་བཅས་ཀྱི་རྒྱལ་ཁབ་འདི་ཏེ་ཞི་འཇམ་སྒྲིང་སྒྲི་ཡོད་ཟེར་མས་པ་ལགས། ཞི་འཇམ་སྒྲིང་སྒྲིང་ཡོད་དགོ་མི་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་བཀའ་དྲིན་ལུ་བརྟེན་ཏེ་སྦེ་ཏེ་ཁོང་གིས་ཏེ་ང་བཅས་ར་གི་རྒྱལ་ཁབ་འདི་འཛམ་གླིང་རྒྱལ་ཁབ་གཞན་དང་མ་འདྲཝ་སྦེ་བདག་འཛིན་འཐབ་སྟེ་བཞག་ནུག་པ་ལགས། རྫོང་གཞིས་གནས་རྩ་ཅན་རང་བཞིན་གནས་སྟངས་ཏེ་དེ་ལས་གྲྭ་ས་ཆོས་སྡེ་ང་བཅས་ར་གི་ངོ་རྟགས་ལམ་ལུགས་སྲོལ་དེ་བཟུམ་སྦེ་རྒྱལ་ཡོངས་ཀྱི་གྱོན་ཆས་ཏེ་བཟའ་བཅའ་འགྲོ་གསུམ་སྒྲིག་ལམ་སྤྱོད་གསུམ་ཨ་ནི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་ཞི་འཇམ་ཨ་ནི་སྦེ་བཙུགས་བཞག་ནི་འདི་གིས་རྒྱལ་ཁབ་གཞན་དང་མ་འདྲ་བའི་གི་ཏེ་རྒྱལ་ཁབ་ཅིག་ང་བཅས་ཀྱི་རྒྱལ་ཁབ་འདི་ཨིན་པས། གཞན་གྱིས་འབད་མ་ཚུགས་མི་ཅིག་འབད་ཚུགས་པའི་གི་རྒྱལ་ཁབ་ཅིག་ཨ་ནི་ཨིན་པས་ལགས། སྤྱི་ཡི་ཁ་ཐུག་ལས་ང་བཅས་ཀྱིས་དོགས་པ་ཟ་དགོཔ་མེད་ཟེར། ང་བཅས་མི་དབང་མངའ་བདག་རིན་པོ་ཆེ་ལུ་བློ་སྟོབས་སྦོམ་སྦེ་ཡོད། ག་ཅི་སྦེ་ཟེར་བ་ཅིན་ང་བཅས་རྒྱལ་ཁབ་ཆུང་ཀུ་ཨིན་ཏེ་སྦེ་མི་རློབས་ཉུང་དྲགས་ཨིན། ཨིན་རུང་ང་བཅས་ར་རྒྱལཔོ་ཅིག་གི་མངའ་འོག་ལུ་ལགས་མི་སེར་ཚུ་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་མི་སེར་ཚུ་གིས་ང་བཅས་ར་གི་རྒྱལ་ཁབ་ལུ་གནམ་མེད་ས་མེད་ཤ་ཚ་ལགས། ཏེ་འགན་ཁུར་འབག་སྟེ་ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དེ་ལས་ནཱ་ཡོད་མི་གི་མི་སེར་ཚུ་ང་བཅས་ར་གིས་བསྟུན་བྱིན་པ་ཅིན་བྱམས་འགྱོ་ཟེར་མས་པ་ལགས། ཏེ་དེ་ལས་ག་ཅི་འབད་ས་ཅི་རུང་ཚ་གྱང་འབག་སྦེ་འབད་ཞིན་ན་ཏེ་དེ་ལས་ད་གཅིག་གིས་སླབ་གཅིག་གིས་ཉན་ཁུག་ཡོད་སྦེ་སྦེ་ཏེ་མི་རློབས་ང་བཅས་ར་གི་རྒྱལ་ཁབ་ནང་གི་མི་སེར་ཚུ་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ག་ཅི་ར་འབད་རུང་འཐུས་མ་ཤོར་ཡི་ཟེར། ཏེ་ནཱ་ལས་ཕར་བཟུམ་ཅིག་འབད་ས་ཅི་རུང་རྩ་ལས་ར་འཐུས་མི་ཤོར། ཏེ་མི་སེར་ཚུ་གི་ཡིད་ཆེས་དང་ཏེ་དེ་ལས་སྙིང་སྟོབས་ལུ་བརྟེན་ཏེ་སྦེ་ཏེ་ད་ཏེ་འབད་ར་འབད་ཚུགས་ཟེར། ཏེ་དེ་འབད་ནི་འདི་གིས་ང་བཅས་ཀྱིས་ཏེ་དེ་གི་ཁ་ཐུག་ལས་ང་བཅས་ཀྱིས་དོགས་པ་ཟ་དགོཔ་མེད་ཟེར། སྤྱི་ཡི་ཁ་ཐུག་ལས་ཏེ་ད་ད་ལྟོ་ཚུན་ཚོད་ཀྱི་ཞིབ་འཚོལ་ནང་ལུ་ག་དེ་སྦེ་གཟིགས་ནུག་གོ་ཟེར་བ་ཅིན་རྒྱལ་ཁབ་སྦོམ་གནམ་མེད་ས་མེད་རྒྱུ་སྟོབས་ཡོད་མི་ཚུ་གིས་ག་ཅི་གིས་འབད་མ་ཚུགསཔ་ཨིན་ན། གྲུབ་འབྲས་ཐོན་མི་ཚུ་ག་ཅི་གིས་ཐོན་ཚུགསཔ་ཨིན་ན་ཟེར་ཞིབ་འཚོལ་མཛད་གནང་ནུག་པ་ལགས། འབད་མ་ཚུགས་མི་འདི་ཚུ་ག་ར་ཨ་ནི་གཅིག་སྒྲིལ་དང་གཅིག་མཐུན་འདི་མེད་པ་ལས་བརྟེན་ཏེ་ཨ་ནི་སྦེ་སོང་ནུག་པ། གཅིག་གཅིག་ང་བཅས་ར་ཏེ་ད་ལགས་ཨ་ནི་བཟུམ་མའི་གི་ཚོང་སྦོམ་ཅིག་གི་ཏེ་ལྟེ་བ་ཅིག་བཟོ་བའི་སྒང་ལས་མི་འདི་ཚུ་གིས་ཏེ་རྒྱུ་གི་དབང་ལུ་ཐལ་ཞིན་ན་ང་བཅས་ར་ངན་ལྷད་འདི་ཚུ་བཙུགས། ཏེ་དེ་ལས་མི་ཕྱུགཔོ་ཏེ་དེ་ལས་དབང་ཚད་ཡོད་མི་ཚུ་གིས་འདི་ཚུ་ནང་ལུ་ལགཔ་བཙུགས། ཏེ་དེ་ལས་ད་ཨ་ནི་ཏེ་ང་བཅས་ར་ངན་ལྷད་དང་ཏེ་དེ་ལས་གཡོ་སྒྱུ་ལུ་བརྟེན་ཏེ་འབད་ཞིན་ན་ཨ་ནི་སྦེ་འགྱོ་ནི་ཨིན་པས་ཟེར། ད་ང་བཅས་ར་མ་ཡི་ཁྲོམ་ཚོགས་ལྟེ་བ་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་གི་མི་འབད་ས་ཅི་རུང་གནམ་མེད་ས་མེད་ལྕོགས་གྲུབ་ངང་ཡོད་དྲག་ཤོས་འདི་ཚུ་བཙུགས། དེ་ལས་ཕྱི་གི་རྒྱལ་ཁབ་ཀྱི་མཁས་མཆོག་འདི་ཚུ་ཡང་རྒྱབ་སྐྱོར་འབད་ལེན། མི་དབང་མངའ་བདག་རིན་པོ་ཆེ་ཁོ་ར་ར་སྦུག་ལུ་འཛུལ་ཞིན་ན་ཏེ་དེ་ལས་ལཱ་འདི་འགོ་བཙུགས་གྲུབ་འབྲས་མ་ཐོན་ཚུན་ཚོད་ཏེ་ཁོ་རའི་གི་གདོང་ཁར་ཚུད་དེ་སྦེ་ར་བ་བསྒོར་ཏེ་སྦེ་ཏེ་ཕྱག་ལཱ་མཛད་ནི་ཨིན། དེ་འབད་ནི་འདི་གིས་ང་བཅས་འབད་མ་ཚུགས་པའི་གི་དོགས་པ་རྩ་ལས་ར་མེད་ཟེར་ལགས། ལྷག་པར་དུ་ང་བཅས་ཀྱི་ཏེ་རྒྱལ་ཁབ་འདི་ལུང་བསྟན་ཅན་གྱི་རྒྱལ་ཁབ་ཨིན། ཏེ་དེ་འབད་ནི་འདི་གིས་ང་བཅས་ར་ལྷ་ཆོས་སྐྱོང་སྲུང་མ་འདི་ཚུ་གིས་ང་བཅས་ཀྱི་རྒྱབ་དང་དཔུང་མཛདཔ་སྡོད་ས་ར་ཡོད་པ་ལས་བརྟེན་ཏེ་སྦེ་ཏེ་ང་བཅས་ཨ་ནི་ཏེ་ང་བཅས་ཀྱི་ཁྲོམ་ཚོགས་ལྟེ་བ་འདི་གྲུབ་ནི་ལུ་ཏེ་འཐུས་རྩ་ལས་མི་ཤོར་ཟེར། ཏེ་ད་གྲུབ་འབྲས་འདི་ཐོན་ར་ཐོན་ཚུགས། དོགས་པ་ཟ་དགོཔ་མེད་ཟེར་ཏེ་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི་ལགས། ད་ད་རིས་ཀྱི་གསུང་བཤད་འདི་ང་བཅས་ཀྱིས་ཏེ་ད་ནཱ་ལུ་ཅིག་ཞུ་དགོཔ་འདྲཝ་ཅིག་འབད་བ་ཅིན་ཏེ་ལོག་ལོག་སྦེ་སྡོད་དེ་འབད་རུང་ཏེ་ད་རྒྱ་ཆེ་མི་ཚུ་ལུ་བལྟ་བ་ཅིན་ནམ་མཁའ་བཟུམ་དང་གཏིང་ཟབ་མི་ཚུ་ལུ་བལྟ་བ་ཅིན་རྒྱ་མཚོ་བཟུམ་སྦེ་ཏེ་ཡོདཔ་ལས་བརྟེན་ཏེ་སྦེ་ཏེ་དུས་ཚོད་ལེ་ཤ་ཕུལ་ཏེ་འབད་རུང་ང་བཅས་ཀྱིས་དེ་ཚུ་གི་འགྲེལ་བཤད་དང་དེ་ཚུ་གི་བཅུད་བསྡུ་ཚུགས་པ་ལཱ་ཁག་རྐྱབ་ནི་མས། ཨིན་དེ་འབད་རུང་ད་མང་ཤོས་ཅིག་ནཱ་ནི་གི་ཧ་ལམ་ཅིག་ང་བཅས་ཁ་ཐུག་ལས་ད་ང་རའི་ཁ་ཐུག་ལས་ཨ་ཙི་རེ་ད་དོན་ཚན་རེ་རེ་གཉིས་གཉིས་གསུང་བཤད་རེ་རེ་གཉིས་གཉིས་ཀྱི་ཚིག་ཐོག་ཏུ་ཡོད་མི་འདི་ཏེ་འགྲེལ་བཤད་ཕུལ་ནི་གོ་སྐབས་ཕུལ། ད་མཇུག་ར་ང་སྐར་མ་རེ་རེ་དེ་རེ་གོ་སྐབས་ཕུལ་གེ་ལགས། ད་དང་པ་ར་དྲག་ཤོས་ཁ་ཐུག་ལས་ད་ཅི་ང་ར་གིས་ཞུ་མི་ནང་མ་ཚུད་མི་ཁག་ཆེ་ཏོག་ཏོ་མ་པ་ག་ར་ཁག་ཆེ་ཏོག་ཏོ་ཨིན་ལགས། ཁག་ཆེ་བའི་ནང་ལས་ཆེཝ་ཚིག་རེ་རེ་གཉིས་གཉིས་གསུངས་ཡོད་པ་ཅིན་ལགས། ལགས། ད་མ་པ་ད་རེས་ཀྱི་རྒྱལ་ཡོངས་ཀྱི་གསུང་བཤད་ནང་ལས་ཏེ་འགོ་ལས་མཇུག་ཚུན་ཚོད་ཏེ་ང་བཅས་ནང་ལུ་ཁག་མ་ཆེཝ་གི་སྐོར་ལས་ཞུ་བ་ལུ་ཏེ་དེ་ནང་ལུ་ཏེ་གནམ་མེད་ས་མེད་གཏིང་ཟབ་དྲགས་རྒྱ་ཆེ་བ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་སྤྱིར་བཏང་འབྲུག་མི་ཡོངས་ཀྱི་ཁ་ཐུག་ལས་འབད་རུང་ཏེ་ད་རེས་ཏེ་གསུང་བཤད་གནང་མི་འདི་ཏེ་ད་རེས་མར་ལུ་ཡང་མཇལ་བའི་ཁར་ལུ་ཏེ་ཡོངས་འབྲེལ་ནང་ལུ་ཕྱིའི་རྒྱལ་ཁབ་ནང་ལུ་མར་བཞུགས་མི་གི་ཏེ་འབྲུག་མི་ཡོངས་སུ་འབད་རུང་ཏེ་གནམ་མེད་ས་མེད་མཇལ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་དམིགས་བསལ་དུ་ར་ཏེ་མི་དབང་མངའ་བདག་རིན་པོ་ཆེ་གིས་གཅིག་འདི་ཏེ་མར་དགེ་ལེགས་ཕུག་གི་ཕྱག་ལཱ་འདི་གཅིག་འདི་ང་བཅས་ར་ཕྱི་ལས་ཕར་ཡོད་པའི་གི་ཏེ་ན་གཞོན་བུཚ་དང་བུམོ་ལཱ་གཡོག་ཕྱི་ཁ་ལས་ཕར་སྡོད་མི་ཚུ་གི་དོན་ལུ་མཐའ་དོན་ལུ་དམིགས་ཏེ་གིས་སྦེ་དེ་སྦེ་མཛད་པས་ཟེར། གཅིག་འདི་ཏེ་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་ལུ་མ་འོངས་པ་གི་ལམ་འདི་ཧིང་སངས་ས་སྦེ་ཏེ་མཐོངམ་བཟོ་ནི་གི་དོན་ལུ་ཐུགས་བཞེད་གནང་སྟེ་གིས་སྦེ་ཕྱག་ལཱ་འདི་མཛད་པས་ཟེར། ཏེ་གསུམ་འབདཝ་ད་ང་བཅས་ར་མི་སེར་འབད་རུང་བློ་བདེ་སྟེ་གིས་སྦེ་ཏེ་ད་ནཱ་ལས་ཕར་ད་མི་དབང་མངའ་བདག་རིན་པོ་ཆེ་གིས་ཕྱག་ལཱ་ཐུགས་བཞེད་གནང་མི་འདི་གུ་ང་བཅས་ཁ་ཐུག་ལས་འབད་རུང་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཏེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནང་དོ་བཟུམ་སྦེ་ར་ཏེ་མ་བཏུབ་བཏུབ་སྦེ་ཏེ་དོན་འགྲུབ་བཅུག་ཟེར་བའི་གི་སྨོན་ལམ་བཏབ་ནི་ཅིག་གི་གོ་སྐབས་ཅིག་ཞུ་ཡི་ཟེར་ཞུ་ནི་ལགས། བློན་རིན་པོ་ཆེ་ལུ་སྐར་མ་གཅིག་ཕུལ་གེ། ད་ ང་བཅས་ར་གནམ་མེད་ས་མེད་ད་སེམས་ཀྱི་དང་བ་དང་སྤྲོ་བ་སྐྱེས་ཏེ་ད་མ་གི་དགེ་ལེགས་ཕུག་གི་ལས་འགུལ་འདི་གྲུབ་ནི་གི་དོན་ལུ་ང་བཅས་ཆ་ཁྱབ་ཀྱིས་རྒྱུ་ཡོད་རུང་འབུངས་ཡོད་རུང་ཏེ་ག་གནས་སྐབས་ཡོད་རུང་ག་དེམ་ཅིག་བཏོན་ཏེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཞལ་ལས་གསུངམ་ད་ལུ་ང་བཅས་ར་ཆ་ཁྱབ་ངལ་མ་འཚོ་བར་ཕྱག་ཞུ་གེ་ཟེར་ཏེ་གསུངས་གནང་སྟེ་ཏེ་ང་བཅས་ར་ཨ་ནི་སྦེ་ཕྱག་ཞུ་དགོཔ་འདུག་ཟེར། ཏེ་ང་གི་ལས་འགུལ་འདི་ང་བཅས་ར་ཏེ་ཕྱི་རྒྱལ་ཁབ་དང་འདྲཝ་འབད་ཞིན་ན་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་ཅིག་སྦེ་བཟོ་ནི་ཨིན། དེ་འབད་ས་ཅིག་རུང་ཡང་ང་བཅས་ར་འབྲུག་པའི་གི་ཁྱད་ཆོས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་སྦེ་ཏེ་འབྲུག་གི་ཁྱད་ཆོས་བཟངམ་དང་ལམ་ལུགས་སྲོལ་འདི་ཚུ་རྒྱ་ཆེ་ཆེ་སྦེ་ཏེ་རོགས་ག་ར་གིས་མཐོངམ་ད་ཏེ་ཁྲོམ་ཚོགས་དེ་ཁ་ལས་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ནང་པའི་ཆོས་ལྡན་གྱི་རྒྱལ་ཁབ་ཀྱི་ལྟ་བ་འདི་ཚུ་གཞན་ལུ་ཏེ་ངོ་སྤྲོད་འབད་ཚུགས། ལྷག་པར་དུ་དྲན་ཤེས་ཟེར་ང་བཅས་ར་མའིནཌ་ཕུལ་ནེསི་གི་ཏེ་ཐོག་ལས་འབད་ཞིན་ན་འཛམ་གླིང་རྒྱལ་ཁབ་ནང་ལུ་ང་བཅས་དགེ་ལེགས་ཕུག་གི་ཁྲོམ་ཚོགས་ལྟེ་བ་འདི་དཔྱེ་ད་བཏུབ་ཅིག་སྦེ་འགྱོ་ནི་ཨིན་མས་པ། ཏེ་མ་ཁྲོམ་ཚོགས་དེ་ཁ་ལུ་ཨ་ནི་གི་གྲུབ་འབྲས་འདི་ཐོན་མི་སྒང་ལས་མ་དགེ་ལེགས་ཕུག་རྐྱངམ་གཅིག་གི་མི་ལུ་ཕན་ནི་མེན་མས་ལགས། ང་བཅས་རྫོང་ཁག་20་གི་མི་སེར་ག་ར་ལུ་ཕན་ཐོགས་འདི་ག་ར་ལུ་འབྱུང་ནི་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ག་ར་གིས་ཏེ་མངའ་བདག་རིན་པོ་ཆེ་གིས་ད་རིས་ལགཔ་ཐལ་མོ་སྦྱར་ཏེ་སྦེ་ག་ར་གིས་སྨོན་ལམ་བཏབ་འོང་ཟེར་དེ་སྦེ་གསུངས་གནང་སྟེ་ཏེ་ང་བཅས་ག་ར་ལགཔ་ཐལ་མོ་སྦྱར་ཏེ་སྦེ་མ་གི་ཏེ་དེ་ལས་དཔལ་འབྱོར་གྱི་ཁྲོམ་ཚོགས་ལྟེ་བ་རང་སྐྱོང་གི་ལུང་ཕྱོགས་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཡིད་བཞིན་གྱི་ནོར་བུ་ཅིག་སྦེ་གྲུབ་བཅུག། མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་གྲུབ་བཅུག་ཟེར་ང་བཅས་ར་སྨོན་ལམ་དེ་སྦེ་བཏབ་ནི་དང་ལྷག་པར་དུ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་དགེ་ལེགས་ཕུག་གི་ལུང་ཕྱོགས་ལྷ་ཡི་ཞིང་ཁམས་འདྲ་ཟེར་ལྷ་ཡི་ཞིང་ཁམས་འདྲ་བ་འདི་རྟེན་འབྲེལ་བཟང་པོ་འདུག་ཟེར་ཏེ་ལུང་བསྟན་གནང་ནི་བཟུམ་སྦེ་གནང་གནངམ་དེ་བཟུམ་སྦེ་དགེ་ལེགས་ཕུག་ལུ་ག་ཅི་ཡོད་ཟེར། ཏེ་གནམ་གྱི་ལྷ་ཡི་རྒྱལ་པོ་ཡོད། འཛམ་གླིང་རིག་པའི་བང་མཛོད་ཡོད། འཛམ་གླིང་རིག་པའི་བང་མཛོད་ལས་ལྷ་ཡི་རྒྱལ་པོའི་ཕྱག་ལས་ཞུ་ཟེར་གསུངས་གནང་དོ་ཡོད་དོ་བཟུམ་སྦེ་ང་བཅས་ལྷ་ཡི་རྒྱལ་པོ་མི་དབང་མངའ་བདག་རྒྱལ་པོའི་གི་ཕྱག་ལས་ཏེ་འཛམ་གླིང་རིག་པའི་བང་མཛོད་འདི་ཞུ་སྟེ་སྦེ་ཏེ་ང་བཅས་ག་ར་གིས་སྨོན་ལམ་བཏབ། གྲུབ་འབྲས་ལེགས་ཤོམ་སྦེ་ཐོན་བཅུག་ཟེར་སྨོན་ལམ་ཕུལ་གེ་ཟེར་ཞུ་ནི། བཀྲ་ཤིས་བདེ་ལེགས་ལགས། སློབ་དཔོན་རིན་པོ་ཆེ་དང་དེ་ལས་ང་བཅས་ར་དྲག་ཤོས་རྣམ་གཉིས་ནཱ་ལུ་བྱོན་ཏེ་སྦེ་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཆུ་དྭངས་པ་ཉ་གསལཝ་སྦེ་ང་བཅས་ར་འབྲུག་མི་ག་ར་གིས་ཏེ་གསན་ནི་གི་གོ་སྐབས་དང་གཟིགས་ནི་གི་གོ་སྐབས་མཇལ་ནི་གི་གོ་སྐབས་ཐོབ་ཅི། ཨིན་ཏེ་ར་འབད་ཞུ་རུང་ད་རིས་ཀྱི་ལས་རིམ་ནང་ལུ་ཨ་ཙི་རེ་ང་བཅས་ཀྱིས་བཅུད་བསྡུ་སྟེ་སྦེ་ཕུལ་དཔ་འདྲཝ་ཅིག་འབད་བ་ཅིན་ཧིང་སངས་ས་གུ་ལུ་དོ་རུང་ཧིང་སངས་ས་ཅིག་ཏེ་ཕུལ་དཔ་འདྲཝ་ཅིག་འབད་བ་ཅིན་ཧིང་གིས་ར་ཏེ་ད་ལེགས་ཤོམ་སྦེ་ར་གསན་ནི་གོ་སྐབས་ཅིག་ཕུལ་ཚུགས་པས་མནོ་ཞིནམ་ལས་ང་བཅས་ཀྱིས་གོ་སྐབས་འདི་ཞུ་སྟེ་སྦེ་འབད། ད་དེ་གི་གསུང་བཤད་ཀྱི་འགྲེལ་བཤད་ཟེར་འབདཝ་ད་ལུ་འགྲེལ་བཤད་སྦེ་མེན་ཟེར་ཞུ་ནི་ལགས། ང་བཅས་ར་གི་གོ་བ་ཐོབ་མི་ཅིག་དང་ང་བཅས་ར་གི་ཏེ་གོ་བ་སིམ་མི་ཅིག་ནཱ་ལུ་ཚར་གཅིག་ཞུ་ནི་གོ་སྐབས་སྦེ་ཕུལ་ཕུལ། གསུང་བཤད་ཀྱི་འགྲེལ་བཤད་ནང་གསུང་བཤད་འགྲེལ་བཤད་རྐྱབ་སྟེ་སྦེ་ནཱ་ལུ་ཞུ་ནི་གི་འོས་འབབ་འདི་ང་བཅས་ག་ར་ལུ་མེད་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་རིས་ང་བཅས་ནཱ་ལུ་ཏེ་ལས་རིམ་ཕུལ་མི་དང་ཏེ་སྙན་གསན་མི་ག་ར་ལུ་དེ་ཅིག་ཧིང་སངས་ས་སྦེ་ཞུ་དགོ་པས། གསུང་བཤད་འདི་དོ་རུང་ལོག་སྟེ་ར་ང་བཅས་ཀྱི་ཏེ་རྒྱང་མཐོང་དང་རྒྱང་བསྒྲགས་ཀྱི་ནང་ལུ་ཏེ་ལོག་ཅི་ལོག་ཅི་ར་ཏེ་བསྐྱར་ཞུ་སྦེ་ཕུལ་འོང་། ཨ་ནི་ཁར་ལུ་ནཱ་བུ་གིས་ཧིང་སངས་ས་སྦེ་དོ་རུང་ཏེ་གསན་མ་ཚུགས་མི་ཚུ་གིས་གསན་ཚུགས་ནི་དང་གཟིགས་མ་ཚུགས་མི་ཚུ་གིས་གཟིགས་ཚུགས་པའི་གོ་སྐབས་ཅིག་ང་བཅས་ཀྱིས་ལོག་ཅི་ལོག་ཅི་ར་ཕུལ་གེ། དེ་ཚུ་གོ་སྐབས་བཞེས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། བཀའ་དྲིན་ཆེ། The GovTech agency, Thimphu, invites bids from eligible bidders for the annual maintenance contract of G2C services. Bids can be obtained online from GovTech's website, https://tech.gov.bt. Tender documents must be submitted within 25th of December 2023 before 3 p.m. and it will be opened on the same day at 3:30 p.m. As the nation celebrates the momentous 116th National Day, the board, management, and the employees of the Bhutan Broadcasting Service join the nation in offering our heartfelt and sincere prayers for the continued peace, prosperity, and harmony in the land of the Thunder Dragon under the foresighted and dynamic leadership of the monarchs. We reaffirm our commitment towards the service of the Tshogsom for all times to come. On the auspicious occasion of the National Day, the management and employees of the TashiCell warmly felicitate the people and the government of Bhutan on the 116th National Day celebration. They express their sincere gratitude to the Wangchuck Dynasty for a sovereign nation, prospering citizens, and peaceful environment through dynamic leadership of our monarchs. The Ministry of Agriculture and Livestock joyfully commemorates the 116th National Day on 17th of December 2023. On this joyous occasion, they extend prayers for the enduring success of Bhutan under the noble reign of His Majesty the Druk Gyalpo, Jigme Khesar Namgyel Wangchuck. As we celebrate, the ministry renews its commitment to serving the Tsawa Sum, dedicating efforts to enhancing the nation's agricultural landscape with resilience and abundance for generations. On the joyous occasion of the 116th National Day, the Rabdey, civil servants, business community, and the people of 11 Gewogs of Pemagatshel Dzongkhag joined the nation in offering their solemn prayers for everlasting peace, harmony, and progress in the country under the benevolent and far-sighted leadership of His Majesty the King. May the sun of peace, happiness, and prosperity shine on Drukyul for all time to come. On this very joyous occasion of the 116th National Day, the board, management, and the staff of the Royal Monetary Authority of Bhutan take this opportunity to thank all our monarch for their selfless dedication and hard work towards making a happy and peaceful country. May Drukyul continue to enjoy harmony, economic prosperity, and happiness under the leadership of Wangchuck Dynasty. On the happy and auspicious occasion of the nationwide celebration of the 116th National Day on 17 December 2023, the DHI companies offered their heartfelt prayers for His Majesty's good health, long life, and everlasting peace and prosperity in Drukyul. As we celebrate the 116th National Day, the President candidates, Dzongkhag and Gewog coordinators, and the Chiwog supporters of the Bhutan Tendrel Party joins the nation in cherishing the great achievements of our visionary monarchs. On this joyous moment, they pledge to serve the Tsawa Sum with dedication and loyalty and continue with the great legacy of nationhood founded by our benevolent monarchs. They also pay their homage and deepest prayers for the good health and long life of His Majesty, the embodiment of a unified Bhutan. On the auspicious occasion of Bhutan's 116th National Day, the board and members of the Bhutan Development Bank family reflects upon the privilege of being an integral part of the nation's economic growth with a focus on rural prosperity. As we celebrate the achievements of our dynamic monarchs, forefathers, our official graduation from LDC, and look forward to a future filled with promise, we extend our warmest felicitations with the hope that the coming years bring even greater accomplishments and boundless happiness to our beloved nation. The Bhutan Telecom Limited invites e-tender from eligible firms for the supply of BT paper, BT staff uniform, BT cartridges and toner, BT vehicle tires and tubes, and supply of BT office stationery. E-tender must be submitted online on 15th of January 2024 before 5 p.m. and it will be opened on 16th of January 2024 at 2 p.m. EMD must be submitted in hard copy to the nearest Bhutan Telecom office. For details, please log on to www.tender.bt or email at procurement@bt.bt or call 17939055 or 17113756. To commemorate our National Day, celebrate the closing of our fruitful year 2023 by welcoming an exciting new year 2024, the Big Mart Hejo is hosting a massive discount from 10% up to 45% on wide range of household items. This offer has begun and will go on till the end of 2023. For further queries, please call 77778175 or 77809988. Or you can also visit our social media portals in Facebook, Instagram, TikTok at The Big Mart 2023. The Drukair Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Drukair's nearest sales office or dial their toll-free number 1300 or connect them through their WhatsApp number 17131300. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཏེ་